འགྱོ་ཟེར་མས། གཉིས་སྣང་སངས་ཏེ་ཟེར། ཏེ་རང་བཞིན་གྱིས་སངས་ཏེ་འགྱོཝ་ད་ལུ་ད་མ་པ་ལས་ར་ཏེ་མེདཔ་སྦེ་བཞག་ནི་ཨིན་ན་ཟེར་བ་ཅིན་སྒྱུ་འཕྲུལ་ཟེར་བ་ལས་ཏེ་ད་ང་བཅས་ར་ངོ་བོ་ལ་རང་བཞིན་གྱིས་བདེན་པས་གྲུབ་པ་མེད་དེ་འབད་ས་ཅིག་རུང་སྒྱུ་མ་ལྟ་བུ་སྦེ་འཁྲུལ་ཏེ་གི་སྦེ་ཏེ་ད་མར་འཁོར་བ་ཡར་མྱ་ངན་ལས་འདས་པ་ཏེ་ད་ཨ་ནི་སྦེ་ཏེ་ཤར་ཏེ་འོང་མི་འདི་ལུ་སྒྱུ་འཕྲུལ་ཟེར། ངོ་བོ་རང་བཞིན་གྱིས་མ་གྲུབ་པ་སྒྱུ་མ་ལྟ་བུ་རྫུན་པ་ཨིན་ཏེ་འབད་ས་ཅིག་རུང་ཅི་ཡང་འཆར་དུ་རུང་བའམ་ཅི་ཡང་སྣང་དུ་རུང་བའི་རྒྱུ་མཚན་གྱིས་སྒྱུ་འཕྲུལ་ཟེར། ད་ཨ་ནི་དོན་གྱི་དུ་བའི་ངོ་མ་འདི་ཨ་ནི་ཨིན་གསུངས་མས། གཉིས་སྣང་སངས་ཏེ་སྒྱུ་འཕྲུལ་དུ་བའི་སྤོས་ཟེར། ད་ཨ་ནི་འདི་ཚུ་མ་པ་གོ་བ་ལཱ་ཁག་འདུག་སྨ་རེ་ལགས། ད་ང་གིས་བཤད་མི་འདི་ཐད་རི་བ་རི་ཨིན་ན་མེན་ན་ཡང་མ་ཤེས། ད་ང་ར་ཡང་ནཱ་ཏེ་ཨ་ཙི་ཙི་ལཱ་ཁག་རྐྱབ་མས། ཏེ་ནཱ་གཙོ་བོ་ནང་གི་ཏེ་ད་རྣལ་འབྱོར་གྱི་རིམ་པ་དང་སྦྱརཝ་ད་ལུ་ཏེ་ད་བདག་བྱིན་བརླབ་པ་ལོ་རང་བྱིན་བརླབ་པ་ལོ་ཟེར་ད་ནི་སྒྱུ་ལུས་ཀྱི་རིམ་པ་དང་སྦྱར་ཏེ་གི་གསུངས་གསུངསམ་ཨིན་ཟེར། ཏེ་གྲུབ་དབང་རིན་པོ་ཆེ་གིས་ཏེ་ད་འགྲེལ་པ་ནང་ལུ་ཨ་ནི་གི་གསུངས་ཏེ་འདུག་ལགས། བདག་བྱིན་བརླབ་པ་དང་ནི་སྟོང་པ་ལ། ཁམས་གསུམ་པོ་ནི་མཐོང་བར་འགྱུར་བའི་མཚན་ཟེར། དེ་བཟུམ་སྦེ་ཏེ་ཤིན་ཏུ་རྨད་དུ་བྱུང་བའི་གི་རྒྱུད་བཀའ་ཡང་དག་པའི་ཚད་མ་ནང་ལས་དང་པོ་སྤྲིན་གྱི་རྣམ་པ་ལོ། གཉིས་པ་དུ་བ་ལྟ་བུ་ལོ། གསུམ་པ་སྲིན་བུ་མེ་ཁྱེར་དངོས་ལོ། བཞི་པ་མར་མེ་གསལ་བ། ལྔ་པ་རྟག་ཏུ་སྣང་བ་སྟེ། སྤྲིན་མེད་ནམ་མཁའ་ལྟ་བུའོ་ཟེར། ད་ཨ་ནི་དང་སྦྱར་ཏེ་གི་གསུངས་གསུངསམ་ཨིན་ཟེར་མས། ད་དེ་ད་གནམ་མེད་ས་མེད་ཀྱི་ད་ཕར་འགྲེལ་རྒྱས་ཤིང་རྒྱས་པ་སྦེ་ཏེ་བཤད་པ་དང་བཅས་པ་ལུ་ཏེ་ད་ང་ར་ལུ་ཡང་ཏེ་དེ་བཟུམ་མའི་གི་ཉམས་མྱོང་དང་ཏེ་དེ་ཚུ་མེདཔ་ལས་བརྟེན་ཏེ་གི་སྦེ་ཏེ་བཤད་ནི་ལཱ་ཁག་འདུག། ཨིན་རུང་ཚིག་གི་གོ་བ་ཙམ་ཅིག་གི་དབང་དུ་བཏང་བ་ཅིན་ད་ཨ་ནི་སྦེ་མེན་ན་ཟེར། ད་ཕྱི་འགྱུར་འདི་མེན་མི་ཚུགས་མནོ་ཡི་གི་ཏེ་ང་ར་ལུ་དེམ་ཅིག་ཡོད་ལགས། ད་དེ་ནང་གི་དོན་དཔྱིས་ཕྱིན་པ་ཏེ་ད་ཕྱི་ནང་གསང་བ་མེད་པ་དེ་ཆ་མཉམ་བཤད་པ་ལུ་ཏེ་བཤད་པའི་གི་ནུས་པ་མིན་འདུག་སྟེ། ཨིན་ན་ཡང་ཚིག་ཁོ་ར་གི་སྒལ་ཏོ་གུ་འབབ་འོང་མི་གི་ཏེ་གོ་བ་འདི་ལུ་ཏེ་གནམ་མེད་ས་མེད་ར་ཏེ་ཉམས་ཆག་ཅིག་མ་བྱུང་འོང་ཟེར་མནོ་སྟེ་གི་སྦེ་ཏེ་ང་རའི་གི་ཏེ་རེ་བ་འདི་ཏེ་ཨ་ནི་སྦེ་ར་བསྐྱེད་དོ་ཟེར་ཞུ་ནི། ཏེ་ད་ཤོ་ལོ་ཀ་13པ་འདི་ཨ་ནི་མས་སྨོ་ལགས། ད་བདུག་སྤོས། ད་ཤོ་ལོ་ཀ་14པ་འདི་གིས་དེ་ལས་མར་མེ་དང་དེ་ལས་ཡོན་ཆབ། དྲི་ཆབ། ཡོན་ཆབ་མེན་པར་དྲི་ཆབ། ཏེ་གཅིག་ཁར་སྦེ་ཕུལ་ཟེར་མས་པ་ལགས། ཡོན་པོའི་ལམ་ཁ་གཏུམ་མོ་འབར་བ་ལས། བསིལ་བའི་འོད་དཀར་བྱེ་བ་མཛད་པའི་གཟིས། འཕོ་མེད་མཁའ་ལ་སྤྱོད་པའི་སྣང་བྱེད་གཟུགས། སྙིགས་མའི་ཁམས་ན་འཁྲུལ་པའི་ཆ་སྟོང་ལྟུང་། ཟེརཝ་ད་ལུ་ཨ་ནཱ་ལུ་ཡོན་པོའི་ལམ་ཁ་གཏུམ་མོ་འབར་བ་ལས། བསིལ་བའི་འོད་དཀར་བྱེ་བ་མཛད་པའི་གཟིས་ཟེར་མི་འདི་མར་མེ་མས་ལགས། འཕོ་མེད་མཁའ་ལ་སྤྱོད་པའི་སྣང་བྱེད་གཟུགས། སྙིགས་མའི་ཁམས་ན་འཁྲུལ་པའི་ཆ་སྟོང་སྤྲུལ་ཟེར་མི་འདི་གིས་ཏེ་དྲི་ཆབ་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་དེ་ཡང་ཏེ་ད་བརྗོད་བྱ་དོན་གྱི་ངོས་ལས་འབད་བ་ཅིན་ནི་རོགས་ཕར་རྫོགས་རིམ་ཏེ་རང་ལུས་ཐབས་ལྡན་དང་གཅིག་ཁར་སྦྱར་ཏེ་གི་སྦེ་ཏེ་དེ་སྦེ་གསུངས་གསུངསམ། རང་ལུས་ཐབས་ལྡན་གྱི་རྣལ་འབྱོར་དང་གཅིག་ཁར་སྦྱར་ཏེ་གི་སྦེ་གསུངས་གསུངསམ་ཨིན་ཟེར། ཏེ་དེ་སྦེ་ཨིན་མས་ལགས། ད་དེ་ཡང་ང་བཅས་ར་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་བསམ་འཕེལ་བཀྲ་ཤིས་རེ་སྐོང་ནང་ལུ་ཏེ་ད་རྩ་ནི་ཡོན་པོ་རླུང་གིས་བསངས། རླུང་ནི་ལོག་པ་མེ་དུ་བསྲེགས། དྭངས་མ་དབུ་མའི་མེས་སྦྱངས་པས། དཀོན་མཆོག་རིན་ཆེན་རྣམ་གསུམ་བསྙེན་ཟེར་གསུངས་ཏེ་ཡོདཔ་སྨོ། ད་ཨ་ནི་གཙོ་བོ་འདི་ཕར་རྗེ་བཙུན་མི་ལ་རས་པ་གིས་ཏེ་མགུར་འབུམ་ནང་ལུ་རྩ་ཡོན་པོ་ལྔ་པོ་རླུང་གིས་བསངས་ལོ། རླུང་ལོག་པ་ལྔ་པོ་མེ་དུ་བསྲེགས་ལོ་ཟེར་ཏེ་གསུངས་མི་འདི་གི་ཏེ་དགོངས་དོན་ཇི་ལྟ་བ་བཞིན་དུ་སྦེ་ཏེ་གཙོ་བོ་ནཱ་རང་ལུས་ཐབས་ལྡན་གྱི་ཏེ་རང་ལུས་རྡོ་རྗེ་ལུས་ཀྱི་ཏེ་རྩ་རླུང་ཐིག་ལེ་གི་གནད་དེ་དག་ཐམས་ཅད་ཀྱི་ལོ་རྒྱུས་གསུངས་གསུངསམ་ཨིན་པས། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ཡོན་པོའི་ལམ་ཁ་གཏུམ་མོ་འབར་བ་ལས་ཟེར། ཡོན་པོའི་ལམ་ཟེར་མི་འདི་རྩ་ཡོན་པོ་ཏེ་ད་རོ་མ་དང་རྐྱང་མ་གཉིས་ནང་ལས་རྒྱུ་བའི་གི་ཏེ་ལས་ཀྱི་རླུང་དེ་དག་ཐམས་ཅད་ཏེ་རྩ་ཨ་ཝ་དྷཱུ་ཏི་རྩ་དབུ་མའི་གི་ནང་ལུ་ཡང་ཚུད་དེ་གི་སྦེ་འགྱོ་བ་ཅིན་ཏེ་ཡོན་པོ་གི་ལམ་བཀག་ནི་མས་ལགས། ཡོན་པོ་གི་ལམ་ཁ་གཏུམ་མོ་འབར་བ་ལས་ཟེར། ད་གཏུམ་མོ་འདི་མར་ང་བཅས་ར་ཏེ་ད་ལྟེ་བ་ལུ་ཏེ་མ་ལས་ཐོབ་པའི་གི་མ་ཆག་ཏེ་དེ་ལས་གྲུབ་འོང་མི་གི་ལྟེ་བ་གཏུམ་མོ་ཨ་ཤད་ཟེར་ཡི་གུ་ཨ་ཕྱེད་ཀ་གི་རྣམ་པ་སྦེ་ཡོད་མི་འདི་ཏེ་ད་གཏུམ་མོ་ཙནྡྲ་ལིའི་རང་བཞིན་ཟེར་དེ་སྦེ་བཤདཔ་ཨིན་པས། ད་ཨ་ནི་གཏུམ་མོ་གི་མེ་འདི་འབར་བ་ལས་བརྟེན་ཏེ་གི་སྦེ་ཏེ་མར་ལས་ཡར་ཞུ་སྟེ་ཏེ་དགའ་བའི་གི་དགའ་བཞི་གི་རིམ་པ་འདི་ཚུ་ཏེ་མར་ལས་ཡར་ཏེ་ཨ་ནི་སྦེ་འོངམ་ད་ལུ་ཏེ་ཡོན་པོ་གི་ལམ་བཀག་དགོ་པས། ད་དང་པ་ར་རྩ་རོ་མ་དང་ཏེ་ད་རྐྱང་མ་ཏེ་དེ་དག་ཐམས་ཅད་ད་ནཱ་ལས་རྒྱུ་གི་ལས་ཀྱི་རླུང་དེ་དག་ཐམས་ཅད་ཕར་བཀག་ཞིནམ་ལས་ཏེ་ཡེ་ཤེས་ཀྱི་རླུང་ད་དབུ་མའི་གི་ལམ་ལས་ཡར་ཚུད་དེ་འོང་མི་འགོ་ལས་ཏེ་ད་ལྟེ་བ་ཏེ་ད་གཏུམ་མོ་གི་མེ་འདི་ཏེ་ཡར་འབར་ཡི་གསུངས་མས། གཏུམ་མོ་འབར་བ་ལས། དེ་འབར་བ་ལས་བརྟེན་ཏེ་གི་དེ་གི་ཏེ་དྲོད་ཀྱིས་སྦེ་ཏེ་མར་ལས་ཡར་སྦེ་རིམ་པ་བཞིན་དུ་བསིལ་བའི་འོད་དཀར་བྱེ་བ་མཛད་པའི་གཟིས་ཟེར་ཡར་སྤྱི་བོ་ཏེ་ཕ་ལས་ཐོབ་པའི་དཀར་ཆ་ཧ་མི་གི་རྣམ་པ་བདེ་ཆེན་བྱང་ཆུབ་སེམས་ཀྱི་རྒྱུན་ཟེར་མི་འདི་སྦེ་སྨོ་ལགས། ད་ཨ་ནི་ཡར་ལས་མར་ཏེ་ཞུ་སྟེ་གི་འོངམ་ད་ལུ་ཏེ་ཡར་ལས་མར་མར་ལས་ལྟེ་བའི་གཏུམ་མོ་གི་ཨ་ཤད་ཀྱི་མེ་གིས་སྦེ་ཏེ་ད་ང་བཅས་ར་རོགས་གཏུམ་མོ་སྒོམ་གཏུམ་མོ་སྒོམ་ཟེར་མི་ཚུ་གིས་ཤེས་དོ་འོང་། ཏེ་གཙོ་བོ་ང་བཅས་ར་རླུང་ཐུན་བཏང་མི་རྩ་རླུང་སྒོམ་མི་འདི་ཚུ་གིས་ཤེས་ནི་གི་ལོ་རྒྱུས་མས། ཏེ་ང་བཅས་ཀྱིས་འདི་ཏེ་སྒོམ་ཆེན་ཞ་ཡི་སྤང་ཁང་བཟུམ་ཚ་སུ་ཅིག་མེན་མས། ད་ཨ་ནཱ་བ་གནག་དུང་ནང་ལུ་ཏེ་མེ་ཏོག་ཞཝ་གནག་དུང་ནང་འགྱོ་དོ་བཟུམ་ཅིག་སྦེ་ཨིན་མས། ད་ཨ་ནི་འབདཝ་ད་བསིལ་བའི་འོད་དཀར་བྱེ་བ་མཛད་པའི་གཟིས་ཟེར་མི་འདི་གིས་ཏེ་འོད་དཀར་ཟེར་བ་ཅིན་ཏེ་ད་ཟླཝ་གི་གཟུགས་སུ་གྱུར་གྱུརཝ་མས། ཏེ་གཙོ་བོ་སྤྱི་བོ་ཧ་མི་གི་ཏེ་རང་བཞིན་བྱང་ཆུབ་སེམས་ཀྱི་རང་བཞིན་ཧ་མི་གི་རྣམ་པ་འདི་ཏེ་འོད་དཀར་གྱི་ཏེ་ཨ་ནི་གཟི་བརྗིད་འདི་གིས་འཕོ་མེད་མཁའ་ལ་སྤྱོད་པའི་སྣང་བྱེད་གཟུགས་ཟེར། འཕོ་མེད་ཟེར་བ་ཅིན་ད་ཨ་ནི་དེ་གི་བདེ་བ་འདི་ཏེ་ང་བཅས་ར་ཐ་མལ་གྱི་བདེ་བ་འདི་མེན་མས་པ་སྨོ། ཏེ་རོགས་ཕར་དགའ་བ་བཞི་ཡི་འགྲོས་དང་བསྟུན་པའི་གི་རྣལ་འབྱོར་པའི་གི་རྒྱུད་ཀྱི་ཏེ་དགའ་བཞི་ལས་ཐོབ་པའི་གི་ད་བདེ་བ་འདི་མས། ད་ཨ་ནི་ཏེ་འཕོ་མེད་ཟེར་འཕོ་བ་མེད་པ། ཏེ་ད་གཞན་དུ་མ་བཏང་བ། གཞན་དུ་མ་འཆུགས་པ། ཡ་ལགས་སོ། ད་ད་ཅི་གི་འཕྲོ་མཐུད་ཨིན་མས་སྨོ་ལགས། འཕོ་མེད་མཁའ་ལ་འཁྱུག་པའི་སྣང་བྱེད་རྫུ་ཟེར། སྙིགས་མའི་ཁམས་ན་འཁྲུལ་པའི་ཆབ་དོང་འཐུང་ཟེར། བཏུང་ཟེར། ཆབ་དོང་སྤྲུལ་ཟེར་མས་ལགས། ད་འབདན་ད་ང་ར་འཛོལ་དོ་སྨ་རེ། ད་ཨ་ནི་འབདཝ་ད་ལུ་འཕོ་མེད་མཁའ་ལ་འཁྱུག་པའི་སྣང་བྱེད་རྫུ་ཟེར་མི་འདི་ཏེ་དེ་ཕར་རྩ་རླུང་དང་ཏེ་སྦྱར་ཏེ་གི་སྦེ་འོངམ་ད་ལུ་ཏེ་མར་ལྟེ་བ་ཐུར་སེལ་གྱི་རླུང་གིས་སྦེ་ཏེ་ལྟེ་བའི་གི་གཏུམ་མོ་ཨ་ཤད་ཙནྡྲ་ལ་ཡི་གི་མེ་འདི་ཡར་འབར་འོངམ། དེ་གི་རྐྱེན་ལས་བརྟེན་ཏེ་གི་སྤྱི་བོ་ཧ་མི་ཏེ་བྱང་ཆུབ་སེམས་ཀྱི་རང་བཞིན་ཏེ་ད་ཟླ་བ་དྲི་མ་མེད་པ་བསིལ་ཟེར་ཟེར་ད་འོད་དཀར་བྱ་བའི་གཟི་ཟེར་མི་ཨ་ནི་མས་པ། ད་ཨ་ནི་འབདཝ་ད་ལུ་བསིལ་ཟེར་འོད་དཀར་བྱེ་བ་འབུམ་དང་ལྡན་པ་ཟེར་གནམ་མེད་ས་མེད་ཀྱི་དཀར་པོ་གི་ནང་ལས་དཀར་པོ་འགྲན་ཟླ་དང་བྲལ་བ། ཏེ་དེ་ཉིད་ཏེ་ཡར་ལས་མར་ཞུ་ཞིང་འཛག་པ་ཟེར་ཡར་ལས་མར་སྦེ་ཏེ་གཏུམ་མོའི་དྲོད་ཀྱིས་ཡར་ལས་མར་སྤྱི་བོ་ཧ་མི་ལས་མར་གྱི་བྱང་ཆུབ་སེམས་ཀྱི་རྒྱུན་འདི་ད་འོངམ་ད་འཛག་སྟེ་གི་ཏེ་མར་རིམ་པ་བཞིན་དུ་སྦེ་འོངམ་ད་ལུ་ཏེ་གཟི་བརྗིད་དང་ལྡན་པ་ཟེར་མི་འདི་ཨ་ནི་མས་ལགས། འདི་མས། ད་ཨ་ནི་གི་ཏེ་ད་ང་བཅས་ཡར་ལས་མར་སྦེ་ཏེ་སྤྱི་བོ་ལས་མར་ད་ཨ་ནི་བྱང་ཆུབ་སེམས་ཀྱི་རྒྱུན་འདི་ཡར་ལས་མར་རྩ་འཁོར་ལོ་རིམ་པ་བཞིན་དུ་སྦེ་ཏེ་ཕམ་ཏེ་ལྡོག་པ་དགྲམ་པ་ཟེར་ཏེ་ཕར་རྩ་ལུ་ཕར་བཀྲམ། དེ་ལས་ཚུར་བསྡུ་ནི་འདི་ཚུ་ཆ་མཉམ་ར་ཏེ་རྩ་རླུང་གིས་སྦེ་ཏེ་ད་རླུང་ལུ་རང་དབང་ཐོབ་མི་འདི་ཚུ་གིས་ལཱ་འབད་དགོ་པས་པ། དེ་ནང་ལུ་ད་ཨ་ནི་འབདཝ་ད་ལུ་ཏེ་རྡོ་རྗེ་ནོར་བུའི་བར་དུ་སོན་པ་ཟེར་ཐིག་ལེ་ང་བཅས་ར་ཡར་འདྲེན་ཡར་འདྲེན་ཟེར་མི་འདི་ཏེ་ང་བཅས་ར་དཔལ་སྤྲུལ་རིན་པོ་ཆེ་གིས་གསུངས་དོ་བཟུམ་མི་འདི་ཨ་ནི་མས། ཐིག་ལེ་ཡར་འདྲེན་གྱི་བདག་པོ་སྤུ་གུ་མང་ཉུང་ལ་ལྟོས་དང་ཟེར་མི་འདི་ཏེ་ད་ང་བཅས་ར་ཐིག་ལེ་ཡར་འདྲེན་ཟེར་མི་འདི་ཡར་ལས་མར་ཏེ་ད་གཙོ་བོ་འདི་གཏུམ་མོ་གི་ཨ་ཤད་ཀྱི་མེའི་དྲོད་ཀྱིས་སྦེ་ཡར་ལས་མར་བྱང་ཆུབ་སེམས་ཀྱི་རྒྱུན་འདི་སྤྱི་བོ་ལས་མར་སྦེ་རིམ་པ་བཞིན་དུ་རྩ་འཁོར་ལོ་རིམ་པ་བཞིན་དུ་བབས་ཏེ་གི་སྦེ་མར་ང་བཅས་ར་གི་ད་ཕོ་མཚན་རྡོ་རྗེ་ཟླ་བ་ནོར་བུ་གི་རྩེ་རུ་ཚུན་ཚོད་འོང་མི་ཟེར་མས་པ། ཏེ་ཨ་ནཱ་ལུ་ལྷོད་དེ་ལས་ཏེ་དེ་ལས་ཕར་མ་བཏང་མ་ད་རུང་རང་གི་ཐིག་ལེ་འདི་ཏེ་ད་རུང་ཨ་ནི་གཞན་ལུས་ཐབས་ལྡན་ལུ་ཏེ་ཕྱག་རྒྱ་ལུ་བསྟེནམ་འདྲ་ལས་ཀྱི་ཕྱག་རྒྱ་ལུ་བསྟེནམ་འདྲ་ཅིག་འབད་བ་ཅིན་ལས་ཀྱི་ཕྱག་རྒྱ་འདི་ཏེ་ད་རྩ་རླུང་ལུ་རྩ་རླུང་གི་ནུས་པ་ཡོད་པ་རྩ་རླུང་གི་ཉམས་ལེན་ཡོད་མི་ནང་དེ་ལས་ང་བཅས་ཀྱི་རྣལ་འབྱོར་པ་ཡབ་དེ་རྩ་རླུང་གི་ཉམས་ལེན་ཡོད་མི་ཡོད་པ་ཅིན་ཏེ་རོགས་ཕར་ཡུམ་འདི་གི་མོ་རའི་གི་ཁམས་དམར་ཆ་འདི་ཏེ་མར་པདྨའི་གི་ཏེ་རྩ་ཡི་གི་ལྟེ་བ་ལུ་ཚུན་ཚོད་མར་བབས། ཏེ་མར་ལས་སྦེ་ད་རུང་ཏེ་རིམ་པ་བཞིན་དུ་སྦེ་དམར་ཆ་འདི་ཡར་ད་བསྡུ་སྟེ་འགྱོ། ང་བཅས་ཀྱི་ཡབ་འདི་གིས་ཡར་ལས་ཕར་ཐིག་ལེ་དཀར་ཆ་གི་རིམ་པ་འདི་ཚུ་ཡར་ལས་མར་སྦེ་རིམ་པ་བཞིན་དུ་སྦེ་ཕབ། མར་རྡོ་རྗེ་ནོར་བུ་གི་རྩེ་ཚུན་ཚོད་བསྐྱལ་ཞིནམ་ལས་ཨ་ནཱ་ལས་ད་རུང་རླུང་གི་ནུས་པ་གིས་ཕར་མ་བཏང་མ། དེ་ལས་ཡར་བསྡུ་ད་ཚུགསཔ་འདྲཝ་ཅིག་འབད་བ་ཅིན་ད་ཨ་ནི་ལུ་འཕོ་མེད་མཁའ་ལ་འཁྱུག་པའི་སྣང་བྱེད། འཕོ་མེད་ཟེར་མི་འདི་ཨ་ནི་ཕར་མ་བཏང་མ། ཏེ་དེ་ལས་རང་གི་འདི་རང་ཡར་བསྡུ་སྟེ་གི་སྦེ་ཏེ་བདའ་འགྱོ་མི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་འཕོ་མེད་དུ་ཏེ་འཕོ་མེད་མཁའ་ལ་འཁྱུག་པའི་སྣང་བྱེད་རྫུ་ཟེར། ད་ཨ་ནི་ཏེ་ང་བཅས་ཀྱི་ལྡོག་པ་དང་དགྲམ་པ་ཟེར། ད་དེ་ཡར་ལས་མར་ཐིག་ལེ་འདི་རིམ་པ་བཞིན་དུ་ཏེ་རྩ་འདི་ཚུ་ནང་ཕར་ཧེ་མ་ཕར་བཀྲམ། ཏེ་རྩ་འདི་ཚུ་ནང་ཧེ་མ་ཕར་བཀྲམ་ད་ཡར་ལས་མར་སྤྱི་བོ་བདེ་ཆེན་གྱི་འཁོར་ལོ། དེ་ལས་མགྲིན་པ་ལོངས་སྤྱོད་ཀྱི་འཁོར་ལོ། སྙིང་ག་ཆོས་ཀྱི་འཁོར་ལོ། ལྟེ་བ་སྤྲུལ་པའི་འཁོར་ལོ། གསང་གནས་བདེ་སྐྱོང་གི་འཁོར་ལོ་ཚུན་ཚོད་ཏེ་མར་ད་བབས་འོང་སྨོ། ཏེ་མར་ལས་མར་ད་བབས་པའི་ཤུལ་ལས་ཏེ་ད་རྡོ་རྗེ་ནོར་བུའི་རྩེ་འདི་གུ་ལུ་ཏེ་ད་དཀར་ཆ་འདི་ཕར་ལྷོདཔ་ཅིག་ད་རུང་ཨ་ནཱ་ལས་ད་རུང་ཡར་ད་ཏེ་ད་ལྡོག་ཟེར། ཧེ་མ་དགྲམ་དེ་ལས་ལྡོག་ཟེར། ལྡོག་དགྲམ་གྱི་ཏེ་རྣལ་འབྱོར་ད་ཨ་ནི་ལུ་ལག་ལེན་བཏབ་སྟེ་གི་སྦེ་ཏེ་འབད་ཚུགས་པ་ཅིན་ཏེ་ད་འཕོ་མེད་མཁའ་ལ་འཁྱུག་པའི་སྣང་བྱེད་རྫུ་ཟེར་མི་ཨ་ནི་མས་མ། ད་མཁའ་ལ་འཁྱུག་པ་ཟེར་བ་ཅིན་ཏེ་གཙོ་བོ་འདི་རྣལ་འབྱོར་གྱི་ཏེ་ད་ཉམས་ལེན་གྱི་ངང་དུ་ལུ་ཏེ་གནས་ཏེ་སྦེ་འབད་ཞིནམ་ལས་བདེ་སྟོང་གི་ཡེ་ཤེས་དེ་དག་ཐམས་ཅད་ཏེ་ཆ་མཉམ་ར་ཏེ་དེའི་གི་ངང་ལས་མ་གཡོ་བར་ད་ཨ་ནི་སྦེ་བཞག་ཚུགས་པ་ཅིན་ཏེ་འཕོ་མེད་མཁའ་ལ་འཁྱུག་པའི་ག་ཅི་ལོ་རྩ་བ་ནང་ལུ་འཕོ་མེད་མཁའ་ལ་འཁྱུག་པའི་སྣང་བྱེད་ཟེར། ཏེ་རྫུ་ཟེར་བ་ཅིན་ཏེ་དེ་བདེན་པ་མ་ཡིན་པ་རང་བཞིན་གྱིས་མ་གྲུབ་པ་ཅིག་ཏེ་ཨིན་པའི་གི་ལོ་རྒྱུས་མས་པ་ཨིན་མས། ད་འཕོ་མེད་མཁའ་ལ་འཁྱུག་པའི་སྣང་བྱེད་རྫུ། ཏེ་སྙིགས་མའི་ཁམས་རྣམས་འཁྲུལ་པའི་ཆབ་དོང་བཏུང་ཟེར་བ་ལས་ད་ཨ་ནི་གི་ཡོན་ཆབ་འདི་སྙིགས་མའི་ཁམས་ཟེར་བ་ཅིན་ཏེ་ད་ལྟོ་ང་བཅས་ཀྱི་ཏེ་ད་མ་དག་པའི་གི་ཏེ་ཆ་དེ་དག་ཐམས་ཅད་ཆ་མཉམ་ར་སྙིགས་མའི་གི་ཁམས་མས། ད་ང་བཅས་ཀྱི་ད་ལྟོ་རྡོ་རྗེ་གི་ལུས་ལུ་རྩ་རླུང་གི་གནད་དུ་བསྣུན་ཏེ་འབད་མི་དེ་ལུས་ལུ་ཡོད་པའི་གི་ད་སྙིགས་མ་དེ་དག་ཐམས་ཅད་ཏེ་དྭངས་མ་ཡེ་ཤེས་ཀྱི་བདུད་རྩི་གི་ངོ་བོ་ལུ་གྱུར་ཏེ་གི་བྱིན་གྱིས་བརླབ་དགོ་པའི་གི་ཨིན་ཟེར། དཔེར་ན་ལུ་ལྕགས་ག་དེམ་ཅིག་ཡོད་དེ་འབད་ས་ཅིག་རུང་ལྕགས་དེ་ལུ་གསེར་འགྱུར་གྱི་རྩི་དེ་བཏབ་སྟེ་འབད་བ་ཅིན་ད་ཨ་ནི་ལྕགས་དེ་དག་ཐ་མལ་གྱི་ལྕགས་དེ་དག་ཐམས་ཅད་ཀྱང་ཏེ་རིན་པོ་ཆེ་གསེར་གྱི་རང་བཞིན་ལུ་འགྱོ་དོ་བཟུམ་སྦེ་ད་ལྟོ་ང་བཅས་ཀྱི་གཙོ་བོ་ང་བཅས་ཀྱི་ཐ་མལ་གྱི་ལུས་ཤ་ཁྲག་གི་ཕུང་པོ་དེ་ཏེ་སྙིགས་མ་ཨིན་མས་པ་ཏེ་ཨིན་མས། ཏེ་མི་གཙང་བའི་རྫས་ངན་36གི་རང་བཞིན་ཨིན་ཟེར་མདོ་མཚན་ཉིད་ཐེག་པ་ནང་ལས་ཏེ་ཨ་ནི་སྦེ་བཤད་དེ་འབད་ས་ཅིག་རུང་ཡང་སྔགས་བླ་མེད་ཀྱི་ཉམས་ལེན་དང་སྦྱར་བའི་སྐབས་ལས་ཏེ་ང་བཅས་ར་ཕུང་པོ་ལྔ་ནི་རྒྱལ་བ་རིགས་ལྔ་དངོས། ཡེ་ཤེས་ལྔ་ཡི་རང་བཞིན་ཡིན་པ་ལ། སྲེད་དང་སྡེ་དང་དཀའ་ཐུབ་སྨྱུང་བ་དང་ཟེར་ཏེ་ཏེ་ཡར་ལུ་ལྷོདཔ་ལས་ལྟུང་བ་ཕོག་པ་ཏེ་ང་བཅས་ཀྱི་ལུས་འདི་ལུ་རྨས་ཏེ་གི་སྦེ་ཏེ་འབད་བ་ཅིན་ལུས་ཁོ་ར་ར་ཏེ་ད་རང་ལུས་རྒྱལ་བ་རིགས་ལྔ་གི་ཞིང་ཁམས་ཏེ་རྒྱལ་བ་རིགས་ལྔ་གི་ཞིང་ཡེ་ཤེས་ལྔ་ཡི་བཞུགས་སའི་གི་གནས་ཏེ་ཕུང་པོ་ལྔ་རྒྱལ་བ་རིགས་ལྔ་དངོས་ཡིན་ཟེར། ཡེ་ཤེས་ལྔ་ཡི་གི་རང་བཞིན་ཡིན་ཟེར། ད་ཨ་ནི་སྙིགས་མའི་ཁམས་རྣམས་ཟེར་མི་འདི་ཨ་ནི་སྙིགས་མའི་ཁམས་དེ་དག་ཐམས་ཅད་ཀྱང་ཏེ་ད་ད་ལྟོ་མ་དག་པའི་གི་ངོ་ནང་ལུ་དེ་སྦེ་ཨིན་ཏེ་འབད་ས་ཅིག་རུང་གསང་སྔགས་ཀྱི་ཉམས་ལེན་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་གྱི་སྒོ་ནས་དེ་ཚུ་ཉམས་ལེན་ཏེ་གནད་དུ་བསྣུན་ཏེ་གི་སྦེ་ཏེ་གཙོ་བོ་ར་གཏུམ་མོའི་གི་རྣལ་འབྱོར་སྨོ། གཏུམ་མོ་གི་རྣལ་འབྱོར་དེ་ཚུ་ཉམས་ལེན་ཏེ་ད་གནད་དུ་བསྣུན་ཏེ་གི་འབད་ཚུགས་པ་ཅིན་ཏེ་དེ་དག་ཐམས་ཅད་སྙིགས་མའི་ཁམས་རྣམས་འཁྲུལ་པའི་ཆབ་ཏུའང་སྤྲུལ་ཟེར། སྙིགས་མའི་ཁམས་རྣམས་དེ་དག་ཐམས་ཅད་ཕར་ཆུ་ཆུ་བཏང་མི་ཨིན་གསུངས་མས། ཆུ་ཆུ་བཏང་མི་གི་ཆབ་འདི་ག་ཅི་སྨོ། ཏེ་གཙོ་བོ་འདི་ནང་གི་རྣལ་འབྱོར་ཏེ་ད་གཏུམ་མོ་སྒོམ་པའི་གི་རྣལ་འབྱོར་གྱི་རིམ་པ་འདི་ཨིན་ཟེར། ཏེ་ད་ལྟོ་ངེ་གི་གོ་བ་ད་འབད་དོ་འདི་གིས་ང་ད་བ་ཅིན་ཨ་ནེམ་ཅིག་གིས་འབད་ཚུགས་འགྱོ་ཅི་མིན་ནུག། ཨ་ནེམ་ཅིག་སྦེ་བཞག་དགོ་པས་ལགས། ད་ཨ་ནི་གི་ཏེ་ད་ག་ཅི་ལོ་ང་བཅས་ཀྱི་མར་མེ་དང་དེ་ལས་ཡོན་ག་ཅི་ལོ་དྲི་ཆབ་མས་སྨོ། ད་དེ་གི་ཤུལ་ཤུལ་ད་འདི་ཏེ་ཞལ་ཟས་དང་རོལ་མོ་འོང་དགོ་པ་ཏེ་སྨོ་ཤིག། ད་ཞལ་ཟས་དང་རོལ་མོ་འདི་ཏེ་ཤོ་ལོ་ཀ་15པ་འདི། སྲིད་གསུམ་སྒྱུ་མ་ཙམ་གྱི་ཁ་ཟས་ལ། འདོད་ཉོན་ནཱ་དའི་རོལ་མོས་བསྐུལ་བའི་རྗེས། ཆོས་ཕུང་84000འདོད་ཡོན་ལ། རྐྱེན་རྣམས་ཀུན་གྱིས་རོལ་པའི་བརྡ་ཡང་སྤྲད་ཟེར་མི་འདི་གིས་ད་ཨ་ནི་གིས་ག་ཅི་གི་མཆོད་པ་སྨོ་ཟེར་བ་ཅིན་ཏེ་ད་ཉེས་སྤྱོད་ལྔ་ཡི་གི་ནང་ལས་ཞལ་ཟས་དང་དེ་ལས་རོལ་མོ་གི་མཆོད་པ་མས་ལགས། ཏེ་སྲིད་གསུམ་སྒྱུ་མ་ཙམ་གྱི་ཁ་ཟས་ལ་ཟེར་མི་འདི་ཏེ་སྲིད་པ་གསུམ་པོ་དེ་དག་ཐམས་ཅད་རང་བཞིན་གྱིས་མ་གྲུབ་པ་སྒྱུ་མ་ལྟ་བུ་རྨི་ལམ་ལྟ་བུ་ཨིན་ཟེར་སངས་རྒྱས་ཀྱིས་ཏེ་ད་མདོ་སྡེ་འདི་ཚུ་ནང་ལས་གསུངས་ཏེ་འདུག་སྨོ། ཏེ་ད་ང་བཅས་ཀྱི་སྒྱུ་མའི་གི་དཔེ་བརྒྱད་ཟེར་ཨིན་མས། ཏེ་རྨི་ལམ་ལྟ་བུ་ཨིན། སྒྱུ་མ་ལྟ་བུ་ཨིན། དྲི་ཟའི་གྲོང་ཁྱེར་ལྟ་བུ་ཨིན་ཟེར། ཏེ་ད་སྐར་མ་རབ་རིབ་མར་མེ་དང་། སྒྱུ་མ་ཟིལ་པ་ཆུ་བུར་དང་། རྨི་ལམ་གློག་དང་སྤྲིན་ལྟ་བུ། འདུས་བྱས་ཆོས་རྣམས་འདི་དག་ལྟར་ཟེར། ཏེ་དེ་སྦེ་གསུངས་ཏེ་ཡོདཔ་ལས་བརྟེན་ཏེ་གི་སྦེ་ད་ཨ་ནི་གཙོ་བོ་འདི་ད་ང་བཅས་ར་སྔགས་ཀྱི་ཉམས་ལེན་དང་སྦྱར་བའི་སྐབས་སུ་ལུ་ཏེ་གསུང་རྡོ་རྗེ་གི་སྔགས་ཀྱི་རྣལ་འབྱོར་གྱི་ངེས་དོན་གྱི་འབྲས་བུ་ད་ཨ་ནི་ཞལ་ཟས་དང་རོལ་མོ་གི་འདོད་ཡོན་ལུ་ཏེ་ད་མཚོན་ཏེ་གི་སྦེ་དེ་གི་མཆོད་པ་དང་སྦྱར་ཏེ་གི་སྦེ་ཏེ་ཡར་ཕུལ་བའི་གི་ལོ་རྒྱུས་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་སྲིད་གསུམ་སྒྱུ་མ་ཙམ་གྱི་ཁ་ཟས་ལ་ཟེར། ད་སྲིད་པ་གསུམ་པོ་དེ་དག་ཐམས་ཅད་ད་གཙོ་བོ་ཏེ་ང་བཅས་ར་གི་ཕར་ཏེ་རིག་པའི་གི་དཔྱད་དེ་འབད་བའི་སྐབས་སུ་ལུ་ཏེ་ད་མ་དག་པའི་ངོ་ན་དེ་དག་ཐམས་ཅད་སྒྱུ་མ་ལྟ་བུ་ཨིན། རྨི་ལམ་ལྟ་བུ་ཨིན་ཟེར་སྨོ། ད་དེ་ལས་དག་པ་ལྷ་ཡི་རྣལ་འབྱོར་གྱིས་ཟིན་ཏེ་འགྱོ་བ་ཅིན་ཏེ་སྲིད་གསུམ་ལྷ་ཡི་འཁོར་ལོ་སྣང་སྲིད་ལྷ་ཡི་འཁོར་ལོ་ཨིན་མས་ཨིན་མས། སྣང་བ་སྣོད་ཀྱི་འཇིག་རྟེན་སྲིད་པ་བཅུད་ཀྱི་སེམས་ཅན་དེ་དག་ཐམས་ཅད་ར་ཆ་མཉམ་ར་ཏེ་ད་དཔལ་ལྡན་བླ་མའི་ཡེ་ཤེས་ཀྱི་སྐུ་ཡི་གི་རོལ་པ་ཨིན་ལོ། ཡི་དམ་ལྷ་ཡི་གི་རོལ་པ་ཨིན་ལོ་ཟེར་དེ་སྦེ་བཤད་དེ་གི་འོངམ་མས། ཏེ་དེ་དག་ཐམས་ཅད་ད་དེ་སྦེ་བཤད་དེ་འོང་མི་དེ་གཙོ་བོ་འདི་ཏེ་སྲིད་གསུམ་དེ་དག་ཐམས་ཅད་རང་བཞིན་གྱིས་མ་གྲུབ་པ་སྒྱུ་མ་ལྟ་བུ་ཨིན་པའི་གི་ཆ་ལས་ཁོ་ཅི་ཡང་བསྒྱུར་དུ་རུང་བ་ཅི་ཡང་ཏེ་ད་བྱེད་དུ་རུང་བ་ཅིག་འབད་ནི། ད་སྲིད་པ་གསུམ་པོ་འདི་ཡེ་ནས་ཁོ་ར་སྒྱུ་མ་ལྟ་བུ་མ་ཡིན་པ་གདོད་ནས་རང་བཞིན་གྱིས་གྲུབ་པ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་མ་ཉན་ཐོས་ཀྱི་སྐབས་ལས་འབད་བ་ཅིན་མི་རྟག་པ་ཨིན་ཟེར། དེ་ལས་ང་བཅས་ར་ཐེག་ཆེན་གྱི་སྐབས་ལས་འབད་བ་ཅིན་སྒྱུ་མ་ལྟ་བུ་རྨི་ལམ་ལྟ་བུ་ཨིན་ཟེར། ཡང་གསང་སྔགས་ཀྱི་སྐབས་ལས་འབད་བ་ཅིན་དེ་དག་ཐམས་ཅད་བསྐྱེད་རིམ་གྱི་ད་ཐབས་ཀྱིས་ཟིན་པ་ཅིན་ད་ཆ་མཉམ་ར་ལྷ་སྐུ་ཕྱག་རྒྱ་གི་རྣམ་པ་ཨིན་ཟེར། རྫོགས་རིམ་གྱིས་ཟིན་པ་ཅིན་སྟོང་ཉིད་ཡེ་ཤེས་ཀྱི་རོལ་པ་ཨིན་ཟེར་བཤད་ནི་ཡོད་མི་འདི་སྲིད་པ་གསུམ་པོ་དེ་ལྟར་དེ་དག་ཐམས་ཅད་ར་ཏེ་སྒྱུ་མ་ལྟ་བུ་ཨིན་པའི་གི་ཆ་ལས་ཨིན་མས། ད་ཨ་ནི་སྲིད་གསུམ་སྒྱུ་མ་ཙམ་གྱི་ཁ་ཟས་ལ་ཟེར་གོ་ལས་ཏེ་ཞལ་ཟས་འདི་ཏེ་སྲིད་པ་གསུམ་པོ་དེ་དག་ཐམས་ཅད་ཏེ་སྒྱུ་མ་ལྟ་བུ་ཨིན་གསུངས་མས། སྒྱུ་མ་ལྟ་བུ་ཨིན་པའི་རྒྱུ་མཚན་གྱིས་ཏེ་རང་བཞིན་གྱིས་མ་གྲུབ། མ་གྲུབ་སྟེ་འབད་ས་ཅིག་རུང་ད་དུང་ང་བཅས་ཀྱི་ངོ་ན་ཁྲ་ལམ་ལམ་གྲུ་ལམ་ལམ་སྦེ་ཏེ་སྒྱུ་མ་ལྟ་བུ་ཏེ་དེ་དག་རྟེན་འབྱུང་གི་ཏེ་ད་སྣང་བ་དེ་དག་ཐམས་ཅད་འགོག་པ་མེད་པར་ཤར་བ་ལས་བརྟེན་ཏེ་གི་སྦེ་ཏེ་ད་ཁ་ཟས་ཏེ་སྒྱུ་མ་སྲིད་པ་གསུམ་པོ་དེ་དག་ཐམས་ཅད་ཏེ་ང་བཅས་ར་ཕར་གཏོར་མ་ཕུལ་བའི་གནས་སྐབས་ནང་ལུ་སྣང་བ་སྣོད་ཀྱི་འཇིག་རྟེན་སྟོང་གཞུང་དུ། སྲིད་པ་བཅུད་ཀྱི་སེམས་ཅན་གཏོར་མ་བརྒྱ་ཟེར་ཏེ་དེ་སྦེ་ཕུལ་ནི་འདུག་པ་སྨོ། ཨ་ནི་བཟུམ་སྦེ་ཏེ་སྲིད་པ་གསུམ་པོ་དེ་དག་ཐམས་ཅད་ར་ཏེ་སྒྱུ་མ་ལྟ་བུ་ཁ་ཟས་དང་འདྲ་བོ་ཅིག་ཨིན་ཟེར། ད་ཨ་ནི་འབདཝ་ད་ལུ་ཁ་ཟས་དེ་འདྲཝ་ད་ལུ་ཞལ་ཟས་དེ་བཞེས་མི་ཅིག་དགོ་པ་ཏེ། ཏེ་ཞལ་ཟས་འདི་བཞེསཔ་ད་ལུ་ཏེ་ང་བཅས་ར་བཞེས་སྒོ་འདི་མ་བཏུབ་བཏུབ་སྦེ་འབད་བཞག་པ་ཅིན་ཏེ་དེ་ནང་ལུ་མགྱོནམ་ཏེ་ད་ང་བཅས་ར་ཁ་ཕྱི་ཏོག་ཏོ་འདི་ཚུ་འབོ་སྟེ་གི་སྦེ་ཏེ་བྱིན་མས་སྨོ། ད་ཨ་ནི་འདོད་ཉོན་ནཱ་དའི་རོལ་མོས་བསྐུལ་བའི་རྗེས་ཟེར། འདོད་ཉོན་ནཱ་དའི་རོལ་མོ་ཟེར་བ་ཅིན་ནཱ་ད་ཟེར་བ་ཅིན་ཏེ་ང་བཅས་ར་རྩ་ཨིན་མས་སྨོ། ད་ཨ་ནི་འབདཝ་ད་ལུ་ད་ཨ་ནི་སྲིད་གསུམ་སྒྱུ་མ་ལྟ་བུ་སྦེ་བཞེས་མི་གི་མགྲོན་པོ་འདི་ག་སྨོ་ཟེར་བ་ཅིན་མགྲོན་དུ་གཉེར་མི་འདི་ཏེ་ནཱ་ད། ཏེ་ད་ནཱ་ད་རྩ་ཡི་གི་ད་རྣལ་འབྱོར་ཏེ་དེ་ལུ་བརྟེན་ཏེ་གི་སྦེ་ཏེ་འགྱོཝ་ད་ལུ་གཙོ་བོ་ནཱ་གསུང་རྡོ་རྗེ། ཏེ་ད་ངག་གཞོམ་མེད་ཀྱི་རང་སྒྲ་ནཱ་ད་གི་རོལ་མོས་བསྐུལ་བའི་རྗེས་ཟེར། ངག་གཞོམ་པ་མེད་པ་ཟེར་བ་ལས་ཏེ་ཡང་གསུང་གསང་བ་བསམ་གྱིས་མི་ཁྱབ་པའི་གི་བདག་ཉིད་ཀྱི་རྣལ་འབྱོར་བཤདཔ་ཨིན་པས། ད་དེ་ལས་བརྟེན་ཏེ་གི་གནས་སྐབས་སུ་ཏེ་དེ་ཡི་གི་ཏེ་ངག་གཞོམ་མེད་རང་སྒྲ་གི་ཏེ་ད་གནས་སྐབས་འདི་ང་བཅས་ཀྱིས་ཤེས། དེ་ཡི་གི་ཉམས་ལེན་གནད་དུ་བསྣུན་པ་ཅིན་མཐར་ཐུག་གི་འབྲས་བུ་འདི་གསུང་རྡོ་རྗེ་ལོངས་སྤྱོད་རྫོགས་པའི་གི་སྐུ་འདི་ཏེ་དེ་ལས་བརྟེན་ཏེ་གི་གྲུབ་འོང་ཟེར། ཨ་ནི་འབད་ནི་འདི་གིས་འདོད་ཉོན་ནཱ་དའི་རོལ་མོས་བསྐུལ་བའི་རྗེས། དེ་ལས་ག་ཅི་ལོ། ཆོས་རྣམས་ཆོས་ཕུང་84000་འདོད་ཡོན་ལ། སྐལ་རྣམས་ཀུན་གྱི་རོལ་པའི་གདངས་དབྱངས་སྤྲས་ཟེར་མི་འདི་གཙོ་བོ་འདི་ཏེ་ད་ཆོས་ཀྱི་ཕུང་པོ་84000་དེ་དག་གསུངས་པ་དེ་དག་ཐམས་ཅད་ཀྱང་ཏེ་དོན་དུ་འབད་བ་ཅིན་སངས་རྒྱས་བཅོམ་ལྡན་འདས་ཀྱིས་ཅི་ཡང་མ་གསུངས་ཟེར་སྨོ། ངས་ནི་ཏེ་ད་གང་དུ་ཡང་སུ་ལའང་ཆོས་འགའ་མ་བསྟན་ཏོ་ཟེར་སངས་རྒྱས་ཀྱིས། ཨིན་རུང་ད་ལྟོ་ང་བཅས་ར་གནས་སྐབས་སུ་གདུལ་བྱ་འདུལ་ནི་གི་ཏེ་སྙིང་པོ་ལུ་ཏེ་ཉོན་མོངས་84000་འདུལ་ནི་གི་སྙིང་པོ་ལུ་ཆོས་ཀྱི་ཕུང་པོ་84000། ཏེ་ད་སློབ་དཔོན་དབྱིག་གཉེན་གྱིས་སྤྱོད་པ་རྣམས་ཀྱི་སྙིང་པོ་ནི། ཆོས་ཀྱི་ཕུང་པོ་མཐུན་པ་གསུངས་ཟེར་གསུངས་དོ་བཟུམ་སྦེ་ད་ཨ་ནི་གསུངས་བཞག་མི་དེ་དག་ཐམས་ཅད་ཆ་མཉམ་ར་རོལ་མོ་གི་སྒྲ་ཡི་གི་གཟུགས་སུ་བཀོད་དེ་གི་སྦེ་ཏེ་དེ་སྦེ་མཆོད་པ་ནང་ལུ་དེ་སྦེ་གསུངས་གསུངསམ་ཨིན་པས་ཟེར་ཞུ་ནི་ལགས། སྒྲ་སྙན་ནཱ་དའི་རོལ་མོ་བསྐྱེད་ཡིད་ཀྱིས། ཆོས་ཕུང་84000་འདོད་ཡོན་ལ། སྐལ་རྣམས་ཀུན་གྱི་རོལ་པའི་གདངས་དབྱངས་སྤྲས་ཟེར་བ་ལས་སྐལ་རྣམས་ཀུན་གྱི་རོལ་པའི་གདངས་ཟེར་མི་འདི་ད་ལྷ་ཀླུ་མི་གསུམ་གྱི་གདུལ་བྱ། ཏེ་དཔེར་ན་ལུ་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཀྱི་འཁོར་ལོ་བསྐོར་བའི་གནས་སྐབས་ནང་ལུ་ཚུལ་གཅིག་ཉིད་དུ་གསུངས་ན་ཡང་དུ་མ་ཉིད་དུ་སོ་སོར་སྣང་ཟེར། ཏེ་ད་སངས་རྒྱས་ཀྱིས་ནི་གང་དུ་ཡང་སུ་ལའང་ཆོས་འགའ་མ་བསྟན་ཟེར་དོན་དུ་ཨིན་རུང་ང་བཅས་གདུལ་བྱ་རང་རང་སོ་སོ་གི་ལས་དང་སྐལ་བ་དང་འཚམས་པ་གི་སྦེ་ཏེ་རང་རང་སོ་སོ་གི་སྐད་དང་མཐུན་པ་སྦེ་གོ་ཡི་ཟེར་མས་པ་ཏེ་ཨིན་མས། དེ་ཡང་ཏེ་ད་ཡང་ཆོས་ཀྱི་འཁོར་ལོ་བསྐོར་བ་བསྐུལ་བའི་གི་གནས་སྐབས་ནང་ལུ་ར་ཏེ་སེམས་ཅན་རྣམས་ཀྱི་བསམ་པ་དང་བློ་ཡི་བྱེ་བྲག་ཇི་ལྟ་བ་ཟེར། དེ་བཟུམ་སྦེ་སངས་རྒྱས་ཀྱིས་ཆོས་ཅིག་མར་གསུངས་ཏེ་འབད་ས་ཅིག་རུང་ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་སྐད་ཇི་ཙམ་པ། ཐམས་ཅད་སྐད་དུ་བདག་གིས་ཆོས་བསྟན་ཟེར། ཨ་ནི་འབདཝ་ད་ལུ་ད་སངས་རྒྱས་ཀྱིས་ཡར་ལས་མར་སྐད་ག་ཅི་ནང་གསུངས་རུང་གསུངས། ང་བཅས་དཔེ་བཞག་པ་ཅིན་འབྲུག་པ་གིས་ཉན་པ་ཅིན་རྫོང་ཁ་ནང་སྦེ་གོ་འོང་ཟེར་མས་པ་ཏེ། ཡར་གསུངས་མི་འདི་སངས་རྒྱས་ཨིན་མས། བོད་པ་གིས་ཉན་པ་ཅིན་བོད་སྐད་ནང་། རྒྱ་མི་གིས་ཉན་པ་ཅིན་རྒྱ་མི་གི་སྐད་ནང་། རྒྱ་གར་གྱིས་ཉན་པ་ཅིན་རྒྱ་གར་གྱི་སྐད་ནང་། ཕྱི་གླིང་པ་ཉན་པ་ཅིན་ཕྱི་གླིང་པའི་གི་སྐད་ནང་། ཇ་པ་ནིས་ཀྱིས་ཉན་པ་ཅིན་ཇ་པཱན་གྱི་སྐད་ནང་། ཀོ་རི་ཡན་གྱིས་ཉན་པ་ཅིན་ཀོ་རི་ཡན་གྱི་སྐད་ནང་སྦེ་གོ་སྟེ་འགྱོ་མི་འདི་ཏེ་སངས་རྒྱས་ཀྱི་གསུང་གི་ཁྱད་ཆོས་མས་སྨོ། ད་ཨ་ནི་ལུ་སྦྱར་ཏེ་གི་སྦེ་ཏེ་གསུངས་གསུངསམ་ཨིན་མས་ཟེར་ཞུ་ནི་ལགས། སྐལ་རྣམས་ཀུན་གྱི་རོལ་པའི་གདངས་དབྱངས་སྤྲས་ཟེར། ད་ཨ་ནི་གིས་ཏེ་ག་ཅི་གི་མཆོད་པ་སྨོ། ཏེ་ཞལ་ཟས་དང་དེ་ལས་རོལ་མོ་གི་མཆོད་པ་ཨིན་མས་ལགས། ད་ཡར་མགུ་ལས་ད་ང་བཅས་ར་ཉེར་སྤྱོད་ཟེར་མི་འདི་ཨ་ནི་སྨོ། རོལ་མོ་དང་དེ་ཚུ་ཕུལ་སོང་མས་ལགས། ད་དེ་ནི་ནཱ་ལས་མར་དེ་ལས་ག་ཅི་ལོ་འདོད་ཡོན་གྱི་མཆོད་པ་འདི་ཕུལ་ནི་བཟུམ་ཅིག་འདུག། ང་བལྟ་བ་ཅིན་ད་ཤོ་ལོ་ཀ་ད་ལྟོ་གི་འདི་ཤོ་ལོ་ཀ་ག་དེ་ཅིག་སྨོ། ཤོ་ལོ་ཀ་15་པ་འདི་མས་སྨོ་ལགས། སྲིད་གསུམ་སྒྱུ་མ་ཙམ་གྱི་ཁ་ཟས་ལ། སྒྲ་སྙན་ནཱ་དའི་རོལ་མོས་བསྐུལ་ཡིད་ཀྱིས། ཆོས་ཕུང་84000་འདོད་ཡོན་ལ། སྐལ་རྣམས་ཀུན་གྱི་རོལ་པའི་གདངས་དབྱངས་སྤྲས་ཟེར། ད་ཤོ་ལོ་ཀ་16་པ་འདི་ད་ཏེ་འདོད་ཡོན་གྱི་མཆོད་པ་ཕུལ་ནི་བཟུམ་ཅིག་འདུག། ང་བལྟ་བ་ཅིན་མ་ནང་མཆོད་མས། ནང་མཆོད། ནང་མཆོད་ཕུལཝ་ཨིན་པས་ལགས། དུང་ཆེན་གཡུང་མོ་བརྒྱ་ཡི་བདེ་སྐྱོང་དུ། ཉི་ཟླའི་བདུད་རྩི་ཡེ་ཤེས་སྒྲ་གཅན་གྱིས། གཟུགས་ནི་དུ་ཏྲི་འདབ་མའི་རྩེར་སྤེལ་ཡི། ཚོགས་འདི་མ་མོ་དགྱེས་པའི་ཅི་ཅི་མིན་ཟེར། ད་ནང་གི་མཆོད་པ་ཕུལཝ་ཨིན་མས། ནང་མཆོད་བདུད་རྩི་གི་མཆོད་པ། ཏེ་དེ་ད་ང་བཅས་ཀྱིས་དེ་གནམ་མེད་ས་མེད་གོ་བ་ལཱ་ཁག་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་གཙོ་བོ་འདི་ཏེ་གཞན་ལུས་རང་ལུས་ཐབས་ལྡན་དང་གཞན་ལུས་ཕྱག་རྒྱ་ཟེར་གཉིས་ཡོདཔ་སྨོ། ད་ཅི་ཡང་ཏེ་ཡོད་མེད་ལམ་ཁར་གཏུམ་མོ་འབར་བ་ལས། གཏུམ་མོ་འབར་བ་ལས་ཟེར་སྲིད་འོད་དཀར་བྱེ་བ་འཛག་པའི་གཟུགས་ཟེར་མི་འདི་རང་ལུས་ཐབས་ལྡན་གྱི་སྒོ་ལས་སྦེ་བཤདཔ་མས། དེ་ཕར་གཞན་ལུས་བསྟན་མི་དགོ་པར་རང་ལུས་དཔེར་ན་ལུ་སྟེང་སྒོ་རྣམ་གྲོལ་གྱི་ལམ་ང་བཅས་ར་རབ་བྱུང་འདི་ཚུ་གིས་ཏེ་ད་རྩ་རླུང་སྒོམ་སྟེ་གི་སྦེ་ཏེ་དགའ་བཞི་གི་ཏེ་བདེ་བ་རང་གི་རྒྱུད་ལུ་ཆགས་དགོ་པ་ཅིན་ཏེ་ཨ་ནི་མས། ཡོན་པོའི་ལམ་ཁར་གཏུམ་མོ་འབར་བ་ལས། སྲིད་འོད་དཀར་བྱེ་བ་འཛག་པའི་གཟུགས། འཕོ་མེད་མཁའ་ལ་སྤྱུགས་པའི་སྣང་བྱེད་གཟུགས། སྙིགས་མའི་ཁམས་ན་འཁྲུལ་པའི་ཆབ་དང་བཏུང་ཟེར། ད་ང་བཅས་ར་གོས་དཀར་ལྕང་ལོ་གི་སྡེ་རྣལ་འབྱོར་པ་ཏེ་གཞན་ལུས་ལས་ཀྱི་ཕྱག་རྒྱ་ལུ་བསྟེན་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་མས་ལགས། དུང་ཆེན་གཡུང་མོ་བརྒྱ་ཡི་བདེ་སྐྱོང་དུ། ཉི་ཟླའི་བདུད་རྩི་ཡེ་ཤེས་སྒྲ་གཅན་གྱིས། གཟུགས་ནི་དུ་ཏྲི་འདབ་མའི་རྩེར་སྤེལ་ཡི། ཚོགས་འདི་མ་མོ་དགྱེས་པའི་ཅི་ཅི་མིན་ཟེར། ད་བདུད་རྩི་གི་མཆོད་པ་ཨིན་པས། ཚོགས་ཀྱི་མཆོད་པ་ཨིན་པས། ད་ཨ་ནི་གིས་ཏེ་གཞན་ལུས་ཕོ་ཉ་གི་ལམ་ལུ་ལམ་ཟེར་སླབ་མས། ཏེ་ལས་ཀྱི་ཕྱག་རྒྱ་ཟེར་སླབ་མས་སྨོ་ལགས། ད་ཨ་ནི་ལུ་བརྟེན་ཏེ་གི་སྦེ་དེ་དང་སྦྱར་ཏེ་གི་གསུངས་གསུངསམ་ཨིན་གསུངས་མས། ད་དེ་དང་སྦྱར་བའི་སྐབས་དེ་ལུ་ང་བཅས་ར་ཏེ་ད་ཡབ་ཀྱི་ཐབས་ཀྱི་རྡོ་རྗེ་འདི་དང་ཏེ་ཡུམ་གྱི་ཤེས་རབ་ཀྱི་པདྨ་གཉིས་པོ་འདི་ཨིན་ཅི་མིན་ཅི་ཕར་ཏེ་སྙོམས་པར་འཇུག་དགོ་པ་ཏེ་སྨོ་ཤིག། ད་ཨ་ནི་འཇུགཔ་ད་ལུ་ཏེ་ཡ་ཐབས་ཀྱི་ཏེ་ད་རྡོ་རྗེ་འདི་གིས་ཏེ་ད་ནོར་བུ་གི་རྩེ་ཟེར། ཏེ་ད་ཨ་ནི་ཐབས་ཀྱི་རྡོ་རྗེ་ཟེརཝ་ད་ཕྱི་ལས་ཀྱི་མེན་པར་ནང་ཁོག་ནང་གི་ད་རྩ་ཡི་གི་ལོ་རྒྱུས་སླབ་མས། ད་ཨ་ནི་ཡར་ལས་མར་ཏེ་བྱང་སེམས་ཀུན་ཏུ་བརྟགས་པས་གང་བ་དུང་དང་མཚུངས་པའི་ཕྱིར་ཟེར་མི་འདི་གིས་དུང་ཆེན་ཟེར། ད་གོ་མི་འདི་ཐིག་ལེ་འདི་ང་བཅས་ཀྱི་ཏེ་ཕོ་ཡི་གི་ཏེ་ཐིག་ལེ་འདི་ཨིན་མས། ད་ཨ་ནི་ཐིག་ལེ་འདི་ཏེ་ཁོ་དུང་ཆེན་ཟེར་སླབ་མི་འདི་ཏེ་དུང་གི་མདོག་ལྟ་བུ་སྦེ་དཀརཔོ་སྦེ་ཡོད་ནི་འདི་གིས་ད་ཨ་ནི་དང་སྦྱར་ཏེ་གི་དུང་ཆེན་ཟེར་ཏེ་དེ་སྦེ་གསུངས་གསུངསམ་ཨིན་མས་ལགས། དུང་ཆེན་གཡུང་མོ་བརྒྱ་ཡི་བདེ་སྐྱོང་ཟེར། བདེ་སྐྱོང་ཟེར་བ་ཅིན་ཀ་པཱ་ལ་ཨིན་སྨོ་ཤིག། ད་དེ་ལས་གཡུང་མོ་ཟེར་བ་ཅིན་ང་བཅས་ར་ཏེ་ཨ་ནི་གཡུང་མོ་འདི་ཨ་ནི་མས། ག་ཅི་ལོ་རིགས་ངན་ལུ་གཡུང་མོ་ཟེར་སླབ་མས་པ། རིགས་ངན་འདི་ཚུ་ལུ། ད་ཨ་ནི་སྦེ་འབད་ནི་འདི་གིས་ཏེ་ད་ཏེ་ཤེས་རབ་དུ་ཏྲི་གི་སྣ་ར་ཁྲག་བབས་པའི་དུས་སུ་ཟེརཝ་ད་ལུ་ད་ཨ་ནི་ང་བཅས་ར་ཡུམ་གྱི་ཏེ་ད་པདྨ། དེ་ལས་ཡབ་ཀྱི་ཐབས་ཀྱི་རྡོ་རྗེ། ཏེ་ཡབ་ཀྱི་ཐབས་ཀྱི་རྡོ་རྗེ་གིས་ཡར་ལས་མར་སྦེ་ཏེ་ཐིག་ལེ་དཀར་ཆ་འདི་ཚུ་དེ་ནང་ལས་སྦེ་འབག་དགོ་སྨོ། ཏེ་ཡུམ་གྱི་ཤེས་རབ་པདྨ་ནང་ལས་ཏེ་ད་ཤེས་རབ་ཀྱི་པདྨ་འདི་ལས་དམར་ཆ་གི་རིམ་པ་འདི་ད་ཨ་ནི་སྦེ་འོང་། ད་ཨ་ནི་ལས་ཁམས་དཀར་དམར་གཉིས་པོ་འདི་ཏེ་ཐུག་ཕྲད། ཏེ་ཕར་ཐག་ཟེར་ཚར་གཅིག་ཕར་གཅིག་ཁར་ལུ་ཐུག་དགོ་ཟེར་མས་པ། ཁམས་དཀར་པོ་དང་དམར་པོ་གཉིས་པོ་འདི། ད་ཨ་ནི་ད་ཅི་ང་གིས་ཞུ་དོ་བཟུམ་སྦེ་ར། དེ་ལས་ད་ཅི་ཡང་ང་གིས་ཏེ་ཡུམ་ག་ཅི་ལོ་ང་བཅས་ར་རང་ལུས་ཐབས་ལྡན་གྱི་སྐུ་དུ་རུ་བཤད་ཡར་སོང་ནུག་པ། རང་ལུས་ཐབས་ལྡན་མེན་པ་ཅིན་གཞན་ལུས་ལས་ཀྱི་ཕྱག་རྒྱ་ལུ་བརྟེན་འདྲཝ་ཅིག་འབད་བ་ཅིན་ཨ་ནི་དེ་ལས་དཀར་ཆ་དང་དམར་ཆ་གཉིས་པོ་འདི་མར་ཚར་གཅིག་ཕྱེ་དགོ་པ་ལགས། ཡབ་ཀྱིས་ཡར་ལས་མར་ཏེ་རང་གི་ཏེ་ག་ཅི་ལོ་རྩ་འཁོར་ལོ་རིམ་པ་བཞིན་དུ་ཐིག་ལེ་དཀར་ཆ་གི་རིམ་པ་འདི་ཚུ་ཡར་ལས་མར་ཕབ། ཏེ་མར་རྡོ་རྗེ་ནོར་བུ་གི་རྩེ་ལུ་བསྐྱལ། ཨིན་མས། ཏེ་ཡུམ་གྱིས་ཡར་ལས་མར་ཏེ་ཁོ་རའི་གི་ཏེ་དམར་ཆ་གི་རིམ་པ་འདི་ཚུ་ཕབ་སྟེ་གི་སྦེ་ཏེ་པདྨའི་གི་མར་ཏེ་རྩེ་ལུ་བསྐྱལ་ཞིནམ་ཨ་ནཱ་ལས་ཁམས་དཀར་དམར་གཉིས་པོ་འདི་འཕྲད་པའི་གི་སྐབས་སུ་ལུ་ཏེ་བདེ་བ་འདི་ཨ་ནཱ་ལུ་མྱོངམ་ཨིན་ཟེར། ད་ཨ་ནཱ་ལས་བདེ་བ་མྱོང་ཞིནམ་ལས་ད་ཨ་ནཱ་ལས་ང་བཅས་ར་ཐ་མལ་གྱི་བདེ་བ་བཟུམ་སྦེ་མེན་པར་ཞིནམ་ད་ད་ཨ་ནཱ་ལས་རྣལ་འབྱོར་གྱི་ཉམས་ལེན་ཏེ་རང་ལུས་ཐབས་ལྡན་ག་ཅི་ལོ་རྩ་རླུང་ཐིག་ལེ་གི་ཏེ་བགྲོད་པ་དེ་གི་ཉམས་ལེན་དགའ་བཞི་གི་ཏེ་བགྲོད་པ་དེ་ཚུ་གི་ཉམས་ལེན་ཏེ་དེ་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནཱ་ལས་ཏེ་རུང་ཡུམ་འདི་གིས་ཏེ་ཕར་ལས་དམར་ཆ་འདི་རིམ་པ་བཞིན་དུ་སྦེ་ད་རུང་ཧེ་མ་མར་བཀྲམ། དེ་ལས་ཡར་ལྡོག་ཟེར་མི་འདི་ཨ་ནི་ལྡོག་བཀྲམ་ཟེར། ཏེ་ང་བཅས་ར་ཏེ་ད་ཧེ་མ་མར་བཀྲམ་འདི་གིས་མར་ཚུན་ཚོད་ཕབ། ཏེ་མར་ལས་སྦེ་ད་རུང་ཡར་ད་ཏེ་ལྡོག་འདི་གིས་འགྱོ་དགོ་པའི་ལོ་རྒྱུས་མས་ལགས། ད་ཨ་ནི་འབད་ནི་འདི་གིས་ཏེ་ད་དུང་ཆེན་གཡུང་མོ་བརྒྱ་ཡི་བདེ་སྐྱོང་དུ། ཉི་ཟླའི་བདུད་རྩི་ཡེ་ཤེས་སྒྲ་གཅན་གྱིས་ཟེར་གོ་ལས། ཏེ་ཉི་ཟླའི་བདུད་རྩི་ཟེར་གོ་ལས། ཏེ་ཉི་མ་དང་ཟླ་བ་འདི་དམར་ཆ་དང་དཀར་ཆ་ལུ་སླབ་ཨིན་མས་སྨོ། ད་དམར་ཆ་དང་དཀར་ཆ་གཉིས་པོ་འདི་དེ་ལས་ཏེ་ཕྱེཝ་ད་ལུ་ད་གཙོ་བོ་འདི་ཏེ་ང་བཅས་ར་འཇིག་རྟེན་གྱི་ཁམས་ནང་ལུ་ཏེ་ག་ཅི་སྨོ་ཉིམ་དང་ཟླཝ་ཤར་མཐོང་མི་འདི་ང་བཅས་ཀྱི་གཟུགས་ཁ་ལུ་ཕར་ལས་ཐོབ་པའི་གི་དཀར་ཆ་དང་མར་ལས་ཐོབ་པའི་གི་དམར་ཆ་གཉིས་ཡོདཔ་ལས་བརྟེན་ཏེ་གིས་ཏེ་ཕྱི་རུ་ལུ་ཏེ་ད་ཟླཝ་མཐོང་མི་ཨིན་ཟེར་མས་སྨོ། དེ་བཟུམ་སྦེ་ཏེ་ད་དཔེར་ན་ལུ་བར་དོ་གི་སེམས་ཅན་འདི་ཚུ་གིས་ཉི་མ་དང་ཟླཝ་མ་མཐོང་མི་འདི་བར་དོ་འདི་གིས་ཏེ་ད་ཁོ་ག་ཅི་ལོ་མིང་བཞི་འདུས་པའི་ཕུང་པོ་འབད་ནི་འདི་གིས་ཁོ་ལུ་ང་བཅས་ཀྱི་གཟུགས་རགས་པ་འདི་མེད། ཏེ་ཁམས་དཀར་ཆ་དམར་ཆ་མེད། ཁམས་དཀར་ཆ་དམར་ཆ་མེད་པ་ལས་བརྟེན་ཏེ་གིས་སྦེ་ཁོ་ཉི་མ་དང་ཟླ་བ་མི་མཐོང་ཟེར་མས་པ། ཉི་ཟླ་མི་སྣང་ལུས་ལ་དྲི་མ་མེད་ཟེར་མས། ད་ང་བཅས་ཀྱིས་ད་ལྟོ་ཏེ་ད་ང་བཅས་ཉིམ་ཕྱི་ཁ་ལུ་ཉི་མ་དང་ཟླ་བ་མཐོང་མི་འདི་ནང་ཁོག་ནང་ཁམས་དཀར་ཆ་དང་དམར་ཆ་ཡོདཔ་ལས་བརྟེན་ཏེ་གིས་དེ་གིས་ཏེ་ད་རང་བཟོ་འདི་ཕྱི་ཁ་ལུ་ཤར་ཏེ་གིས་མཐོང་མི་ཨིན་ཟེར། ཏེ་དེ་སྔགས་ནང་ལས་དེ་སྦེ་ར་བཤདཔ་ཨིན་པས། དེ་ལས་བརྟེན་ཏེ་གིས་སྦེ་ང་བཅས་ར་ཏེ་ཕྱི་ཁ་ལུ་ཉི་འཛིན་དང་ཟླ་འཛིན་འདི་ཚུ་འོང་མི་འདི་ཚུ་ང་བཅས་ར་ནང་གཟུགས་ལུ་ཡོད་པའི་ཁམས་དཀར་དམར་གྱི་ཆ་ཡར་འཕེལ་དང་མར་འགྲིབ་ལས་བརྟེན་ཏེ་གིས་དཔེར་ན་ལུ་ཚེས་1ལས་15ཚུན་ཚོད་ཟླཝ་ཡར་ད་འཕེལ་འགྱོཝ་མཐོང་མི་འདི་ང་བཅས་གཟུགས་ཁ་གི་ཁམས་དཀར་པོ་འདི་ཡར་འཕེལ་གྱི་སྐབས་ཨིན་ཟེར་ཨིན་མས། དེ་ལས་ཚེས་16ལས་འགོ་བཙུགས་ཏེ་གནམ་གང་ཚུན་ཚོད་ལུ་དེ་ལས་མར་ཟླཝ་མར་འགྲིབ་མི་འདི་ཁམས་དམར་ཆ་འདི་ཡར་འཕེལ་དཀར་ཆ་འདི་མར་བབས་ལས་བརྟེན་ཏེ་གིས་ཨིན་ཟེར། ད་ཨ་ནི་སྦེ་བཤད་ནི་འདུག་པ་སྨོ། ད་ཨ་ནི་འདི་ཚུ་མས་ལགས། ཉི་ཟླའི་བདུད་རྩི་ཡེ་ཤེས་སྒྲ་གཅན་གྱིས། གཟུགས་ནི་དྷཱུ་ཏི་འདབ་མའི་རྩེར་འཕོས་ཟེར་གོ་ལས། དྷཱུ་ཏི་ཟེར་བ་ཅིན་རྩ་བ་དྷཱུ་ཏི་རྩ་དབུ་མ་འདི་ཨིན་སྨོ། ཏེ་ཉི་ཟླའི་བདུད་རྩི་ཡེ་ཤེས་སྒྲ་གཅན་གྱིས་ཟེར། ཏེ་ད་ཉི་མ་དང་ཟླ་བ་འདི་འགྲིབ་དགོ་པ་ཅིན་ག་ཅི་གིས་འགྲིབ་དགོ། ཏེ་ང་བཅས་ར་སྒྲ་གཅན་གྱིས་འགྲིབ་དགོ་པ་སྨོ། ཏེ་ད་ལྟོ་ཨ་ནི་ཏེ་ད་ཁམས་དཀར་ཆ་དང་དམར་ཆ་གཉིས་པོ་འདི་གཅིག་ཁར་བསྡུས་ཏེ་གིས་སྦེ་ཏེ་ད་རྩ་དབུ་མ་ནང་ལུ་ཚུད་དགོ་པ་ཅིན་ག་ཅི་གིས་འབད་དགོ། ཏེ་གཙོ་བོ་ཡེ་ཤེས་དགོ་ཟེར། ཡེ་ཤེས་འདི་སྒྲ་གཅན་གྱི་གཟུགས་སུ་བཀོད་བཀོདཔ་མས་ལགས། ཏེ་མ་ཡེ་ཤེས་སྒྲ་གཅན་གྱི་གཟུགས་ནི་ཟེར། ཡེ་ཤེས་སྒྲ་གཅན་འདི་གི་གཟུགས་འདི་གིས་སྦེ་དྷཱུ་ཏི་འདབ་མའི་རྩེར་འཕོས་ཟེར། ད་འདབ་མའི་གི་རྩེར་འཕོས་ག་ལས་ད་ཨ་ནཱ་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་དགའ་བཞི་དྲོད་ཀྱི་བདེ་བ་འདི་ཚུ་ཉམས་སུ་མྱོང་སྟེ་འགྱོ་ག་ལས་ཏེ་ཚོགས་ཐམས་ཅད་ཀྱི་ནང་ནས་མཆོག་ཏུ་གྱུར་པའི་གི་ཚོགས་འདི་ཏེ་ཚོགས་འདི་མ་མོ་དགྱེས་པའི་ཅི་ཅི་མིན་ཟེར། མ་མོ་ཟེར་བ་ཅིན་ཏེ་རྗེ་བཙུན་རྡོ་རྗེ་གཡུ་སྒྲོན་མ་སྨོ། ཏེ་ད་ང་བཅས་ར་ཕྱི་ཁ་གི་ཚོགས་འདི་ཏེ་ག་ཅི་ལོ་ཤ་འདྲ་ཤིང་འབྲས་དེ་ལས་ཏེ་ཤ་ར་ར་རི་རུ་ག་ཅི་ཡོད་རུང་ཏེ་ཚོགས་སྦེ་ཕུལ་ད་ཟེར་དོ་སྨོ། དེ་སྦེ་མེན་པར་ཞིནམ་ད་ཚོགས་ངོ་མ་འདི་ཏེ་ད་ལྟོ་ནཱ་ལས་མར་ཏེ་ད་ཀུན་མཁྱེན་རིན་པོ་ཆེ་གིས་གསུངས་བཞག་མི་གི་ད་ཨ་ནི་གསུངས་མས། དུང་ཆེན་གཡུང་མོ་བརྒྱ་ཡི་བདེ་སྐྱོང་ཟེར་ཀ་པཱ་ལ་ཡི་སྣོད། ཉི་ཟླའི་བདུད་རྩི་ཡེ་ཤེས་སྒྲ་གཅན་ཟེར་ཉི་མ་དང་ཟླ་བ་ཁམས་དཀར་ཆ་གཉིས་པོ་འདི་བདུད་རྩི་ཏེ་ཡེ་ཤེས་སྒྲ་གཅན་གྱི་གཟུགས་འདི་གིས་སྦེ་ཏེ་རྩ་དྷཱུ་ཏི་འདབ་མའི་གི་རྩེར་འཕོས། ཏེ་བླ་ན་མེད་པ་སྦེ་གཅིག་ལས་དུ་མ་ཆགས་ཡོད་རུང་བ་སྦེ་འཕོས་ཏེ་འོང་པ་ཅིན་ཨ་ནི་ཏེ་ཚོགས་ངེས་པ་དོན་གྱི་ཚོགས་འདི་ཨ་ནི་ད་ཨ་ནི་རྗེ་བཙུན་རྡོ་རྗེ་གཡུ་སྒྲོན་མ་ཐུགས་མཉེས་པའི་གི་ཚོགས་ཀྱི་ནང་ནས་ཚོགས་མཆོག་ཏུ་གྱུར་པ་རབ་འདི་ད་ཨ་ནི་ཨིན་ཟེར། ཏེ་ད་ད་ལྟོ་ཨ་ནི་ཅིག་མས་ལགས། ཡ་ད་ཁ་ཙ་གི་འཕྲོ་མཐུད་ལགས། ད་ཁ་ཙ་ག་ཏེ་བཞག་ཅི་ཟེར་བ་ཅིན་ཤོ་ལོ་ཀ་16པ་འདི་ཨིན་སྨོ་ལགས། དུང་ཆེན་གཡུང་མོ་བརྒྱ་ཡི་བདེ་སྐྱོང་དུ། ཉི་ཟླའི་བདུད་རྩི་ཡེ་ཤེས་སྒྲ་གཅན་གྱིས། གཟུགས་ནི་དྷཱུ་ཏི་འདབ་མའི་རྩེར་འཕོས། ཚོགས་འདི་མ་མོ་དགྱེས་པའི་ཅི་ཅི་མིན་ཟེར། ད་ཁ་ཙ་གི་མཚམས་འདི་ཨ་ནི་མས། ཏེ་དོན་དག་ངོ་མ་འདི་གཙོ་བོ་འདི་ང་བཅས་ར་ཏེ་ཀ་པཱ་ལ་གི་ནང་དུ་ལུ་ནང་ན་ལུ་བདུད་རྩི་བླུགས་ཞིནམ་ལས་ཏེ་དེ་ཕར་གཞན་ཁར་མ་བོ་བར་ཏེ་ང་བཅས་ར་བདུད་རྩི་གི་འཐོར་ཡབ་ཟེར་ཨ་ནི་རྩྭ་ཀུ་ཤ་གི་བཟོ་སྟེ་ཡོདཔ་སྨོ། ད་ཨ་ནི་སྦེ་ཡར་བདུད་རྩི་ཡར་ཕུལ་གྱི་ཏེ་དཔེ་འདི་ཨ་ནི་གུ་བཞག་ཞིནམ་ལས་གཙོ་བོ་འདི་ང་བཅས་ར་ཏེ་ད་ཐབས་ཤེས་ཀྱི་རྩ་གཉིས་ཏེ་ སྦྱར་ཡི་གི་ནང་ན་ལུ་ཏེ་ད་ཁམས་དཀར་དམར་གཉིས་ཁམས་གཉིས་ཏེ་འདུས་པ་སོ་སོ་རང་རིག་པའི་ཡེ་ཤེས་ཀྱི་གནད་ཀྱིས་སྦེ་ཏེ་གཅིག་ཏུ་བསྡོམས་ཏེ་ཕར་བཟུང་སྟེ་གི་སྦེ་ཏེ་ད་རྩ་དྷུ་ཏི་གི་ཏེ་རྩ་བ་དྷུ་ཏི་ཟེར་བ་ཅིན་རྩ་དབུ་མའི་གི་ཏེ་སྣ་ལུ་ཏེ་ད་མས་བརྟན་གྱི་དགའ་བཞི་གི་སྒོ་ནས་ཚིམ་པར་བྱས་པའི་ལོ་རྒྱུས་ཨིན་ཟེར། ད་ཏེ་གཙོ་བོ་ཕར་དགའ་བཞི་གི་ཉམས་ལེན་དང་ཏེ་སྦྱར་སྦྱརཝ་ཅིག་ཨིན་པས་ལགས། ད་ད་རེས་ཀྱི་འདི་ཤོ་ལོ་ཀ་17པ་འདི་ཏེ་ང་བཅས་ར་ཏེ་ཁམས་པ་དང་ཨ་ནི་འདི་ཚུ་ཕུལ་གྱི་ལོ་རྒྱུས་མས། ད་རྩ་འཁོར་ལྟོ་འཕྱེའི་བདག་པོ་བགྲང་ཡས་ཀྱི། གདེངས་ཀས་དྲངས་པ་འོད་ལྔ་ནོར་བུའི་ལྕེ། གཙུག་ཏོར་བང་མཛོད་གང་ཐོས་ཁྱོད་ནོར་རྣམས། ཆོས་ཉིད་རང་ཁྱིམ་དུ་འདུས་ཁྱོད་ཀྱི་ཁང་ཟེར། ད་དེ་ཏེ་ད་རྩ་འཁོར་ལྟོ་འཕྱེའི་བདག་པོ་ཟེར་མི་འདི་གིས་ཏེ་ད་རྩ་འཁོར་ལོ་རིམ་པ་དྲུག་ཡོད། ད་རྩ་འཁོར་ལོ་རིམ་པ་དེ་ལས་མར་རྩ་འཁོར་དྲུག་ལ་སོགས་པ་སྨོ་ཤིག། ད་ཨ་ནི་རྩ་འཁོར་ལོ་རིམ་པ་དྲུག་ནང་ལུ་གི་ཡོད་པའི་གི་ད་རྩ་སྟོང་ཕྲག་ལེ་ཤ་རྩི་ནི་ཡོདཔ་སྨོ། ཨ་ནི་འདི་ཚུ་ད་རྩ་འཁོར་དེ་དག་ཐམས་ཅད་ཆ་མཉམ་ར་ལྟོ་འཕྱེའི་བདག་པོ་ཟེར་བ་ཅིན་ཀླུ་ཡི་རྒྱལཔོ་མས། ད་ཨ་ནི་བགྲང་བ་ལས་འདས་པ་ཨ་ནི་གི་གཟུགས་སུ་བཀོད་དེ་གི་སྦེ་རྩ་འཁོར་ལྟོ་འཕྱེའི་བདག་པོ་བགྲང་ཡས་ཀྱི་ཟེར། གདེངས་ཀས་དྲངས་པ་འོད་ལྔ་ནོར་བུའི་ལྕེ་ཟེར། གདེངས་ཀ་ཟེར་བ་ཅིན་ཀླུ་ཡི་རྒྱལ་པོ་འདི་ཚུ་གི་ཏེ་མགུ་ལུ་དབུ་ལས་ཚུར་ཏེ་ཨ་ནི་དབུ་ཀླུ་ཡི་རྒྱལཔོ་འདི་ཚུ་གི་དབུ་ལུ་གཙུག་ཏོར་གྱི་ནོར་བུ་ཡོད་ཟེར། ཨ་ནི་གཙུག་ཏོར་གྱི་ནོར་བུ་འདི་ཚུ་དེ་ལས་སྲུང་སྐྱོབ་འབད་ནི་གི་ཆེད་དུ་ལུ་ད་ཨ་ནི་ང་བཅས་འབད་བ་ཅིན་ཨ་ནི་བོ་ཌི་གཱཌ་བཟུམ་ཅིག་མས། ད་ཨ་ནི་གདེངས་ཀ་ཀླུ་ཡི་གི་གདེངས་ཀ་ཟེར་ཡང་ནོར་བུའི་མགུ་ལས་ཚུར་ཏེ་ད་ཨ་ནི་སྦེ་བཀབ་སྟེ་གི་འོངམ་མས་པ། ཏེ་ཀླུ་ཡི་ནོར་བུ་ཀླུ་ཡི་རྒྱལ་པོའི་ལ་ལུ་ཅིག་གི་མགུ་ལུ་ཏེ་གདེངས་ནོར་བུ་གསུམ་ཡོད་པ་ཅིན་གདེངས་ཀ་གསུམ་འོང་མི་ཟེར་མས། ནོར་བུ་ལྔ་འོང་པ་ཅིན་གདེངས་ཀ་ལྔ། ཏེ་ཉུང་མཐའ་ཡང་ཏེ་ད་ཀླུ་ཡི་རྒྱལ་པོ་ཨ་ཙི་ཙི་སྤྱང་ཀ་ཚ་སུ་ཅིག་འབད་མི་ཚུ་གིས་ཏེ་ད་ང་བཅས་ར་ཆེན་འདི་སྤྱང་ཀ་ག་ཅི་ཨིན་མས། ད་ཁོང་ར་ཀླུ་ཡི་གི་ནང་གསེས་འབདཝ་ད་ལུ་ཏེ་ནོར་བུ་གཅིག་གིས་མེད་པ་ཅིན་གདེངས་ཀ་ཡང་གཅིག་དེ་གིས་གསུམ་མ་གསུམ་མི་གི་ཚུལ་དུ་སྦེ་ད་ཨ་ནི་འོང་མི་འདི་ལུ་ཏེ་གདེངས་ཀ་ཟེར་མི་འདི་སླབ་དགོཔ་འདི་ཨ་ནི་མས། གདེངས་ཀས་དྲངས་པ་ཟེར། ཏེ་གདེངས་ཀས་དྲངས་པ་ཟེར་བའི་སྐབས་ད་ལུ་ད་ཨ་ནི་གདེངས་ཀ་གིས་སྲུང་སྟེ་སྡོད་པའི་གི་ནོར་བུ་འདི་ཚུ་མས། འོད་ལྔ་ནོར་བུའི་ལྕེ་ཟེར། ཏེ་ད་འོད་ལྔ་ཟེར་མི་འདི་གཙོ་བོ་འདི་ཏེ་རླུང་དང་གཅིག་ཁར་སྦྱར་སྦྱརཝ་ཨིན་ཟེར་ཏེ་དེ་སྦེ་གསུངས་ཏེ་འདུག། ཏེ་རླུང་ལོག་པ་ལྔ་པོ་ག་ཅི་ལོ་མར་རླུང་མལ་དུ་བསད། ཏེ་ཡེ་ཤེས་ཀྱི་རླུང་ལྔ་ཡར་གྱེན་དུ་ཏེ་ད་དྲངས། ཡེ་ཤེས་ཀྱི་རླུང་ལྔ་པོ་འདི་ཏེ་ད་རླུང་ལོག་པ་ལྔ་པོ་འདི་ཏེ་ད་མར་བསད་དགོ་ཟེར་མས་པ། ཏེ་རླུང་ལོག་པ་ལྔ་པོ་འདི་ཕར་བསད་ཞིནམ་ལས་ཡེ་ཤེས་ཀྱི་རླུང་ལྔ་ད་ཡེ་ཤེས་ཀྱི་རླུང་ལྔ་འོད་ལྔ་ཟེར་བ་ཅིན་ཡེ་ཤེས་ལྔ་དང་སྦྱར་བའི་རླུང་ལྔ་འདུག་སྨོ། ད་ཨ་ནི་མས། འོད་ལྔ་འདི་ཏེ་ད་ནོར་བུའི་གི་གཟུགས་སུ་བཀོད་བཀོདཔ་མས། ད་ཨ་ནི་ནོར་བུའི་གི་གཟུགས་སུ་དཔྱ་ཟེར་བ་ཅིན་དཔྱ་ཁྲལ་ཏེ་ད་རྒྱུ་ནོར་ལུ་སླབ་ཨིན་མས། ད་ཨ་ནི་གཙུག་ཏོར་བང་མཛོད་གང་ཐོས་ཁྱོད་ནོར་རྣམས་ཟེར་བ་ལས་ད་ང་བཅས་ཀྱི་མ་ལ་ཡ་ཏེ་རླུང་གི་སྟོབས་ཀྱིས་སྦེ་དེ་ལས་ཏེ་ལས་ཀྱི་ཉོན་མོངས་པའི་གི་རླུང་འདི་ཚུ་ཕར་བཀག། ཏེ་ཡེ་ཤེས་ཀྱི་རླུང་འདི་ཚུ་ནང་དུ་འདྲེན་ཞིནམ་ལས་མ་ལ་ཡ་གཙུག་ཏོར་ནོར་བུའི་གི་བང་མཛོད་ཟེར་ཡར་སྤྱི་བོ་བདེ་ཆེན་གྱི་འཁོར་ལོ་ལུ་བསྐྱལ་དགོ་པས། ཨ་ནི་འབདཝ་ད་གཙུག་ཏོར་བང་མཛོད་གང་ཐོས་ཟེར། ཏེ་ཡར་གང་མི་ག་ལས་དཔེར་ན་ལུ་ཏེ་ད་རྒྱལ་པོའི་གི་བང་མཛོད་ནང་ལུ་ག་ཅི་འོང་ཟེར་བ་ཅིན་རྒྱལ་པོའི་གི་བང་མཛོད་ནང་ལུ་ཏེ་ནོར་བུའི་གི་བྱེ་བྲག་གནམ་མེད་ས་མེད་ཀྱི་ཅ་ལ་རིན་ཐང་དང་བྲལ་བ་འདི་ཚུ་ཡར་བང་མཛོད་ནང་བཞག་ནི་མ་གཏོགས་ཅིག་པོ་ཏེ་ད་ལྕགས་ཀྱི་ར་ཁ་རོ་ཁ་དེ་ལས་ག་ཏེ་གུ་ཏེ་མེད་པའི་ཕྱག་ཧིང་འདི་ཚུ་ཡར་ཏེ་ད་བང་མཛོད་ནང་བཙུགས་ནི་མེད་པ་སྨོ། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་ཏེ་ལུས་ཀྱི་རྩ་ཡི་གི་གནས་དང་འཁྲིལ་ཏེ་མ་ལ་ཡ་རྩ་འཁོར་ལོ་དང་འཁྲིལ་ཏེ་ད་རླུང་འདི་ཚུ་ཡར་ཏེ་ད་མ་ལ་ཡ་དེམ་པའི་སྐབས་དུ་ལུ་རྩ་ནང་ལས་ཏེ་ད་རླུང་འདི་ཚུ་ཡར་ད་འདྲེན་མི་གི་སྐབས་དུ་ལུ་ད་རླུང་ལོག་པ་ཉོན་མོངས་པའི་རླུང་འདི་ཚུ་ཏེ་ཕར་བཀག་ཞིནམ་ལས་ཡེ་ཤེས་ཀྱི་རླུང་འདི་ཚུ་དྭངས་མ་ཡེ་ཤེས་ཀྱི་རླུང་འདི་ཚུ་ཡར་ད་ཏེ་དེ་ལས་ཏེ་འདྲེན་དགོ་དོ་མས། ཏེ་ཡར་ལང་རྒྱུ་ལང་རྒྱུ་བབས་ས་འདི་ཏེ་ཡར་སྤྱི་བོ་བདེ་ཆེན་གྱི་འཁོར་ལོ་ནང་ཨིན་མས། ཨ་ནི་འབད་ནི་འདི་གིས་གཙུག་ཏོར་བང་མཛོད་གང་ཐོས་ཁྱོད་དངོས་ནོར་རྣམས་ཟེར། ཨ་ནི་དངོས་ནོར་ཟེར་མི་དྭངས་མ་ཡེ་ཤེས་ཀྱི་ངོ་བོ་འདི་རླུང་གི་དྭངས་མ་ཡེ་ཤེས་ཀྱི་ངོ་བོ་འདི་ཚུ་མས། ཨ་ནི་འདི་ཚུ་ཆོས་ཉིད་རང་ཁྱིམ་དུ་འདུས་ཁྱོད་ཀྱི་ཁང་ཟེར་བ་ལས་ཏེ་ད་ཆོས་ཉིད་ཀྱི་རང་ཁྱིམ་ནང་ལུ་ཏེ་ད་དཔེར་ན་ལུ་གནམ་མེད་ས་མེད་ཀྱི་ཅ་ལ་རྩ་ཆེ་དྲགས་རིན་ཐང་དང་བྲལ་བ་ནོར་བུ་རིན་པོ་ཆེ་གི་རིགས་འདི་ཚུ་དེ་ལས་རྒྱལ་པོའི་གི་བང་མཛོད་ནང་ལུ་ཏེ་བཙུགས་ཏེ་གི་སྦེ་ཏེ་བཞག་དོ་བཟུམ་སྦེ་ཏེ་ད་ལྟོ་ནཱ་ཡེ་ཤེས་ལྔ་དང་སྦྱར་ཡི་གི་རླུང་ཡེ་ཤེས་ལྔ་ཡི་གི་རླུང་དེ་དག་ཐམས་ཅད་ནོར་བུའི་གི་གཟུགས་སུ་གྱུར། དེ་དག་ཐམས་ཅད་ཆ་མཉམ་ཡར་གཙུག་ཏོར་གྱི་བང་མཛོད་ནང་ལུ་ད་ཨ་ནི་སྦེ་བཙུགས་བཞག་མི་གི་ཁང་པ་འདི་ཏེ་ད་གཡུ་སྒྲོན་མ་ཁྱོད་བཞུགས་ས་གི་ཏེ་དོན་གྱི་ཁང་པ་ངོ་མ་ཨིན་ཟེར། ད་གཙོ་བོ་འདི་ཏེ་ད་དོན་གྱི་ཁང་པ་ད་ཕྱི་ཡི་གི་ང་བཅས་ར་ས་རྡོ་རི་བྲག་ལ་སོགས་པ་གིས་བརྩིགས་པའི་གི་ཁང་པ་འདི་ལུ་འདི་ཏེ་ད་ཡར་གཡུ་སྒྲོན་མའི་གི་ཁོ་ར་དཔེར་ན་ལུ་ང་བཅས་ཀྱི་ད་གཡུ་སྒྲོན་མའི་བསྟོད་པ་འདི་ང་གིས་མི་ཤེས་པས། གཡུ་སྒྲོན་མའི་གི་བསྟོད་པ་ནང་ལུ་ཡོདཔ་སྨོ། ཏེ་ཡར་ཕོ་བྲང་གཉུག་རིག་གཉུག་མའི་རྩལ་ལ་བྱས། དར་དཀར་ལ་རི་སྤུ་རུ་རུ་ཏེ་ད་དུང་བྱ་དཀར་མོ་ཏཱ་ལ་ལ་ཟེར་ཡ་ཙ་རི་གི་ཏེ་རི་གི་བཤད་པ་ད་གཡུ་འབྲུག་མི་གི་ད་ལྟོ་ཚིག་འདི་ང་ད་ཕོ་བྲང་གཉུག་རི་གཉུག་མའི་རྩེ་ལ་བྱས་ཟེར་ཅིག་གཡུ་འབྲུག་མི་གི་ཕོ་བྲང་འདི་ཏེ་ད་དག་པ་ཤེས་རིག་གི་ཁང་པ་ཟེར་ཙ་རི་གི་ད་ཨ་ནི་རི་འདི་ནང་ལུ་ཡོདཔ་མས་པ་སྨོ། ཏེ་ད་མཁའ་འགྲོ་རྡོ་ཡི་སྙིང་ཕུག་ཟེར་མི་ནང་གཡུ་འབྲུག་མི་གི་ཕོ་བྲང་ངོ་མ་འདི་ད་ཨ་ནཱ་ཨིན་ཟེར་ཨ་ནི་སྦེ་བཤདཔ་མས་པ། ད་ཨ་ནཱ་ལུ་དེ་ལས་ག་ཅི་ལོ་ད་ག་ཅི་ལོ་དུང་གི་དགའ་བོ་དགའ་ར་རོ་ལོ། དུང་གི་མཚུངས་ཤིང་རོང་སེ་རོང་ལོ། གཡུ་ཡི་ལན་ཚྭ་ལྡན་ཞིང་ངོམ་ལོ། དུང་བྱ་དཀར་མོ་ཏཱ་ལ་ལ་ལོ་ཟེར་ད་གཡུ་འབྲུག་མི་གི་བསྟོད་པ་ནང་ལུ་ཡོད། ཨ་ནི་ཕྱི་གི་ཕོ་བྲང་ཨིན་མས་པ། ཏེ་ད་ཨ་ནི་ད་ལྟོ་ནང་གི་འདི་ཏེ་ཆོས་ཉིད་དོན་གྱི་གནས་ལུགས་དང་སྦྱར་ཏེ་འོང་མི་གི་འདི་ཏེ་ང་བཅས་ར་གཡུ་འབྲུག་མོ་ར་ཏེ་ད་གཡུ་འབྲུག་ཟེར་སླབ་ས་ཅིག་རུང་དོན་དུ་ལུ་དེ་ལས་ཏེ་རང་གི་ཏེ་ད་སེམས་གཉུག་མའི་གི་ངོ་བོ་འགྱུར་བ་མེད་པའི་གི་ད་ཤེས་རབ་སྟོང་པའི་གི་ཆ་འདི་ཏེ་ད་གཡུ་སྒྲོན་མ་ཨིན་མས། དོན་གྱི་གཡུ་སྒྲོན་མ། ད་ཨ་ནི་ཏེ་བཞུགས་པའི་གི་ཁང་པ་འདི་ཏེ་ད་ཨ་ནི་ཨིན་ཟེར། ཏེ་ད་ང་བཅས་ར་གི་དག་པ་སྒྱུ་མའི་གི་སྐུ་ཡེ་ཤེས་ཀྱི་སྐུ་ཡི་གི་ཚུལ་དང་སྦྱར་ཏེ་གི་སྦེ་ཏེ་བཤད་བཤདཔ་ཨིན་ཟེར་ཏེ་དེ་སྦེ་གསུངས་ཏེ་འདུག་ཟེར་ཞུ་ནི་ལགས། ད་དེ་ཚུ་གཙོ་བོ་ཆ་མཉམ་ར་ཡང་ཏེ་ངེས་དོན་དང་སྦྱར་སྦྱརཝ་ལྷག་པར་དུ་ཏེ་ད་སྔགས་ཀྱི་རྩ་རླུང་གི་ཉམས་ལེན་དང་སྦྱར་སྦྱརཝ་སྦེ་ཏེ་རང་གི་རྩ་རླུང་ཟེར་མི་འདི་རྣ་བར་གོ་གོ་ཙམ་ཅིག་མ་གཏོགས་ཅིག་པོ་ཏེ་ཉིནམ་གཅིག་ལག་ལེན་འཐབ་འཐབ་མེད་འབད་ནི་འདི་གིས་ཏེ་ཨ་ནཱ་མ་ཧ་ལམ་ཅིག་ཏེ་མུན་པའི་ནང་དོང་མི་བཙུམ་ལ་མ་རིག་མ་རིག་མ་ཎི་བགྲང་ཟེར་སླབ་དོ་བཟུམ་སྦེ་འགྱོཝ་མས་ཟེར་ཞུ་ནི་ལགས། ད་ཤོ་ལོ་ཀ་18པ་འདི་ཏེ་ད་ཨ་ནི་རྣལ་འབྱོར་བཞི་དང་སྦྱར་ཏེ་ང་བཅས་ཀྱི་བཀའ་བརྒྱུད་པའི་གི་ཕ་ཆོས་བུ་ཆོས་ཟེར་བའི་སྐབས་དུ་ལུ་ཏེ་བཀའ་བརྒྱུད་པའི་གི་ཕ་ཆོས་འདི་ཏེ་རྣལ་འབྱོར་བཞི་འདི་སྦེ་བརྩིཝ་མས་སྨོ་ལགས། ད་ཨ་ནི་ད་རྣལ་འབྱོར་བཞི་དང་སྦྱར་ཏེ་གི་སྦེ་བཤདཔ་ཨིན་མས་ལགས། རྫོགས་རིམ་མས་ད་གཙོ་བོ་འདི་ཕྱག་ཆེན་གྱི། ད་ཕྱག་ཆེན་ལྷན་ཅིག་སྐྱེས་སྦྱོར་དང་སྦྱར་ཏེ་གི་སྦེ། རྩེ་གཅིག་རོ་གཅིག་རྟོག་བྲལ་སྙིང་ཕུག་ཅིང་། འཁྲུལ་པའི་ནང་མེད་ཆོས་ཀྱི་དབྱིངས་གང་དུ། དཔའ་བར་འགྱུར་ལ་རྡོ་རྗེའི་ཤུགས་ལྡན་པ། སྤྲིན་དུམ་ཆེ་དྲགས་ཏིང་འཛིན་གཡའ་རྒོད་བདེ་ཟེརཝ་ད་ལུ་ད་ཕྱི་རྟེན་འབད་བ་ཅིན་ཏེ་དེ་ལས་ག་ཅི་ལོ་གཡུ་སྒྲོན་མ་ལུ་གཡའ་དཀརཔོ་ཅིག་ཕུལ་དགོ་དོ་མས། ད་ཨ་ནི་གཡའ་དཀརཔོ་འདི་གི་བཤད་པ་དང་སྦྱར་ཞིནམ་ལས་ཏེ་ནང་གི་རྣལ་འབྱོར་བཞི་ཏེ་ང་བཅས་ར་རྩེ་གཅིག་སྤྲོས་བྲལ་རོ་གཅིག་སྒོམ་མེད་བཞི་འདི་ད་ཨ་ནི་དང་ཏེ་སྦྱར་ཏེ་གི་སྦེ་བཤད་བཤདཔ་ཨིན་པས་ལགས། རྩེ་གཅིག་ཟེརཝ་ད་རྩེ་གཅིག་ཟེར་ཚིག་ནང་ངོ་མ་ར་འདུག་པ་ཏེ་སྨོ། ད་ཨ་ནི་རྩེ་གཅིག་གི་རྣལ་འབྱོར་འདི་གཡའ་གི་རོ་འདི་གུ་ར་ཅོ་གཡའ་གི་རོ་འདི་ཚུ་གནམ་མེད་ས་མེད་ཀྱི་དེ་ལས་ཏེ་གཡའ་ཞོ་ལུ་སྨོ་དཀརཔོ་འདྲོག་སི་སི་འདི་ཚུ་གི་ཏེ་རོ་འདི་ཚུ་སྤྱི་ཏོག་གནམ་མེད་ས་མེད་གནོད་ཙ་ཙ་སྦེ་ཡོད་པ་ཏེ་སྨོ། ད་ཨ་ནི་རྩེ་གཅིག་གི་རྣལ་འབྱོར་དང་སྦྱར་ཏེ་གི་མས། རྩེ་གཅིག་རོ་གཅིག་རྟོག་བྲལ་སྙིང་ཕུག་ཅིང་ཟེར། ད་ཨ་ནི་གཡའ་དཀརཔོ་འདི་གི་ཏེ་རོ་གི་སྤྱི་ཏོག་འདི་ག་ཏེ་ལས་ཕར་རེག་རུང་ཏེ་པེག་བདའ་འོང་མས་ཏེ་སྨོ། ད་ཨ་ནི་པེག་བདའ་དོ་བཟུམ་སྦེ་ང་བཅས་ར་རྩེ་གཅིག་གི་རྣལ་འབྱོར་འདི་གིས་ཏེ་རྩེ་གཅིག་གི་རྣལ་འབྱོར་ཟེར་བ་ཅིན་གཙོ་བོ་ཞི་གནས་དང་ལྷག་མཐོང་གཉིས་ཀྱི་ནང་ལས་ཏེ་ཞི་གནས་ཤས་ཆེ་བ་ཨིན་པས། ད་ཨ་ནི་གིས་དེ་ལས་ཏེ་རྟོག་བྲལ་སྙིང་ཕུག་ཅིང་ཟེར་གཙོ་བོ་ང་བཅས་ར་རྣམ་རྟོག་ཏེ་ད་གཟུང་འཛིན་ལས་གྱུར་པའི་གི་རྣམ་པར་རྟོག་པ་ད་རྣམ་རྟོག་གི་ནང་ལས་རྣམ་རྟོག་ཕྲ་རགས་ཕྱེ་སྟེ་འོང་པ་ཅིན་རགས་པ་འདི་ཏེ་རྩེ་གཅིག་གི་རྣལ་འབྱོར་གྱིས་སྦེ་ཏེ་རྣམ་རྟོག་རགས་པའི་གི་གཉེན་པོ་འདི་རྩེ་གཅིག་རྣལ་འབྱོར་འདི་བཤདཔ་མས་སྨོ། ད་དེ་རྒྱས་ཤིང་རྒྱས་པ་སྦེ་ཏེ་ད་དགོ་པ་ཅིན་ཕར་ཀུན་མཁྱེན་རིན་པོ་ཆེ་གི་ཏེ་བཀའ་འབུམ་ནང་ལུ་རྣལ་འབྱོར་བཞིའི་བཤད་པ་དོན་དམ་མཛུབ་ཚུགས་མ་ཟེར་མི་འདི་ཚུ་ནང་ལུ་ཏེ་དེ་རྩེ་གཅིག་གི་སྐབས་ཀྱི་ཁོ་ར་སྤང་བྱ་སྤོང་བྱེད་དེ་གི་ཏེ་ད་མཉམ་བཞག་གི་ཉམས་ལེན་ཏེ་ག་དེ་སྦེ་འབད་དགོཔ་ཨིན་ན་དེ་ཚུ་ཏེ་ཁ་གསལ་ཕར་ལུ་འགྱོ་དགོ་ཟེར་ཞུ་ནི་ལགས། ཏེ་ད་ལྟོ་ནཱ་གི་འདི་ད་ཚིག་ཆུང་ཀུ་ཅིག་ནང་ལུ་མདོར་བསྡུས་ཏེ་གི་འབདཝ་ད་ལུ་ལཱ་ཁག་འདུག། ཨིན་རུང་རྩེ་གཅིག་རོ་གཅིག་རྟོག་བྲལ་སྙིང་ཕུག་ཅིང་ཟེར། ཏེ་ད་རྩེ་གཅིག་གི་རྣལ་འབྱོར་འདི་ཏེ་གཡའ་དཀརཔོ་འདི་གི་ཕྱི་རྟེན་གཡའ་དཀརཔོ་འདི་གི་རོ་ཅོག་དང་སྦྱར་ཡི་ཟེར་ལས་ཨ་ནི་གི་རོ་ཅོག་འདི་གིས་ག་རེག་ས་ལས་ཕར་ཏེ་དོང་པེག་འདི་བདའ་དོ་བཟུམ་སྦེ་ཏེ་རྟོག་པའི་གི་ང་བཅས་ར་རྣམ་རྟོག་གི་དགྲ་འདི་གི་སྙིང་འདི་ཏེ་ག་གིས་ཕུག་ནི་སྨོ་ཟེར་བ་ཅིན་རྩེ་གཅིག་གི་རྣལ་འབྱོར་འདི་གིས་ཕུག་དགོ་ཟེརཝ་ད་ལུ་ཏེ་ད་རྣམ་རྟོག་འདི་ཏེ་ད་རྩེ་གཅིག་གི་རྣལ་འབྱོར་འདི་གིས་སྤང་དགོ་པའི་ལོ་རྒྱུས་མས། ཏེ་རྩེ་གཅིག་གི་རྣལ་འབྱོར་འདི་སྤང་མི་དགོ་ལགས། རྩེ་གཅིག་གི་རྣལ་འབྱོར་ཟེར་མི་འདི་ར་ང་བཅས་ར་ཏེ་ད་ཞི་གནས་ཀྱི་སྐབས་ལུ་འབདཝ་ད་ལུ་གནས་ཐོག་ཏུ་འགྱུ་ཡི་གི་རང་ངོ་ཤེས། འགྱུ་ཐོག་ཏུ་གནས་པའི་གི་རང་ས་ཟིན། ད་ཨ་ནི་གཉིས་འདི་ད་གཙོ་བོ་འདི་སེམས་གནས་པ་དང་འགྱུ་བ་གཉིས་འདི་ཏེ་ད་ལྟོ་ང་བཅས་ཀྱིས་གནས་པ་ཨིན་ན་འགྱུ་བ་ཨིན་ན་མི་ཤེས། ད་ལྟོ་གནསཔ་མས་མནོ་བ་ཅིན་ད་ལྟོ་ར་འགྱུ་བ་སྦེ་འདུག། འགྱུ་བ་ཟེར་མི་འདི་འབད་བ་ཅིན་ཕར་འཕྲོ་མི་འདི། གནས་པ་ཟེར་མི་འདི་འབད་བ་ཅིན་ནང་ཁོག་ནང་ཏེ་སེམས་ཨ་ཙི་རེ་ཨ་ཙི་རེ་ཏེ་བག་ཙམ་བག་ཙམ་གནས་མི་འདི་ཨིན་མས། ད་ཨ་ནི་རྩེ་གཅིག་གི་རྣལ་འབྱོར་གྱི་སྐབས་ལུ་ཨ་ནི་གཙོ་བོ་འདི་ར་གནས་འགྱུ་གཉིས་པོ་འདི་ཏེ་ད་ལག་ལེན་འཐབ་དགོ་པས། ཏེ་གནས་འགྱུ་གཉིས་པོ་འདི་ཏེ་ལག་ལེན་འཐབ་སྟེ་གི་འོངམ་ད་ལུ་ཏེ་ནམ་ཅིག་གི་ཚེ་རྩེ་གཅིག་གི་རྣལ་འབྱོར་འདི་མཐར་ཕྱིན་པའི་གི་རྟགས་འདི་ཏེ་ག་ཅི་འོང་གོ་ཟེར་བ་ཅིན་ད་ཨ་ནཱ་ལུ་གནས་ཐོག་ཏུ་འགྱུ་ཡི་གི་རང་ངོ་ཤེས་ཚུགས། དེ་ལས་འགྱུ་ཐོག་ཏུ་གནས་པའི་གི་རང་ས་ཟིན་ཏེ་གི་སྦེ་ཏེ་འབད་བ་ཅིན་ཨ་ནི་གུ་གནས་འགྱུ་གི་བག་ལ་དགེ་བ་ཟེར་ཏེ་བཞག་པའི་སྒང་ལས་ད་ཨ་ནི་ལུ་རྩེ་གཅིག་གི་རྣལ་འབྱོར་ཟེར་མི་འདི་ཏེ་ད་ངོ་བོ་འདི་ཏེ་ད་ག་ཅི་ལོ་ངོ་མ་འདི་ཨ་ནཱ་ལུ་ཏེ་ངོས་འཛིན་བཟུམ་ཅིག་སྦེ་ཏེ་དེ་སྦེ་བཤདཔ་ཨིན་པས་ཟེར་ཞུ་ནི་ལགས། རྩེ་གཅིག་རོ་གཅིག་རྟོག་བྲལ་སྙིང་ཕུག་ཅིང་ཟེར། ད་འཁྲུལ་པའི་ནང་མེད་ཆོས་ཀྱི་དབྱིངས་གང་དུ་ཟེར་མི་འདི་གིས་ཏེ་ད་སྤྲོས་བྲལ་མས། ཆོས་ཀྱི་དབྱིངས་ཟེར་བ་ཅིན་སྤྲོས་པ་དང་བྲལ་བ་སྨོ། ད་རྣལ་འབྱོར་བཞི་ཟེར་བའི་སྐབས་ལུ་ང་བཅས་ར་ཏེ་ད་ང་བཅས་ཀྱི་རྩ་བའི་བླམ་ཞིང་གཤེགས་དགེ་འདུན་རིན་ཆེན་གྱིས་ཏེ་ད་བསྟན་པ་རྒྱས་པའི་གི་སྨོན་ལམ་ལེགས་སྨོན་ཚེས་པའི་གི་ཟླ་བ་ནང་ལུ་ཏེ་ད་ལྷན་ཅིག་སྐྱེས་སྦྱོར་ག་ཅི་ལོ། རྟོགས་པ་དོན་གྱི་མན་ངག་ལ་བརྟེན་ནས། ལྷན་ཅིག་སྐྱེས་སྦྱོར་ཟབ་མོའི་ཉམས་ལེན་གྱིས། རྣལ་འབྱོར་བཞིའི་རྟོགས་པ་ཚད་དུ་ཕྱིན། དཔལ་ལྡན་འབྲུག་པའི་བསྟན་པ་རྒྱས་གྱུར་ཅིག་ཟེར་གསུངས་ཏེ་ཡོད། ད་གཙོ་བོ་འདི་ཏེ་ཕྱག་ཆེན་ལྷན་ཅིག་སྐྱེས་སྦྱོར་འདི་ཏེ་ཕྱག་བཞི་ཏེ་ད་ཕྱག་ཆེན་ལྷན་ཅིག་སྐྱེས་སྦྱོར་འདི་ལུ་ཏེ་ང་བཅས་ར་ཏེ་རྣལ་འབྱོར་བཞི་དང་སྦྱར་ཏེ་གི་སྦེ་རིམ་པ་སྦེ་ཏེ་མར་ལས་ཡར་གཡས་སྐོར་གྱི་ཐེམ་སྐས་བཟུམ་སྦེ་ཏེ་རིམ་པ་བཞིན་དུ་སྦེ་སྒོམ་སྟེ་འགྱོ་ད་དང་པ་ར་རྩེ་གཅིག་སྒོམ། ད་ཨ་ནི་རྩེ་གཅིག་འདི་ལུ་གནས་པ་དང་འགྱུ་བ་གཉིས་པོ་འདི་ལག་ལེན་འཐབ། དེ་གི་ཉམས་ལེན་གནད་དུ་བསྣུན་ཏེ་གི་སྦེ་ཏེ་ད་རྣལ་འབྱོར་གྱི་བག་ལ་རྒྱས་ཏེ་ཡར་སོང་པ་ཅིན་ཏེ་རྩེ་གཅིག་གི་རྣལ་འབྱོར་མཐར་ཕྱིན་པ་སྦེ་བཞག། ཏེ་རྩེ་གཅིག་གི་ལྟག་ལས་ཏེ་དེ་ལས་སྤྲོས་བྲལ་སྒོམ་དགོ་པས་སྨོ། ཏེ་རྣལ་འབྱོར་བཞི་གི་གཉིས་པ་འདི། ད་ཨ་ནི་སྤྲོས་བྲལ་འདི་འབད་བ་ཅིན་འཁྲུལ་པའི་རྣམ་སྨིན་ཆོས་ཀྱི་དབྱིངས་གང་དུ་ཟེར་གཡས་ཀྱི་གཟུགས་ཁ་དོག་དཀརཔོ་འདི་དང་དེ་ལས་ང་བཅས་ར་གི་སྤྲོས་བྲལ་གྱི་རྣལ་འབྱོར་འདི་གཅིག་ཁར་ཏེ་སྦྱར་སྦྱརཝ་ཨིན་པས། ད་ཨ་ནི་འབདཝ་ད་འཁྲུལ་པའི་རྣམ་སྨིན་ཟེར་ནག་པོ་མ་ཡིན་ཟེར་དེ་ལུ་དཀར་པོ་གི་ཏེ་མིང་གི་རྣམ་གྲངས་ལུ་ནག་པོ་མ་ཡིན་ཟེར། ནག་པོ་མ་ཡིན་དཀར་པོ་ཨིན་ཟེར། འཁྲུལ་པའི་རྣམ་སྨིན་ཟེར་གོ་ལས་ཏེ་ད་གཡས་ཀྱི་ཁ་དོག་དཀར་པོ་འདི་ཏེ་ད་ཨ་ནི་གི་སྤུ་ནག་མ་ནག་པོ་ལ་སོགས་པའི་གི་ར་རི་གི་དེ་ལས་འཁྲུལ་པ་འདི་ཚུ་གིས་ཏེ་མ་གོས་པར་གཡས་ཀྱི་ཁ་དོག་དཀརཔོ་འདི་ཧིང་སངས་ས་སྦེ་ཏེ་ཡོད་དོ་བཟུམ་སྦེ་ཏེ་ང་བཅས་ཀྱི་སྤྲོས་བྲལ་གྱི་རྣལ་འབྱོར་འདི་ཏེ་སྒོམ་མི་གི་སྐབས་ལུ་ཏེ་འཁྲུལ་པ། ཏེ་ད་རགས་པ་དང་པ་ར་ཏེ་རྣམ་རྟོག་པ་འདི་སྦེ་བཞག། རྟོག་པ་གི་ཤུལ་ཤུལ་ལུ་འཁྲུལ་པ་འདི་འོང་། ཏེ་འཁྲུལ་པ་གི་ཤུལ་ཤུལ་ལས་འབད་ཞིནམ་ལས་དེ་ལས་ཤེས་བྱའི་གི་སྒྲིབ་པ་ལུ་ཡར་འགྱོ་དགོ་སྨོ། ད་གཙོ་བོ་འདི་ང་བཅས་ར་ཉོན་མོངས་པའི་སྒྲིབ་པ་དང་ཤེས་བྱའི་སྒྲིབ་པ་ཟེར་ཕྱེཝ་འདྲཝ་ཅིག་འབད་བ་ཅིན་ཏེ་ད་ཉོན་མོངས་པའི་གི་སྒྲིབ་པ་འདི་དང་ཏེ་ཉོན་མོངས་ཀྱི་སྒྲིབ་པ་འདི་ལུ་ཏེ་གཉིས་འགྱོཝ་མས། ག་ཅི་སྨོ་ཟེར་བ་ཅིན་རྟོག་པ་དང་འཁྲུལ་པ་གཉིས། ཨ་ནི་འཁྲུལ་རྟོག་གཉིས་པོ་འདི་ཏེ་རྩེ་གཅིག་གི་རྣལ་འབྱོར་དང་དེ་ལས་སྤྲོས་བྲལ་གྱི་རྣལ་འབྱོར་འདི་གིས་སྤང་། དེ་ལས་ཤེས་བྱའི་གི་སྒྲིབ་པ་འདི་ལུ་འགྱོ་དགོ་ལས་དེ་ལས་ག་ཅི་ལོ། ད་འདི་མར་འོག་ལས་བཤད་གེ། ད་ད་ལྟོ་ཡར་ཆ་མཉམ་ཡར་མགུ་ལས་གཅིག་ཁར་སླ་བསྲེ་ད་པ་ཅིན་ཏེ་མགུ་ཏོ་ན་ནི་གི་གཞི་ཅིག་ཨིན་མས། ཨ་ནི་འབདཝ་ད་ལུ་འཁྲུལ་པའི་རྣམ་སྨིན་ཆོས་ཀྱི་དབྱིངས་གང་དུ་ཟེརཝ་ད་ལུ་འཁྲུལ་པའི་ནག་པོ་མ་ཡིན་པ་ཆོས་ཀྱི་དབྱིངས་ཟེར་བ་ཅིན་ཏེ་སྤྲོས་བྲལ་གྱི་རྣལ་འབྱོར་འདི་ཨིན་པས། ད་ཨ་ནི་སྤྲོས་བྲལ་གྱི་རྣལ་འབྱོར་འདི་ལུ་ཏེ་ད་གཙོ་བོ་ང་བཅས་ར་འཁྲུལ་པ་དང་གྲོལ་བ་གཉིས་པོ་འདི། ད་གྲོལ་གྲོལ་ཟེར་བའི་སྐབས་སུ་ལུ་ཏེ་ག་ཅི་ལས་གྲོལ་དགོཔ་སྨོ། ཏེ་ད་ལྟོ་ང་བཅས་ཀྱིས་ཏེ་ད་རྣམ་རྟོག་གི་ངང་དུ་ལུ་འཁྲུལ་ཏེ་གི་སྦེ་སྡོད་ནུག། ཨ་ནི་འཁྲུལ་པ་དེ་ལས་ཕར་གྲོལ་དགོ་ཟེར་མས། ད་ཨ་ནི་སྤྲོས་བྲལ་གྱི་རྣལ་འབྱོར་འདི་ཏེ་ད་མཐར་ཕྱིན་པའི་གི་རྟགས་འདི་ཏེ་ག་དེ་སྦེ་ཐོན་འོང་ཟེར་བ་ཅིན་ཏེ་འཁྲུལ་ཐོག་ཏུ་གྲོལ་བའི་གི་གདེང་རྙེད། གྲོལ་ཐོག་ཏུ་འཁྲུལ་པའི་གི་མཚང་རིག། ད་ཨ་ནི་འབད་དགོ་ལས་འཁྲུལ་གྲོལ་བག་ལ་དགེ་བ་ཟེར། ད་ཨ་ནི་སྤྲོས་བྲལ་གྱི་རྣལ་འབྱོར་ཟེར་མི་འདི་ཨ་ནི་ལུ་བཞག་དགོ་ཟེར། ད་འཁྲུལ་པ་དང་གྲོལ་བ་གཉིས་པོ་འདི་ད་ལྟོ་ང་བཅས་ཀྱི་ངོ་ནང་འབད་བ་ཅིན་འཁྲུལ་པ་ཟེར་མི་འདི་ཕར་སྤང་བྱ། གྲོལ་བ་ཟེར་མི་འདི་ཚུར་བླང་བྱ་སྦེ་ཏེ་ཐ་དད་སྦེ་འཛིན་ཏེ་གི་ཡོད། ཨིན་རུང་ཕར་སྤྲོས་བྲལ་གྱི་རྣལ་འབྱོར་ཁོ་ར་ངོ་མ་ར་ཏེ་ཉམས་ལེན་འབད་དེ་འགྱོ་དགོ་ལས་འཁྲུལ་པ་དང་གྲོལ་བ་ཟེར་མི་འདི་གཉིས་ཆ་ར་ཏེ་ད་འཁྲུལ་ཐོག་ཏུ་གྲོལ་བའི་གི་གདེང་རྙེད་ཚུགསཔ་ཅིག་ཏེ་དགོ་ཟེར། ཏེ་གྲོལ་ཐོག་ཏུ་འཁྲུལ་པའི་གི་མཚང་རིག་ཚུགསཔ་ཅིག། ཁོང་གཉིས་པོ་འདི་ཐ་དད་མེན་པར་སྦེ་འབད་ཞིནམ་ད་ཏེ་ད་དཔེར་ན་ལུ་འོད་སྲུང་གིས་ཞུས་པའི་གི་མདོ་ལས་ཏེ་ད་ག་ཅི་ལོ། ཤིང་ཉིད་གྲུབ་པ་ལས་ནི་མི་འབྱུང་སྟེ། བྱུང་བ་དེ་ཡིས་གཉིས་ཀ་སད་པ་ལྟར། ཤེས་བཞིན་ཤེས་རབ་དབང་པོ་སྐྱེས་པས་ཀྱང་། སྐྱེས་པ་དེ་ཡིས་གཉིས་ཀ་སད་པར་བྱེད་ཟེར་གསུངས་དོ་བཟུམ་སྦེ་ད་ཨ་ནི་ཏེ་ད་འཁྲུལ་པ་དང་གྲོལ་བ་ཟེར་བའི་སྐབས་དེ་ལུ་འཁྲུལ་པ་དེ་ཏེ་ཕར་ཁོ་ར་ར་ཏེ་མ་པ་ལས་རེ་དོགས་ག་ནི་ཡང་མེད་པར་ཕར་སོ་སོ་སྦེ་བཞག་ཞིན་ན་གྲོལ་བ་ཟེར་མི་ཅིག་སོ་སོ་སྦེ་འཚོལ་ནི་ཨིན་ན་ཟེར་བ་ཅིན་མེན་པར་ཞིན་ན་འཁྲུལ་པ་ཁོ་རའི་གི་ཐོག་ཏུ་གྲོལ་བའི་གི་གདེང་རྙེད་དགོ་ཟེར། ང་བཅས་ར་སྔགས་ཀྱི་ཉམས་ལེན་འདི་ཨ་ནི་མེན་པར་ཏེ་ད་མཆོད་པ་ཆེན་པོ་འདོད་ཆགས་ཆེ། ཆགས་པ་ཐམས་ཅད་སེལ་བར་བྱེད་ཟེར། ད་མར་མདོ་མཚན་ཉིད་ཐེག་པའི་སྐབས་ལུ་འབད་བ་ཅིན་འདོད་ཆགས་ཟེར་མི་འདི་ཏེ་རང་མཚན་པ་སྦེ་ཏེ་སྤང་བྱ་ཉོན་མོངས་པ་རང་མཚན་པ་ཅིག་ལུ་བཟུང་། དེའི་གི་གཉེན་པོ་ཏེ་མི་སྡུག་པ་སྒོམ་ནི་ལ་སོགས་པ་ཐ་དད་པའི་ཚུལ་གྱིས་སྒོམ་ནི་འདི་ཏེ་ད་དབང་པོ་ཐ་མའི་གི་ཐ་མ་ཏེ་ད་རིང་ལམ་ཏེ་མདོ་མཚན་ཉིད་ཐེག་པའི་གི་ལམ་ཨིན་པས། ཡར་སྔགས་ཀྱི་ཏེ་ད་གཙོ་བོ་ཡར་རྣལ་འབྱོར་བཞི་ཟེར་ག་ལས་ཏེ་ང་བཅས་ར་རྒྱུད་སྡེ་ནང་ལུ་འབད་བ་ཅིན་ཏེ་རྣལ་འབྱོར་བླ་མེད་ཀྱི་རྒྱུད་སྡེ་ཨིན་པས། ད་ཨ་ནི་གི་སྐབས་ལུ་འབད་ག་ལས་ཏེ་ད་འཁྲུལ་ཐོག་ཏུ་གྲོལ་བའི་གི་གདེང་རྙེད་ཟེར། ཏེ་གྲོལ་ཐོག་ཏུ་འཁྲུལ་པའི་གི་མཚང་རིག་ཟེར་མི་འདི་ཁོ་གཉེན་པོ་དང་སྤང་བྱ་འདི་ཐ་དད་མེད་པར་སྦེ་གཉེན་པོ་སྤང་བྱ་ཁོ་ར་གི་སྟེང་དུ་ལུ་གཉེན་པོ་འདི་ངོ་ཤེས་ཏེ་གི་སྦེ་ཏེ་འགྱོ་ནི་ཅིག་མས་པ། ད་ཨ་ནི་འབད་ནི་ད་ཨ་ནི་སྤྲོས་བྲལ་གྱི་རྣལ་འབྱོར་འདི་ཏེ་མཐར་ཕྱིན་པའི་གི་རྟགས་སུ་ལུ་ཏེ་འཁྲུལ་ཐོག་ཏུ་གྲོལ་བའི་གདེང་རྙེད་པ་ཅིག་དང་གྲོལ་ཐོག་ཏུ་འཁྲུལ་པའི་གི་མཚང་རིག་པ་ཅིག་ཏེ་འོང་འབད་བ་ཅིན་ཨ་ནི་ལུ་ཏེ་ད་འཁྲུལ་གྲོལ་གྱི་བག་ལ་དགེ་བ་ཟེར་ཏེ་དེ་སྦེ་སླབ་ཨིན་པས། ད་ཨ་ནི་ཏེ་ང་བཅས་ཀྱི་སྤྲོས་བྲལ་གྱི་རྣལ་འབྱོར་མས། ད་ཨ་ནི་འབདཝ་ད་ལུ་འཁྲུལ་པའི་རྣམ་སྨིན་ཆོས་ཀྱི་དབྱིངས་ཆོས་ཀྱི་དབྱིངས་གང་དུ་ཟེར། ད་ད་ཅི་གི་འཕྲོ་མཐུད་ཨིན་ལགས། ད་འཁྲུལ་པའི་རྣམ་སྨིན་ཆོས་ཀྱི་དབྱིངས་གང་དུ་སྨོ། ད་སྤྲོས་བྲལ་གྱི་རྣལ་འབྱོར། ད་དེ་ལས་ད་དེ་ཚུ་གནམ་མེད་ས་མེད་ཀྱི་ཏེ་བཤད་པ་གནམ་མེད་ས་མེད་སྦེ་འགྱོ་བ་ཅིན་དེ་ལས་ང་བཅས་ར་མགུ་ཏོ་ན་ནི་གཞི་ཅིག་ར་ཨིན་མས་ལགས། ད་ཧ་ལམ་ཅིག་ཏེ་ཚུར་ད་བསྡུ་ཚུལ་ཅིག་སྦེ་བཏང་བ་ཅིན་ཏེ་དཔའ་བ་འཇུག་ལ་རྡོ་རྗེ་ཤུགས་ལྡན་པ། སྤྲིན་དུམ་ཆེ་དྲགས་ཏིང་འཛིན་གཡའ་རྒྱུ་དེ་ཏེ་རྩེ་གཅིག་སྤྲོས་བྲལ་ད་རོ་གཅིག་མས། ད་རོ་གཅིག་ཟེར་མི་འདི་གུ་ལྷོད་པའི་སྒང་ལས་ཏེ་ད་ཆོས་ཐམས་ཅད་དུ་མ་རོ་གཅིག་ཏུ་ཤར་བ་དང་རོ་གཅིག་དུ་མར་ཤར་བ་ཟེར། ཏེ་རོ་གཅིག་གི་རྣལ་འབྱོར་ཟེར་མི་འདི་ཏེ་གཙོ་བོ་འདི་ང་བཅས་ར་ཏེ་ སྣང་བ་དང་སེམས་གཉིས་པོ་འདི་ཏེ་ད་ང་བཅས་ཀྱི་ཏེ་ད་སྐྱབས་རྗེ་ཞིང་གཤེགས་དམ་པ་ཁོ་ར་གིས་ཏེ་ད་སྣང་བའི་མཁན་པོ་སེམས་ལ་ཚུར་ལྟོས་དང་། དངོས་སམ་དངོས་མེད་ག་ཏེ་གནས་འདུག་གི་ཟེར། དངོས་པོ་འདུག་ན་དབྱིབས་དང་ཁ་དོག་ཅིག། དངོས་མེད་འདུག་ན་མི་དྲན་དགུ་དྲན་འདི། གང་ལས་བྱུང་ཞེས་དཔྱད་པས་མ་རྙེད་པ་ཟེར། ཏེ་ང་བཅས་ཀྱི་ཀེ་ལ་སེམས་དང་ཤེས་ལྡན་སྐྱེས་བུ་ཚོ་ཟེར་མི་ནང་ལུ་གསུངས་ཏེ་ཡོདཔ་སྨོ། ད་ཨ་ནི་བཟུམ་སྦེ་ར་ཏེ་ང་བཅས་ར་སྣང་བ་དང་སེམས་གཉིས་པོ་འདི་ད་གཙོ་བོ་འདི་སྣང་སེམས་ཟེར་མི་འདི་ཏེ་ད་མར་མདོ་མཚན་ཉིད་ཐེག་པའི་གི་སྐབས་ལས་ཏེ་སྣང་བ་དང་སེམས་འདི་ལུ་ཏེ་གཞི་བཞག་སྟེ་གི་སྦེ་ཏེ་ད་ཕྱི་སྣང་ཡུལ་དང་ནང་འཛིན་པའི་གི་སེམས་གཉིས་ཀྱི་ཐོག་ཏུ་ལུ་ཏེ་དེ་ལས་གོ་བ་ལེན་ཐངས་མ་འདྲ་བ་ད་དབུ་མ་པ་གིས་སོ་སོ་ཅིག་བཤད། སེམས་ཙམ་པ་གིས་སོ་སོ་ཅིག་བཤད། སེམས་ཙམ་པ་གིས་འབད་བ་ཅིན་ཕྱི་རོལ་སྣང་བ་ཡོད་མིན་ཏེ། སེམས་ནི་སྣ་ཚོགས་སྣ་ཚོགས་སྣང་། དེ་ལས་ལུས་དང་ལོངས་སྤྱོད་གནས་འདྲ་བ། ཏེ་སེམས་ཙམ་དུ་ནི་ངས་བཤད་དོ་ཟེར། ཏེ་མདོ་སྡེ་དགོངས་པ་ངེས་འགྲེལ་གྱི་ཏེ་རྗེས་སུ་འབྲངས་ཏེ་གི་སྦེ་ཏེ་བརྗོད་དགོ་ལས་ཏེ་སེམས་ཙམ་པའི་གི་ལྟ་བ་ཕར་ཐ་དད་སྦེ་འགྱོ། ད་དབུ་མ་པ་གིས་འབད་བ་ཅིན་ཏེ་སེམས་ཟེར་མི་འདི་སེམས་ཆོས་ཐམས་ཅད་སེམས་ཙམ་ཨིན་ཟེར་གསུངས་མི་འདི་ཏེ་ད་དེ་ནི་ཕར་ག་ཅི་ལོ་ཕུང་པོ་ལུ་འཛིན་པ་ཏེ་ད་བཟློག་པའི་གི་ཆེད་དུ་ལུ་དང་པ་ར་ཏེ་ད་སངས་རྒྱས་ཀྱི་ཏེ་དགོངས་པ་དང་དགོངས་གཞི་ཏེ་ད་ང་བཅས་ར་དྲང་དོན་གྱི་ཏེ་དབང་དུ་བཏང་སྟེ་གི་སྦེ་ཏེ་ད་ཕུང་པོ་ལུ་འཛིན་པ་བཟློག་པའི་གང་ཟག་གི་བདག་རྟག་ཆད་རང་དབང་ཅན་བདེན་པར་འཛིན་པ་ལ་སོགས་པ་དེ་དག་ཐམས་ཅད་ཕར་བཟློག་པའི་གི་ཆེད་དུ་ལུ་ཏེ་ཆོས་ཐམས་ཅད་སྲིད་པ་གསུམ་པོ་འདི་དག་ནི་སེམས་ཙམ་མོ་ཟེར་ཏེ་གསུངམ་མ་གཏོགས་ཅིག་པོ་དོན་དུ་ལུ་ཏེ་ཕྱི་སྣང་ཡུལ་དང་ནང་འཛིན་པའི་གི་སེམས་གཉིས་ཡོད་ན་ཡོད་མཉམ་དང་མེད་ན་མེད་མཉམ། ཏེ་ད་གཟུགས་མེད་ན་ནི་སེམས་ཡོད་མ་འཛིན་ཅིག། སེམས་མེད་ན་ནི་གཟུགས་ཡོད་མ་འཛིན་ཅིག་ཟེར། དེ་ལྟར་ཤེས་རབ་ཚུལ་དུ་སངས་རྒྱས་ཀྱིས། མཚུངས་པ་སྤངས་ཤིང་མངོན་པའི་ཆོས་ལས་གསུངས་ཟེར། ཏེ་དབུ་མ་འཇུག་པ་ནང་ལུ་གསུངས་དོ་བཟུམ་སྦེ་ཏེ་དེ་སྦེ་བཀག་མི་འདི་ད་ད་ལྟོ་ནཱ་གི་ཏེ་དེ་ལས་སྣང་སེམས་གཉིས་པོ་འདི་ཏེ་ཅོག་ར་འཐད་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་རྩེ་གཅིག་སྤྲོས་བྲལ་རོ་གཅིག་མས། ད་རོ་གཅིག་ཟེར་མི་ནང་ལུ་ད་གཙོ་བོ་འདི་གཞི་ག་ཅི་གུ་ཏེ་བཞག་སྟེ་གི་བཤད་འོང་ཟེར་བ་ཅིན་རོ་གཅིག་གི་རྣལ་འབྱོར་འདི་ཏེ་དེ་ལས་སྣང་བ་དང་ཏེ་སེམས་གཉིས་པོ་འདི་སྣང་སེམས་གཉིས་པོ་འདི་གི་ཏེ་ཐོག་ཏུ་ལུ་གཞི་བཞག་སྟེ་གི་སྦེ་བཤདཔ་ཨིན་མས། ད་ཨ་ནི་སྣང་བ་དང་ཏེ་སེམས་ཟེར་མི་འདི་ད་གཙོ་བོ་འདི་ང་བཅས་ཀྱིས་ད་ལྟོ་ཕྱི་སྣང་ཡུལ་ནང་འཛིན་པའི་གི་སེམས་ཟེར་འགྱོ་མི་འདི་ཏེ་མ་དག་གཉིས་འཛིན་གྱི་བློ་ལས་བརྟེན་ཏེ་གི་སྦེ་ཏེ་ད་སོ་སོ་སྦེ་ཐ་དད་སྦེ་འཛིན་ཏེ་འགྱོ། ཐ་དད་སྦེ་འཛིན་པའི་འགྱོ་བ་ལྟར་དུ་གུ་ཕྱིའི་སྣང་བ་ཟེར་མི་འདི་སྣང་བ་ཁོ་ར་ལོགས་སུ་སྦེ་ཏེ་གྲུབ་པ་ཡོད་པ་ཅིག་འཛིན། ནང་སེམས་ཟེར་མི་ཅིག་དེ་ལས་ཐ་དད་པ་སྦེ་ལོགས་སུ་སྦེ་ཏེ་གྲུབ་པ་ཡོད་པ་ཅིག་འཛིན་ཏེ་གི་འགྱོཝ་ད་ལུ་དེ་གཉིས་ལས་བརྟེན་ཏེ་གི་སྦེ་ཏེ་བདག་དང་གཞན་དུ་འཛིན་པ་བྱུང་། བདག་དང་གཞན་དུ་འཛིན་པ་བྱུང་ལས་བརྟེན་ཏེ་གི་སྦེ་དེ་ལས་ཏེ་བདག་ཏུ་འཛིན་པའི་གི་བློ་དེ་ལུ་ཏེ་གང་ཟག་གི་བདག་འཛིན་ཟེར། ཏེ་ད་གཞན་དུ་འཛིན་པའི་གི་བློ་དེ་ལུ་ཆོས་ཀྱི་བདག་འཛིན་ཟེར། བདག་རྣམ་པ་གཉིས་པོ་དེ་ཏེ་དེ་ལས་བརྟེན་ཏེ་གི་བྱུང་ཨིན་པས། ད་དེ་ཚུ་ཏེ་ད་བཤད་པ་ཅིན་ཕར་གནམ་མེད་ས་མེད་དེ་ལས་ལེ་ཤ་འགྱོ་ནི་མས་ལགས། ད་ཚུར་བསྡུ་བ་ཅིན་ད་ཨ་ནི་ང་བཅས་ར་གི་ཏེ་ད་སྣང་སེམས་གཉིས་པོ་དེ་གི་ཏེ་ད་ཐོག་ཏུ་ལུ་དེའི་གི་འབྲེལ་བ་ལུ་བརྟག་ཞིནམ་ལས་ཏེ་དེ་ལུ་སོ་སོར་རྟོག་པའི་ཤེས་རབ་ཀྱིས་ཕར་དཔྱད་དེ་གི་སྦེ་ཏེ་སྣང་བའི་མཁན་པོ་སེམས་ལ་ཚུར་ལྟོས་དང་ཟེར་ཨིན་མས། ཏེ་དང་པ་ར་ཕར་ཏེ་ཕྱི་རོལ་སྣང་བ་འདི་ལུ་བརྟག་ཞིནམ་ལས་ཕྱི་རོལ་གྱི་སྣང་བ་ཟེར་མི་འདི་ཏེ་ནང་སེམས་ལས་བརྟེན་ཏེ་སྣང་བཞག་པ་ཅིག་ཨིན་པས་ཟེར། ད་ནང་སེམས་ལས་བརྟེན་ཏེ་སྣང་བཞག་པ་ཟེར་བའི་སྐབས་སུ་ལུ་འོ་ན་སེམས་འདི་བདེན་པར་གྲུབ་པ་ཅིག་ལས་བརྟེན་ཏེ་གི་སྣངམ་ཨིན་ན་ཟེར་བ་ཅིན་མ་ཡིན་ཟེར། སྣང་བའི་མཁན་པོ་སེམས་ལ་ཚུར་ལྟོས་དང་། དངོས་སམ་དངོས་མེད་གང་དུ་གནས་འདུག་གི། དངོས་པོ་འདུག་ན་དབྱིབས་དང་ཁ་དོག་ཅིག། དངོས་མེད་འདུག་ན་མི་དྲན་དགུ་དྲན་འདི། གང་ལས་བྱུང་ཞེས་དཔྱད་པས་མ་རྙེད་པ། སེམས་ཀྱང་རང་བཞིན་མེད་པར་ཐག་ཆོད་ན། དེ་ཚེ་ལྟ་བའི་དཔྱད་པ་རྫོགས་པ་ཡིན་ཟེར་གསུངས་ནུག་སྨོ། ད་ཨ་ནི་བཟུམ་སྦེ་ད་ཨ་ནི་མས་ལགས། རོ་གཅིག་གི་རྣལ་འབྱོར་ནང་ལུ་ཏེ་བཤད་པའི་སྒང་ལས་ད་ཨ་ནི་ཏེ་སྣང་བ་དང་སེམས་གཉིས་ལུ་གཞི་བཞག་སྟེ་གི་སྦེ་ཏེ་ད་བརྟག་ཞིབ་དཔྱད་སོ་སོར་རྟོག་པའི་ཤེས་རབ་ཀྱིས་ཁ་ནང་དུ་ལོག་སྟེ་དཔྱད་ནི། ད་ལྟོ་དགེ་བཤེས་མཚན་ཉིད་པའི་གི་རིགས་པ་བཟུམ་སྦེ་ཁ་ཕར་ཕྱི་ལྟས་སུ་འགྱོ་སྟེ་གི་འགྱོ་བ་ཅིན་ཏེ་རོ་གཅིག་གི་རྣལ་འབྱོར་ཤར་ནི་ལཱ་ཁག་འོང་ཟེར་མནོཝ་མས། ད་ཨ་ནི་འབད་ནི་འདི་གིས་ང་བཅས་ར་ཏེ་བཀའ་བརྒྱུད་གོང་མ་རྗེ་ཡོན་ཏན་མཐའ་ཡས་ཀྱིས་རྩ་གསུམ་བདེན་པའི་གི་སྨོན་ལམ་ནང་ལུ་ག་དེ་སྦེ་གསུངས་ནུག། ཕྱི་ལྟས་ཤེས་བྱ་དཔྱད་པའི་རིང་ལམ་ལའང་། མ་ཆགས་ཁ་ནང་ཁོ་ནར་ཕྱོགས་པ་ཡི། སེམས་ཀྱི་གནས་ལུགས་ཉག་གཅིག་སྒོམ་པར་ཤོག་ཟེར་མི་འདི་ད་ཨ་ནི་རྣལ་འབྱོར་བཞི་ཡི་གི་ཉམས་ལེན་འདི་སྒོམ་དགོ་ཟེར་ལོ་རྒྱུས་མས་པ་ཏེ་སྨོ། ཁ་ཕྱི་ལྟས་ཀྱི་ཤེས་བྱ་དཔྱད་དེ་འགྱོ་བ་ཅིན་ཏེ་ད་ཤེས་བྱ་ནམ་མཁའི་གཟའ་སྐར་འདྲ། རླབས་ཀྱི་གནས་ལ་ཟད་པ་མེད་ཟེར། ཏེ་ད་ག་དེམ་ཅིག་ར་ཕར་རིག་པའི་གི་ཕྱི་ཁ་ལས་ཕར་བརྟག་ཞིབ་དཔྱད་དེ་འགྱོ་སྟེ་འབད་ས་ཅིག་རུང་ཁ་ནང་དུ་ལོག་སྟེ་གི་སོ་སོར་རྟོག་པའི་ཤེས་རབ་འདི་གིས་ནང་རང་གི་སེམས་ཀྱི་གནས་ལུགས་འདི་ལུ་དཔྱད་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་རྫོགས་པའི་གི་མཐའ་མེད་ཟེར་མས། ཤེས་བྱ་ཟེར་མི་འདི་ནམ་མཁའི་གཟའ་སྐར་དང་འདྲ། ད་དེ་ལུ་རྫོགས་པའི་གི་མཐའ་ག་ཏེ་འོང་ནི་ཏེ་ཨིན་མས། དེ་བ་འདི་ཚུར་ནང་དུ་ལོག་པ་ཅིན་ང་བཅས་ཀྱི་བཀའ་བརྒྱུད་གོང་མའི་གི་ལུགས་སྲོལ་ལས་དེ་ལས་ག་ཅི་ལོ་ཀུན་ཤེས་གཅིག་ཏུ་འདི་མེན་པ་ཅིན་ན་གཅིག་ཤེས་ཀུན་གྲོལ་འདི་འབད་དགོ་ཟེར་མི་འདི་ཨ་ནི་མས། ཏེ་ཀུན་ཤེས་གཅིག་ཏུ་ཟེར་བ་ཅིན་ཏེ་ད་ཤེས་བྱ་གི་རྣམ་གྲངས་གནམ་མེད་ས་མེད་ཀྱི་ལྷགཔ་ཚད་མ་རིག་པ་སྒྲ་རིག་པ་གསོ་བ་རིག་པ་སྐར་རྩིས་རིག་པ་ཟེར་རིག་པ་རྣམ་པ་རིག་པའི་གནས་ཆེན་ལྔ་དང་གནས་ཆུང་ལྔ་ལ་སོགས་པ་ག་དེ་སྦེ་ར་ཏེ་སླབ་སྟེ་གི་འགྱོ་སྟེ་འབད་ས་ཅིག་རུང་དོན་དུ་ལུ་སྲིད་པ་ཁམས་གསུམ་འཁོར་བ་འཆིང་བྱེད་ཀྱི་རྒྱུ་ཡི་རྩ་བ་བདག་འཛིན་མ་རིག་པ་འདི་མས། བདག་འཛིན་མ་རིག་པ་དེ་གི་གཉེན་པོ་འདི་ ཏེ་ང་བཅས་ར་བཀའ་བརྒྱུད་གོང་མ་འདི་ཚུ་གིས་བཤད་བཞག་པའི་གི་ནང་སེམས་ཀྱི་ཐོག་ཐུག་གི་ཉམས་ལེན་འབད་དེ་གིས་མར་ཏེ་ད་བློ་ལྡོག་རྣམ་པ་བཞི་ལས་འགོ་བཙུགས་ཞིནམ་ལས་ཏེ་རིམ་པ་བཞིན་དུ་ཕྱག་རྒྱ་ཆེན་པོའི་གི་ལྷན་ཅིག་སྐྱེས་པའི་གི་ཉམས་ལེན། ལྷན་ཅིག་སྐྱེས་སྦྱོར་གྱི་ཉམས་ལེན། རྣལ་འབྱོར་བཞིའི་གི་རྟོགས་པ་འདི་ཚུ་ལག་ལེན་འཐབ་སྟེ་གིས་མར་འགྱོ་འགྱོཝ་ཅིག་འབད་བ་ཅིན། དེ་བཟུམ་སྦེ་ཕར་རྫོགས་ཆེན་གྱི་སྐབས་སུ་བཤད་དོ་བཟུམ་སྦེ་ཏེ་སྣང་བ་བཞིའི་གི་ཉམས་ལེན་འདི་ཚུ་ཏེ་ད་ལག་ལེན་འཐབ་སྟེ་མར་འགྱོ་བ་ཅིན། ཏེ་ཁ་ཕྱི་ཏེ་གིས་ཏེ་ང་བཅས་ར་དགེ་བཤེས་ཚིག་གིས་མི་རྟོགས་འབྲས་བུ་མེད་པ་ས་མ་ཡ་ཟེར། ད་ཨ་ནཱ་ལས་ཕར་ཁ་ཕྱི་ཁ་ལས་ཕར་འཇམ་འགྱོ། ཏེ་ནང་རང་ཁོག་ནང་ཡོད་པའི་གི་བདག་འཛིན་འདི་ལུ་གནོདཔ་ག་ནི་ཡང་མ་བཀལ། དེ་ལས་སྟོང་ཉིད་ཟེར་འབད་ས་ཅིག་རུང་ཏེ་སྟོང་ཉིད་ཟེར་མི་ཅིག་སོ་སོ་ཅིག་ཕར་ཏེ་ད་བུམ་པ་རང་བཞིན་གྱིས་གྲུབ་མ་གྲུབ། ཀ་བ་རང་བཞིན་གྱིས་གྲུབ་མ་གྲུབ། ཏེ་ཨ་ནི་སྦེ་གནམ་མེད་ས་མེད་ཀྱི་ཏེ་རིག་པ་གིས་གཏན་ལ་ཕབ་འགྱོ་དུས་ནང་གཙོ་བོ་སེམས་འདི་གི་ཐོག་ཐུག་ལུ་འབོ་ག་ནི་ཡང་རྐྱབ་མ་ཚུགས། ཉོན་མོངས་པའི་གི་གཉེན་པོ་ལུ་བདག་ཉོན་མོངས་པ་དང་བདག་འཛིན་གྱི་གཉེན་པོ་ལུ་ཏེ་ང་བཅས་ཀྱིས་ཏེ་འབད་དགོ་མི་ལཱ་འདི་ག་ནི་ཡང་མ་འབད་བར་ཏེ་ད་ཁ་ཕྱི་ཏེ་སྦེ་འགྱོ་མི་འདི་ལུ་ཏེ་ཕྱི་ཏེ་ཤེས་བྱ་བཅས་པའི་རིགས་ལམ་ལའང་ཟེར་མ། ད་ཨ་ནི་ལམ་རིང་པོ་མེན་པར་ཏེ་ནམ་ཅིག་གི་ཚེ་མ་པ་འདི་ཏེ་ད་ཁོ་ཡང་ཏེ་སངས་རྒྱས་པའི་གི་ལམ་ལུ་ཚུད་དགོ་འོང་། ཏེ་མཁས་དབང་ཨ་མདོ་དགེ་འདུན་ཆོས་འཕེལ་གྱིས་གསུངས་དོ་བཟུམ་སྦེ་ཏེ་ད་བཅོས་མིན་སྣང་བ་སྐྱོང་བའི་བླུན་པོ་དང་། བཅོས་མའི་རྣམ་རྟོག་སློང་བའི་མཁས་པ་གཉིས། མི་མཐུན་ལམ་གྱི་མདོ་ནས་གྱེས་པ་དེ། ལམ་གསུམ་མཐའ་ལ་སླར་ཡང་མཇལ་བ་ངེས་ཟེར། ཏེ་མ་པ་འདི་ཏེ་ལམ་རྒྱུད་ལུ་ཏེ་ང་བཅས་ར་པཎྜི་ཏ་ཡི་དཔྱད་སྒོམ་དང་སོ་སོ་སྐུ་གསུམ་ལུགས་པའི་གི་འཇོག་སྒོམ་ཟེར་ཏེ་རྣམ་པ་གཉིས་ཡོདཔ་ད་ལུ་ཏེ་ད་མཐར་ཐུག་ལུ་ཏེ་ཆོས་ཉིད་ཀྱི་དོན་འདི་ལུ་ར་ཏེ་བབས་ཏེ་འོང་དགོ་པས། ཨིན་རུང་ཏེ་ལམ་སྐོར་ལམ་དང་དེ་ལས་ཏེ་འཕྲང་ལམ་གྱི་ཁྱད་པར་འདུག་པ་ཏེ་སྨོ། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ཏེ་བཀའ་བརྒྱུད་པའི་གི་གོང་མའི་གི་ལམ་འདི་ཚུ་ལམ་འཕྲང་ལམ་འདི་གསེབ་ལམ་འདི་ཨིན་མས། མྱུར་ལམ་རྡོ་རྗེ་ཐེག་པ་འདི་ཏེ་གསེབ་ལམ་སྦེ་རྩིས་ཨིན་མས་ཨིན་མས། ཐོད་རྒལ་རྡོ་རྗེ་གསེབ་ལམ་ནས་ཟེར་ཨིན་མས། འདོད་པའི་གོ་འཕང་ལ་བརྒལ་ཏེ་ཏེ་བར་དོ་བཞི་རུ་དབུགས་ཕྱིན་པའི་ཏེ་ག་ཅི་ལོ་ཏེ་ཀུན་བཟང་ནམ་མཁའ་ནང་གསུངས་ཏེ་ཡོདཔ་སྨོ། ཀུན་མཁྱེན་གྱིས་ཨ་ནི་སྦེ་ང་བཅས་ཀྱི་འདི་གསེབ་ལམ་ཨིན། ད་ཨ་ནི་གསེབ་ལམ་བདའ་སྟེ་འགྱོ་དགོ་པ་ཅིན་ད་ཨ་ནི་ད་ལྟོ་རྣལ་འབྱོར་བཞི་ཡི་གི་ཉམས་ལེན་འདི་ལུ་ང་བཅས་ར་བཀའ་བརྒྱུད་གོང་མ་འདི་ཚུ་གིས་ཏེ་དགོ་མི་གི་ཕ་ཆོས། ཏེ་ཕ་ཆོས་འདི་ང་བཅས་ཀྱི་བུ་གིས་ལག་ལེན་འཐབ་སྟེ་འོང་པ་ཅིན་ཏེ་ཕ་ཆོས་བུ་ཆོས་ཡོད་ཟེར། ད་ཨ་ནི་མས། ཏེ་ད་ལྟོ་ག་ཅི་ཐོས་ཟེར་གོ། རྩེ་གཅིག་སྤྲོས་བྲལ་རོ་གཅིག་པུ་ཨིན་སྨོ། ད་རོ་གཅིག་ཟེར་མི་འདི་ད་གཙོ་བོ་འདི་ཏེ་ད་སྣང་བ་འདི་དང་སེམས་འདི་གི་ཐོག་ཏུ་ལུ་ཏེ་ཉམས་ལེན་འབད་དེ་འགྱོཝ་ད་ལུ་ད་ཨ་ནི་རོ་གཅིག་གི་རྣལ་འབྱོར་འདི་ཏེ་ཚད་དུ་ཕྱིན་མི་སྒང་ལས་ཏེ་སྣང་ཐོག་ཏུ་ཏེ་སེམས་ཀྱི་འདུག་ཚུལ་རིག། སེམས་ཐོག་ཏུ་སྣང་བའི་འཆར་ཚུལ་རྟོགས་ཟེར་གོ་ལས། ད་ཨ་ནི་གཉིས་འདི་སྣང་ཐོག་ཏུ་སེམས་ཀྱི་འདུག་ཚུལ་རིག་ཟེར། སྣང་བའི་གི་ཐོག་ཏུ་ལུ་སེམས་ཀྱི་འདུག་ཚུལ་འདི་སེམས་ཀྱི་གནས་ཚུལ་འདི་སྣང་བའི་ཐོག་ཏུ་ལུ་ཤེས་དགོ་ཟེར་མི་འདི་སྣང་བ་འདི་ཕར་སོ་སོ་སྦེ་བཞག། དེ་ལས་དེ་སེམས་ལོགས་སུ་སྦེ་འཛིན་ཏེ་འགྱོ་ནི་མེན་ཟེར་མས་པ། དཔེར་ན་ལུ་ལྕང་སྐྱ་རོལ་པའི་རྡོ་རྗེ་གིས་སྣང་བ་ལང་ལིང་འདི་རང་སོར་བཞག་ནས། དགའ་སྐྱོ་རོ་ཅན་ཞིག་འཚོལ་བར་འདོད་དེ། ཨ་མ་རྒན་མོ་ནི་གྲུབ་ཐོབ་འདུག་གོ་ཟེར། ད་ལྟོ་དགེ་ལུགས་ཀྱི་ལྟ་བ་འདི་ལུ་ཏེ་ད་དགག་བྱ་ངོས་ཟིན་དགོ་ཟེརཝ་ད་ལུ་དགག་བྱ་ཅིག་ཏེ་ལོགས་སུ་སྦེ། དཔེར་ན་ལུ་གཟུགས་གཟུགས་ཀྱིས་མི་སྟོང་ཟེར། གཟུགས་འདི་བདེན་གྲུབ་ཀྱིས་སྟོང་པ་ཨིན་ཟེར་སྐབས་སུ་གཟུགས་ཁོ་ར་དགག་བྱ་མེན་པར་ཞིནམ་ད་གཟུགས་ཁོ་ར་ལས་ལོགས་སུ་གྱུར་པའི་གི་བདེན་གྲུབ་ཟེར་མི་ཅིག་དགག་བྱ་སྦེ་ཚུད་མི་འདི་ད་ཨ་ནི་ད་ལྟོ་བཀའ་བརྒྱུད་དང་རྙིང་མ་འདི་ཚུ་གིས་ཏེ་དེ་སྦེ་མེན་ཟེར། དེ་ཙམ་བཀའ་བརྒྱུད་དང་རྙིང་མ་ཙམ་དུ་མ་ཚད་ཁོང་ར་དགེ་ལུགས་ཀྱི་ནང་ལས་མཁས་པ་ཚད་ལྡན་ཉམས་ལེན་གྱི་གནད་དང་ལྡན་པའི་ལྕང་སྐྱ་རོལ་པའི་རྡོ་རྗེ་ཟེར་མི་འདི་ཚུ་ཏེ་ད་ཁྱབ་བདག་རྡོ་རྗེ་འཆང་དབང་དང་དབྱེར་མེད་པ་སྦེ་བརྩིཝ་ཨིན་པས། གནམ་མེད་ས་མེད་ཀྱི་ཉམས་ལེན་གྱི་བདག་པོ་ཨིན་མས་ཨིན་མས། ཏེ་ད་གཞུང་ཏེ་བཀའ་པོད་ལྔ་ལུ་ཡང་མཁས་པ་མ་ཚད་གཞུང་བཀའ་པོད་ལྔ་ཡི་གི་དོན་འདི་ཕར་དགེ་བཤེས་མཚན་ཉིད་ཀྱི་རིག་པ་རྐྱངམ་གཅིག་གི་ཐོག་ཏུ་ལུ་རྟགས་གསལ་བཏང་སྟེ་གི་ཁྱབ་པ་ཐལ་མ་ཁྱབ་པ་ཐལ་ཟེར་མ་བཞག་པར་ཞིནམ་ད་ནང་རང་གི་ཁ་ནང་ཁོག་ནང་ལོག་སྟེ་གི་སྦེ་ནང་ཁོག་ནང་ཉམས་ལེན་འབད་དེ་འོང་མི་ཚེ་ནང་ལུ་ཝའི་དེ་སྦེ་མེན་མེན་སྨ་རེ་ཟེར། མི་ཅིག་ཁོང་གིས་གཟིགས་ནུག་པ་ཏེ། ད་ལྟ་གཟུགས་གཟུགས་ཀྱིས་མི་སྟོང་ཟེར། གཟུགས་བདེན་པས་གྲུབ་པའི་གི་སྟོང་པ་ཨིན་ཟེར་གྱི་གཟུགས་ཁོ་ར་གི་འདི་ལོགས་སུ་བཞག་ཞིནམ་ན་གཟུགས་ཀྱི་བདེན་གྲུབ་ཅིག་ཏེ་སོ་སོ་སྦེ་ཚུད་མི་འདི་ད་མི་ཕམ་རིན་པོ་ཆེ་གིས་དེ་ར་ར་ད་ཨ་ནི་མི་བཏུབ་པས་ཟེརཝ་མ་གཏོགས་ཅིག་སྤྱིར་བཏང་གི་ཏེ་ད་དགེ་ལུགས་ཀྱི་ལྟ་བ་དང་ལྷག་པར་དུ་རྗེ་རིན་པོ་ཆེ་ཟེར་མི་འདི་རྗེ་བཙུན་འཇམ་པའི་དབྱངས་ཨིན་མས། འཇམ་པའི་དབྱངས་ཀྱི་ལྟ་བ་ལོག་པ་ཨིན་ཟེར་འདི་ག་གིས་མི་སླབ་པ་ཏེ། ཨིན་རུང་ད་ཨ་ནི་བཟུམ་མའི་གི་དེ་ནང་ལུ་ཉག་ག་ཉིད་ཀུ་ཙི་ཏོག་འདྲཝ་ཅིག་འབད་བ་ཅིན་དགག་བྱ་ངོ་མ་འདི་གཟུགས་འདི་མེན། གཟུགས་འདི་ཁོ་ར་ཕར་མ་སྤྲོ་བར་བཞག་ཞིནམ་ན་གཟུགས་དེ་གི་སྟེང་དུ་ལུ་བདེན་གྲུབ་ཅིག་ཚུད་དེ་གི་སྡོད་པ་ཅིན་ཏེ་མི་བཏུབ་ཟེར། ད་དེ་ཁོང་ར་དགེ་ལུགས་ཀྱི་བཤད་པའི་སྐབས་སུ་ཨིན་ཅི་མིན་ཅི་ཏེ་དགག་བྱ་ངོས་ཟིན་དགོ་ཟེར། དེ་ཡང་ཏེ་རྒྱལ་སྲས་ཞི་བ་ལྷ་ཡི་གི་སྤྱོད་འཇུག་ནང་ལུ་ཤེས་རབ་ལེའུ་ནང་ལུ་བཏགས་པའི་དངོས་ལ་མ་རེག་པ། དེ་ཡི་དངོས་མེད་འཛིན་མ་ཡིན་ཟེར་བའི་སྐབས་དེ་ལུ་བཏགས་པའི་གི་དངོས་པོ་ཟེར་མི་དེ་བརྟགས་ཤིང་དཔྱད་པའི་སྐབས་དེ་ལུ་བརྟགས་ཤིང་དཔྱད་པར་བྱ་ཡི་གི་གཞི་ཁོ་ར་དགག་བྱ་དེ་ར་ཏེ་ངོས་ཟིན་དགོ་ཟེར། ད་ཨ་ནི་སྦེ་བཤད་དེ་གི་ལུང་ཚད་མ་ལེ་ཤ་དྲངས་ཏེ་ཡོད། ད་ཨ་ནི་དེ་ལུ་ཏེ་ད་མི་ཕམ་རིན་པོ་ཆེ་གིས་ཏེ་བཤེས་སྤྲིང་ཀེ་ཏ་ཀ་ཡི་ག་ཅི་ལོ་ཤེས་རབ་ལེའུ་གི་འགྲེལ་པ་ཀེ་ཏ་ཀ། དེ་བཟུམ་སྦེ་ང་བཅས་ར་བརྒལ་ལན་རྣམ་གསུམ་གྱི་ཏེ་དེ་ཚུ་ནང་ལུ་དེ་བཟུམ་སྦེ་ཏེ་ད་ག་ཅི་ལོ་ལྷག་པར་དུ་དབུ་མ་རྒྱན་གྱི་འགྲེལ་པ་ནང་ལུ་གནམ་མེད་ས་མེད་འགྲེལ་ཆེན་ནང་ལུ་མ་བཏུབ་བཏུབ་སྦེ་ཏེ་ད་དེ་དགག་བྱ་དེ་སོ་སོ་སྦེ་བཞགཔ་འདྲཝ་ཅིག་འབད་བ་ཅིན་སྐྱོན་ག་ཅི་ཡོདཔ་ཨིན་ན། ད་ཨ་ནི་དགག་བྱ་སོ་སོ་སྦེ་བཞག་ནི་དེ་ཁོ་ར་དགེ་ལུགས་ནང་གི་མཁས་པ་ཚད་ལྡན་དེ་ཚུ་གིས་དེ་ ཏེ་མ་བཞེས་པར་ཏེ་ཡོད་པས། ཏེ་དཔེར་ན་ལུ་ག་ཅི་ལོ་རྗེ་དགེ་འདུན་གྲུབ་པའི་གི་ཏེ་ཨ་ནི་མགུར་མ་ཅིག་ཡོད། ཨ་ནཱ་ལུ་འདྲེ་ཤར་གྱི་ཕྱོགས་སུ་གནས་པ་ལ། ཀླུའི་ནུབ་སྒོ་གཏོང་བ་དོན་རེ་ཆུང་ཟེར་གསུངས་ཏེ་ཡོད། ཨ་ནི་འདི་ཚུ་ཆ་མཉམ་ར་དོན་དག་ཨ་ནི་མས། དགག་བྱ་ཁོ་ར་ངོ་མ་འདི་དཔེར་ན་ལུ་སངས་རྒྱས་བཅོམ་ལྡན་འདས་ཀྱིས་ག་ཅི་ལོ་གཟུགས་སྟོང་པའོ། སྟོང་པ་ཉིད་ལས་གཟུགས་སོ། གཟུགས་ལས་སྟོང་པ་ཉིད་གཞན་མ་ཡིན། སྟོང་པ་ཉིད་ལས་ཀྱང་གཟུགས་གཞན་མ་ཡིན་ཟེར་སྟོང་ཉིད་བཞི་སྦྱོར་འདི་ཚུར་བཤད་འོང་མི་གི་སྐབས་ལུ་གཟུགས་ཁོ་ར་སྟོང་པ་ཨིན་ཟེར་གསུངས་མ་གཏོགས་ཅིག་པོ་གཟུགས་འདི་མི་སྟོང་། གཟུགས་ཀྱི་སྟེང་དུ་ཡོད་པའི་གི་བདེན་གྲུབ་འདི་སྟོང་པ་ཨིན་ཟེར་དེ་ནང་ལུ་ལྷད་མེད་ལྟ་གོ་གོ་ནི་མིན་ནུག་པ། ཏེ་དེ་ཁ་གསལ་སྦེ་ཏེ་ད་སངས་རྒྱས་བཅོམ་ལྡན་འདས་ཁོ་ར་གིས་ཡར་ལས་མར་ཏིང་ངེ་འཛིན་གྱི་དགོངས་པའི་གི་སྒོ་ནས་བྱིན་གྱིས་བརླབས་སྨོ་ཤིག། ད་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་དང་ཏེ་ཉན་ཐོས་ཀྱི་ནང་ནས་ཏེ་དགྲ་བཅོམ་པ་ཏེ་ད་ཤེས་རབ་ཀྱི་མཆོག་ཏུ་གྱུར་པ་འཕགས་པ་ཤཱ་རིའི་བུ་གཉིས་ཏེ་ད་དྲི་བ་དང་དྲིས་ལན་གྱི་ཚུལ་དུ་སྦེ་ཏེ་མར་ལས་ཡར་ཤཱ་རིའི་བུ་གིས་ཏེ་ད་ག་ཅི་ལོ་སྤྱན་རས་གཟིགས་ལུ་དྲི་བ་ཞུ། སྤྱན་རས་གཟིགས་ཀྱིས་ཡར་ལས་མར་ཏེ་རིགས་ཀྱི་བུའམ་རིགས་ཀྱི་བུ་མོ་གང་ལ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་སྤྱོད་པ་སྤྱོད་པར་འདོད་པ་དེ་འདི་ལྟར་བལྟ་བར་བྱ་སྟེ་ཟེར། ཕུང་པོ་ལྔ་པོ་དེ་དག་ཀྱང་རང་བཞིན་གྱིས་སྟོང་པར་རྣམ་པར་བལྟའོ་ཟེར། ཨིན་མས། ཏེ་གཟུགས་སྟོང་པའོ། སྟོང་པ་ཉིད་གཟུགས་ཟེར་ཟེར། གཟུགས་ལས་སྟོང་པ་ཉིད་གཞན་མ་ཡིན། སྟོང་པ་ཉིད་ལས་ཀྱང་གཟུགས་གཞན་མ་ཡིན་ཟེར་མི་ཚུ་ཨ་ནི་ཚུ་ཆ་མཉམ་ར་ང་བཅས་ར་ཡང་རྣལ་འབྱོར་བཞིའི་ཉམས་ལེན་དང་སྦྱར་ཏེ་འགྱོ་བ་ཅིན་རོ་གཅིག་ནང་ཚུདཔ་མས་པ་ཏེ་ཨིན་མས། ཨ་ནི་རོ་གཅིག་ད་སྣང་བ་དང་སེམས་ཟེར་སླབ་ས་ཅིག་རུང་ཏེ་ད་གཟུགས་དང་གཟུགས་ཀྱིས་སྟོང་པ་ཟེར་སླབ་ས་ཅིག་རུང་ད་དེ་ཚུ་དགག་བྱ་དེ་སོ་སོ་ཅིག་སྦེ་ཏེ་བཞག་དགོཔ་འདྲཝ་ཅིག་འབད་བ་ཅིན་ཏེ་ད་སྣང་ཐོག་ཏུ་སེམས་ཀྱི་འདུག་ཚུལ་ག་དེ་སྦེ་རིག་ནི་སྨོ། དེ་ལས་སེམས་ཐོག་ཏུ་སྣང་བའི་འཆར་ཚུལ་ག་དེ་སྦེ་རྟོགས་ནི་སྨོ་ཨིན་མས། ཏེ་ད་ཨ་ནི་སྣང་ཐོག་ཏུ་སེམས་ཀྱི་འདུག་ཚུལ་རིག་ཟེར་མི་འདི་ར་ཏེ་དོན་དག་ངོ་མ་འདི་ཨ་ནི་འདི་ཚུ་ཨིན་མས། ཏེ་དེ་བཟུམ་སྦེ་ཏེ་ད་སེམས་ཐོག་ཏུ་སྣང་བའི་འཆར་ཚུལ་འདི་རྟོགས་དགོ་པས། ཏེ་སེམས་ལས་གཞན་དུ་མེད་པ་ཤེས་ཙ་ན་ཟེར། ཏེ་ད་སེམས་ལས་བརྟེན་ཏེ་གིས་སྦེ་ཕར་ཤར་འགྱོཝ་མ་གཏོགས་ཅིག་པོ་སེམས་ཁོ་ར་ར་ཏེ་ད་ང་བཅས་ཀྱི་འཁྲུལ་པ་དང་གྲོལ་བའི་སྒོ་ལས་ཏེ་ད་མེད་པ་ཏེ། དཔེར་ན་ལུ་རྗེ་བཙུན་ཏི་ལི་པ་གིས་ཏེ་ཧིང་སངས་ས་སྦེ་ཏེ་ད་ཕར་ངོ་སྤྲོད་ནུག་པ་ཏེ་སྨོ་ཤིག། ག་ཅི་ལོ། མ་རྟོགས་དུས་ན་འཁྲུལ་པ་སྟེ་ཟེར་ཨིན་མས། རྗེ་བཙུན་མི་ལ་གིས་མས། ཡུལ་གྱི་ཞེན་པས་འཆིང་བར་བྱེད་ཟེར། རྟོག་པ་རྣམས་ལ་སྒྱུ་མར་སྣང་། ཡུལ་སྣང་སེམས་ཀྱི་གྲོགས་སུ་འཆར། མཐར་ཐུག་དོན་ལ་སྣང་མ་མྱོང་ཟེར། ད་ཨ་ནི་བཟུམ་སྦེ་ད་ཨ་ནི་བཟུམ་ཅིག་སྦེ་ཁོ་ཡང་ང་བཅས་ར་ཚུར་གོ་བ་ཚུར་མདོར་བསྡུས་ཏེ་གིས་སྦེ་ལེན་ཆེ་འདྲཝ་ཅིག་འབད་བ་ཅིན་དེ་ནང་ལུ་གནམ་མེད་ས་མེད་མགོ་འཁྲུག་དགོ་ག་ནི་མིན་ནུག་པ་ཏེ། ད་དེ་གཙོ་བོ་ར་ཆོས་ཉིད་ཀྱི་གནས་ལུགས་ཁོ་ར་གཞི་ཁོ་ར་ཨིན་མས། སེམས་ཉིད་ཟེར་སླབ་ས་ཅིག་རུང་ཐ་མལ་གྱི་ཤེས་པ་ཟེར་སླབ་ས་ཅིག་རུང་སེམས་ཉིད་ཀྱི་གནས་ལུགས་ཟེར་སླབ་ས་ཅིག་རུང་ཆོས་ཀྱི་དབྱིངས་ཟེར་སླབ་ས་ཅིག་རུང་སྨོ། སངས་རྒྱས་ཐམས་ཅད་ཀྱི་ཏེ་ཐུགས་ཀྱི་དགོངས་པ་ཟེར་སླབ་ས་ཅིག་རུང་ད་གཙོ་བོ་དེ་ཨ་ནི་ཏེ་ཨ་ནི་མ་རྟོགས་པའི་གི་དུས་ན་འབད་བ་ཅིན་ཏེ་འཁྲུལ་པ་ཨིན་ཟེར། འཁྲུལ་དུས་ཨ་ནི་ལུ་འགྱོཝ་ལས་བརྟེན་ཏེ་ཡུལ་གྱི་ཞེན་པས་འཆིང་བར་བྱེད་ཟེར། ད་སྣང་སེམས་གཉིས་པོ་དེ་ཐ་དད་སྦེ་འཛིན་ཏེ་གིས་སྦེ་ཏེ་ཨ་ནི་ཡུལ་གྱི་ཞེན་པ་དེ་གིས་ཏེ་ང་བཅས་འཆིང་མི་ཨིན་ཟེར། དེ་འབདཝ་ད་ལུ་དུས་ཀྱི་གནས་ཚུལ་ཆུང་ཀུ་ཅིག་རྟོགས་ཏེ་གིས་མཐོངམ་འདྲཝ་ཅིག་འབད་བ་ཅིན་རྟོག་པ་རྣམས་ལ་སྒྱུ་མར་སྣང་ཟེར། ད་དེ་ཆོས་ཐམས་ཅད་རང་བཞིན་གྱིས་མ་གྲུབ་པ་སྒྱུ་མ་ལྟ་བུ་ཨིན། རྨི་ལམ་ལྟ་བུ་ཨིན་ཟེར། ཏེ་མྱ་ངན་ལས་འདས་པ་ཡང་སྒྱུ་མ་དང་རྨི་ལམ་ལྟ་བུ་ཨིན། མྱ་ངན་ལས་འདས་པ་ལས་ལྷག་པའི་ཆོས་ཤིག་ཨིན་ན་ཡང་སྒྱུ་མ་དང་རྨི་ལམ་ལྟ་བུ་ཨིན་ཟེར། དེ་མདོ་མཚན་ཉིད་ཐེག་པའི་སྐབས་ཀྱི་ཏེ་ད་ང་བཅས་ར་སྒྱུ་མ་ལྟ་བུའི་གི་ག་ཅི་ལོ། ཏེ་ད་དབུ་མ་པ་ཡང་ཟེར་སླབ་ཨིན། ད་ཐ་མཉམ་ར་ཏེ་སྒྱུ་མ་ལྟ་བུ་སྦེ་གཏན་ལ་ཕབ་མི་འདུག། ད་དེ་ལས་མཐར་ཐུག་ལུ་ཡང་ཏེ་ད་རྣལ་འབྱོར་བཞིའི་གི་ཉམས་ལེན་དང་སྦྱར་རྟོགས་པ་ཚད་དུ་ཕྱིན་ཏེ་འོང་མི་ག་ལས་ཏེ་མཐར་ཐུག་དོན་ལ་སྣང་མ་མྱོང་ཟེར་ཨིན་མས། ཏེ་ད་རྟོག་པ་རྣམས་ལ་སྒྱུ་མར་སྣང་། ཡུལ་སྣང་སེམས་ཀྱི་གྲོགས་སུ་འཆར་ཟེར་མི་འདི་ར་ཏེ་ཆ་མཉམ་ར་སྒྱུ་མ་ལྟ་བུ་འབདཝ་ལས་དེ་ལུ་ཏེ་ཞེན་པ་འཆིང་དགོཔ་མིན་ནུག་པ་ཏེ་ཨིན་མས། སྒྱུ་མ་ལྟ་བུ་འབདཝ་ལས་དཔེར་ན་ལུ་སྒྱུ་མའི་མཁན་པོ་འདི་གིས་སྒྱུ་མའི་གི་གཟུགས་ལུ་ལྟ་བའི་གནས་སྐབས་ནང་ལུ་སྒྱུ་མའི་གི་གཟུགས་འདི་རང་བཞིན་གྱིས་མ་གྲུབ་པ་ཤེས་མི་འདི་ག་ཅི་སྨོ། ཁོ་ཁོ་ར་གིས་སྤྲུལ་སྤྲུལཝ་ཨིན། དེ་སྙིང་པོ་མེད་ཟེར། དཔེར་ན་ང་གིས་ཨ་ནི་མདེའུ་འདི་གུ་ང་གིས་སྔགས་རྐྱབ་ཞིནམ་ལས་རྟ་སྦེ་བཟོ་བཟོཝ་ཨིན། ཁོ་རྟ་མེན་ཟེར་མི་འདི་ཤེས་པ་ཏེ་སྨོ། ཨིན་རུང་ར་དེ་འབདཝ་ད་ལུ་མདེའུ་འདི་ལུ་ཞེན་པ་ཡོད་པ་ཏེ་ཁོ་གིས། ཨ་ནི་བཟུམ་སྦེ་ད་ལྟོ་ང་བཅས་ར་ཆོས་ཐམས་ཅད་སྒྱུ་མ་ལྟ་བུ་ཨིན་ཟེར་སླབ་ས་ཅིག་རུང་དེ་སྤྲོས་པ་རྩ་བ་ཉིད་ནས་ཆད་པ་མ་ཡིན་ཟེར། ག་ཅི་སྨོ་ཟེར་བ་ཅིན་སྒྱུ་མ་ལྟ་བུ་ཨིན་ཟེར་སླབ་པ་སྒྱུ་མ་ལྟ་བུ་འཛིན་པ་ཅིག་ཡོད་པ་ཏེ། ཨིན་མས། ཏེ་སྒྱུ་མ་ལྟ་བུའི་གི་དགེ་བ་ལུ་སྒྱུ་མ་ལྟ་བུའི་གི་མཆོད་པ་ཕུལ་བ་ཅིན་སྒྱུ་མ་ལྟ་བུའི་གི་ཚོགས་བསག་ནི་ཅིག་ཡོད་ཟེར་མི་ཅིག། ད་དེ་མཐར་ཐུག་འབདཝ་ལས་མཐར་ཐུག་དོན་ལ་སྣང་མ་མྱོང་ཟེར། ད་ཨ་ནི་གུ་ལུ་གཞི་བཞག་སྟེ་གི་འོངམ་ད་ལུ་ཏེ་ད་ལྟོ་སྣང་ཐོག་ཏུ་ཏེ་ད་ག་ཅི་ལོ་སེམས་ཐོག་ཏུ་སྣང་བའི་འཆར་ཚུལ་རྟོགས། སྣང་ཐོག་ཏུ་སེམས་ཀྱི་འདུག་ཚུལ་རིག་ཟེར་མི་འདི་ཏེ་རོ་གཅིག་གི་རྣལ་འབྱོར། ད་ཨ་ནི་ལུ་ཏེ་ད་ཚད་དུ་ཕྱིན་ཏེ་གི་འོང་པ་ཅིན་ཏེ་ང་བཅས་ར་སྣང་སེམས་ཀྱི་བག་ལ་དགེ་བ་རོ་གཅིག་གི་རྣལ་འབྱོར་ཟེར་ཏེ་ད་ཨ་ནི་སྦེ་འོང་མི་ཨིན་པས་ལགས། ད་ཨ་ནི་སྣང་སེམས་ཀྱི་བག་ལ་དགེ་བ་རོ་གཅིག་གི་རྣལ་འབྱོར་འདི་གི་ལྷོདཔ་ད་ལུ་ཧ་ལམ་ཏེ་ང་བཅས་ར་ས་ལམ་དང་སྦྱར་ཏེ་གི་འོང་པ་ཅིན་ཏེ་ད་རྩེ་གཅིག་འདི་གིས་ཏེ་ད་མར་སྦྱོར་ལམ་ཆོས་མཆོག་བཟུམ་ཅིག་མས་པ། དེ་ལས་སྤྲོས་བྲལ་ཟེརཝ་ལས་ཏེ་ས་དང་པོ་གི་མཐོང་ལམ་དང་གཅིག་ཁར་སྦྱར་ཏེ་འོངམ་མས། དེ་ལས་རོ་གཅིག་ཟེརཝ་ལས་མ་དག་ས་བདུན་ཨིན་མས། ཏེ་མ་དག་ས་བདུན་དང་སྦྱར་ཏེ་གི་འགྱོ་དགོཔ་བཟུམ་ཅིག་འདུག། ཏེ་མ་དག་ས་དྲུག། དེ་ལས་སྒོམ་མེད་ཟེར་གོ་ལས་སྒོམ་མེད་འདི་ལུ་ད་སྒོམ་མེད་ངོ་མ་འདི་ཏེ་ཡར་སངས་རྒྱས་ཀྱི་ས་ནང་གི་མེད་པ་ཏེ་ཨིན་རུང་སྒོམ་མེད་རྗེས་མཐུན་པ་ཅིག་ཏེ་ད་ལྟོ་དག་པ་ས་གསུམ་ལས་ཏེ་ཡོདཔ་སྦེ་བཞག་པའི་སྐབས་སུ་ལུ་ཏེ་མར་ཨ་ནི་སྦེ་བཞག་རུང་ཧ་ལམ་ཏེ་མ་པ་ད་དེ་ཚུ་ཕར་ཚུར་ཤན་ལེ་ཤ་སྦེ་ར་ཕྱེ་བཞག་དགོ་པ་ཅིན་ལཱ་ཁག་རྐྱབ་འོང་ཟེར་མནོཝ་མས། ད་ང་བཅས་བཟུམ་གྱི་འདི་ད་ལྟོ་ང་རའི་གི་སེམས་ལུ་འཆར་སྣང་ཅིག་ཏེ་ཨ་ནི་སྦེ་བྱུང་སྦེ་ཏེ་ཞུཝ་མ་གཏོགས་ཅིག་པུ་ཐག་ཆོད་ཏོག་ཏོ་ཅིག་འདི་མེད་སྨ་རེ་ལགས། ཐག་ཆོད་ཏོག་ཏོ་ཅིག་འབད་དགོ་པ་ཅིན་ཏེ་དེ་དང་འཁྲིལ་འཁྲིལ་བའི་སྒོམ་ཉམས་ལེན་འབད་དགོ་པས་སྨོ་ལགས། ཏེ་ཨིན་རུང་ད་ལྟོ་དེ་ནང་ལུ་ད་རག་རུ་ལེ་ཤ་ཞུ་སྟེ་ཡར་སོ་ཡི། ཏེ་སྒོམ་མ་ཁྲིད་ད་ཨ་ནེམ་ཅིག་སྦེ་ད་ལྟོ་ཚར་ཅིག་བཞག་ད་གེ་སྨོ་ཤིག་ལགས། ད་ཅི་གི་ནང་ཨ་ཙི་ཙི་རག་རུ་མང་སུ་ཅིག་ཡར་སོ་ནུག་ཟེར་ཞུ་ནི། སྒོམ་མ་ཁྲིད་ད་གོ་གོ་བའི་གི་ཕར་ད་ཁོ་རའི་གི་ཚིག་འགྲེལ་འདི་རྐྱབ་ས་ཏེ་མ་ཤེས་པའི་གི་ཤེས་ཤེས་ར་འདྲཝ་སྦེ་ཏེ་དེ་ནང་ལུ་ལེ་ཤ་ཅིག་ཏེ་ཞུ་སྟེ་ཡར་སོ་ནུག། ཏེ་ང་ར་ཡང་མགུ་མཇུག་སྦྲགས་མ་ཚུགས་པའི་གི་སྨོ་ལགས། ཏེ་རོགས་ཀྱིས་ལམ་སྟོན་མ་ག་ཅི་སྟོན་མ་ད་ང་ར་ཡང་གང་འགྱོ་མ་ཤེས་ཟེར་མི་འདི་བཟུམ་སྦེ་མས་ལགས། ད་ཨ་ནི་འབདཝ་ད་ལུ་ད་དཔའ་བར་འགྱུར་ལ་རྡོ་རྗེའི་ཤུགས་ལྡན་པ་ཟེར་བ་ལས་ད་གཙོ་བོ་འདི་ད་ལྟོ་ཕྱི་རྟེན་གཡག་གུ་སྦྱར་ཏེ་གི་སྦེ་ཏེ་ནང་གི་རྣལ་འབྱོར་བཞི་ཏེ་ང་བཅས་བཀའ་བརྒྱུད་པའི་གི་ཕ་ཆོས་ཡོད་ན་མེད་ན། མ་བཀའ་བརྒྱུད་པ་འདི་ཕྱག་ཆེན་གྱི་བདག་པོ་ཨིན་ཟེར་ཏེ་གསུངས་དོ་བཟུམ་སྦེ་ཏེ་བཀའ་བརྒྱུད་པ་ཟེར་མི་འདི་ཕྱག་རྒྱ་ཆེན་པོ་སྒོམ་དགོ་ཟེར་ཧེ་མ་རྡོ་རྫོང་རིན་པོ་ཆེ་ཞིང་གཤེགས་འདི་གིས་ཚར་གཅིག་ང་ལུ་གསུངས་ཡི་ལགས། ཧེ་མ་ཨ་ནི་འབྲུག་ཆེན་ག་ཅི་ལོ་འབྲུག་པ་ཡོངས་འཛིན་ད་རེས་ཀྱི་འདི་མེན་སྐུ་གོང་མ་འདི་ཏེ་ཁོ་རྙིང་མ་ལུ་ཞུགས་ཏེ་གི་སྦེ་དེ་ལས་ཏེ་རྫོགས་ཆེན་སྒོམ་ཨིན་མས་པ། དེ་ལས་ཏེ་ཁོ་ད་ཡོངས་འཛིན་རིན་པོ་ཆེ་ཟེར་མི་འདི་ཏེ་འབྲུག་པ་བཀའ་བརྒྱུད་པའི་གི་བསྟན་པའི་གི་བདག་པོ་བཟུམ་ཅིག་མས་སྨོ་ལགས། ད་འབྲུག་པ་ཡོངས་འཛིན་ཟེར་མི་འདི་ཚུ། ཏེ་དེ་ལས་ཁོ་གིས་རྙིང་མ་གི་བླམ་རྙིང་མ་བླམ་ཅིག་དེ་དེ་བཞིན་རྙིང་མ་གི་བླམ་ཅིག་མཇལ་སྦེ་ཏེ་ད་རྙིང་མ་བླམ་འདི་གིས་ཏེ་ད་ཆོས་ཉམས་ལེན་ག་དེ་སྦེ་ར་འབད་དོ་ཟེརཝ་ད་ལུ་ཏེ་ང་རྫོགས་ཆེན་སྒོམ་དོ་ལགས་ཟེར་ཞུ་ཞུ་ཡི་ཟེར་མས། དེ་ལས་ཏེ་བླམ་འདི་དགོངསམ་ཁྲེལ། ཝ་ཏེ་ཁྱོད་བཀའ་བརྒྱུད་པའི་གི་བསྟན་པའི་བདག་པོ་ཨིན་ལོ། རྫོགས་ཆེན་སྒོམ་ཨིན་ཟེར་ཡ། ཏེ་ཁྱོད་བཀའ་བརྒྱུད་པའི་གི་བསྟན་པའི་བདག་པོ་འདི་ཚུ་གིས་རྫོགས་ཆེན་སྒོམ་དོན་ཏེ་ཕྱག་ཆེན་ག་གིས་སྒོམ་ནི་ཟེར་གསུངས་ཡི་ཟེར་མས་པ་ཏེ་སྨོ། ཏེ་ང་བཅས་ར་ཏེ་ད་ཕྱག་རྫོགས་དབུ་གསུམ་ཟེར་མི་འདི་དོན་གཅིག་མས་སྨོ། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་ཕྱག་རྫོགས་དབུ་གསུམ་ཟེར་མི་འདི་གི་དོན་དག་འདི་གནད་གཅིག་ཨིན་པ་ཧ་མ་གོ། ད་དེ་ལས་རྫོགས་ཆེན་ཟེརཝ་ལས་གནམ་མེད་ས་མེད་ཀྱི་ཡ་ཏེ་ད་ལྟ་བ་མཐོན་པོ་ཅིག་ཨིན་པ། རྫོགས་ཆེན་འདི་སྒོམ་ད་པ་ཅིན་ཕྱག་ཆེན་འདི་ཧ་ལམ་མ་ཐེ་ཅིག་ཁ་ལས་ཚར་སོ་ཅིག་ཨིན་པས། ད་རེས་ནངས་པ་ཤེས་མི་ལེ་ཤ་ཡོད་ལགས། ད་ཨ་ནི་འདི་ང་བཅས་ར་གི་ཏེ་ད་ཆོས་ཀྱི་གནད་ཀ་ངོ་མ་འདི་ཧ་མ་གོ་མེན་ན་ཟེར་མནོཝ་མས། ཧ་གོ་བ་ཅིན་རུང་ཏེ་སྔོན་བྱོན་གྱི་རྒྱལ་བ་གོང་མ་འདི་ཚུ་གིས་ཏེ་ད་དཔེར་ན་ལུ་ཏེ་ཆོས་རྗེ་ས་སྐྱ་པཎྜི་ཏ་བཟུམ་ཅིག་གིས་ཏེ་ད་ཕ་རོལ་ཕྱིན་པའི་ལྟ་བ་ལས་ཕ་རོལ་ཕྱིན་པའི་སྤྲོས་བྲལ་ལས་ལྷག་པའི་ལྟ་བ་ཡོད་ན་ནི་ལྟ་འདོད་སྤྲོས་པ་ཅན་དུ་འགྱུར་ཟེར་ཏེ་དེ་སྦེ་གསུངས་ཏེ་འདུག་མས། ད་ཕྱག་ཆེན་དང་རྫོགས་ཆེན་ཟེར་མི་འདི་ལུ་ཏེ་གནམ་མེད་ས་མེད་ཀྱི་ཏེ་ད་མ་འདྲཝ་ཅིག་སྦེ་བཟོ་སྟེ་གི་སྦེ་ཏེ་ད་ཕྱག་རྒྱ་ཆེན་པོ་འདི་སྒོམ་པ་ཅིན་འཁོར་བ་འཆིང་ནི་གི་རྒྱུ་དང་རྫོགས་ཆེན་འདི་སྒོམ་པ་ཅིན་ཏེ་འཁོར་བ་ལས་གྲོལ་ནི་གི་ཆོས་བཟུམ་ཅིག་སྦེ་ཏེ་ཤེས་མི་ཐོནམ་མས་ལགས། ད་ཨ་ནི་འདི་ཚུ་ང་བལྟ་བ་ཅིན་ཏེ་ང་བཅས་འདི་ད་ཕྱག་ཆེན་གྱི་ཉམས་མྱོང་ཡང་ང་བཅས་ལུ་མེད། ཏེ་རྫོགས་ཆེན་སྒོམ་དགོ་མི་གི་ཉམས་མྱོང་ཡང་མེད། རྫོགས་ཆེན་ལུ་སྐུར་པ་བཏབ་དགོ་མེད། ཕྱག་ཆེན་ལུ་ཡང་ཡར་བསྟོད་དགོ་མེད། དེ་ཕར་སྤྱིར་བཏང་གི་ཐད་ལས་སྦེ་ང་བཅས་ར་གིས་མནོ་བསམ་ཅིག་བཏང་སྟེ་སྦེ་ཕྱོགས་རིས་མེད་པར་སྦེ་བལྟ་བ་ཅིན་ཏེ་ལ་ལུ་ཅིག་རུང་དབུ་མ་ཆེན་པོ་གི་སྒོ་ལས་སྦེ་གྲོལ་མི། ཏེ་རྒྱ་གར་འཕགས་པའི་ཡུལ་གྱི་འཛམ་གླིང་མཛེས་པའི་རྒྱན་དྲུག་12འདི་ཚུ་དབུ་མ་ཆེན་པོ་སྒོམ་སྟེ་གི་སྦེ་གྲོལ་གྲོལཝ་ཨིན་པས་སྨོ། དེ་བཟུམ་སྦེ་ལ་ལུ་ཅིག་ཕྱག་རྒྱ་ཆེན་པོ་རྒྱ་གར་འཕགས་པའི་ཡུལ་གྱི་གྲུབ་ཐོབ་84ལ་སོགས་པ་ནང་ལུ་རྫོགས་ཆེན་གྱི་ཆོས་ག་ནི་ཡང་ཐོན་ནི་མིན་ནུག་ཏེ། ང་བཅས་ར་ཕྱག་ཆེན་རྒྱ་གཞུང་འདི་ཚུ་ཏེ་ད་མཇལ་སྦེ་བལྟ་སྟེ་འབདཝ་ད་ལུ་ཏེ་ཁོང་གི་དོ་ཧ་འདི་ཚུ་ནང་ལུ་རྫོགས་ཆེན་གྱི་ལོ་རྒྱུས་ར་ཐོན་ནི་མིན་ནུག། ཆ་མཉམ་ར་གྲུབ་པ་ཐོབ་དུས་ཀྱི་ཚེས་བཅུ་ལུས་བཅུ་ལུ་ཟུང་འཇུག་རྡོ་རྗེ་འཆང་གི་གོ་འཕང་བརྙེས་ཏེ་ཏེ་བྱོན་བྱོནམ་ཙང་ཙ་ར་མེན། དེ་ཚུ་ཆ་མཉམ་ར་ཕྱག་རྒྱ་ཆེན་པོ་གི་སྒོ་ནས་འཁོར་བ་ལས་གྲོལ་ཏེ་གི་སྦེ་ཏེ་འགྱོ་འགྱོཝ་ཙང་ཙ་ར་ཨིན་མས་སྨོ་ལགས། ད་ཨ་ནི་བཟུམ་སྦེ་ཏེ་ད་ང་བཅས་ར་བོད་ཀྱི་བླམ་ར་འབད་ས་ཅིག་རུང་ཡང་བཀའ་བརྒྱུད་ཀྱི་མར་མི་དྭགས་གསུམ་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་བཀའ་བརྒྱུད་ཀྱི་བླམ་བསམ་གྱིས་མི་ཁྱབ་པ་གྲངས་ལས་འདས་པ་ཅིག་ཏེ་ཕྱག་རྒྱ་ཆེན་པོ་གི་སྟེང་ལས་སྦེ་འཁོར་བ་ལས་གྲོལ། ཕྱག་རྒྱ་ཆེན་པོ་གི་སྟེང་ལས་སྦེ་ཏེ་དངོས་གྲུབ་རྣམ་པ་གཉིས་ཐོབ། ཕྱག་རྒྱ་ཆེན་པོ་གི་སྟེང་ལས་སྦེ་ཏེ་ཟུང་འཇུག་རྡོ་རྗེ་འཆང་གི་སྐུ་གྲུབ་སྟེ་འགྱོ་འགྱོཝ་ཙམ་ཅིག་མ་གཏོགས་ཅིག་པོ་དེ་ཨིན་ཅི་མིན་ཅི་ཏེ་རྫོགས་ཆེན་སྒོམ་དགོ་ཟེར་ཏེ་ག་ཏེ་འོང་ནི། དེ་འབདཝ་ད་ལུ་རྫོགས་ཆེན་འདི་སྒོམ་སྟེ་འཁོར་བ་ལས་མི་གྲོལ་ཟེར་བའི་ལོ་རྒྱུས་མེད། ད་ཨ་ནི་འབདཝ་ད་ལུ་ད་རུང་རང་རང་སོ་སོ་གི་ལས་འཕྲོ་དང་བསྟུན་ཏེ་གི་སྦེ་དཔེར་ན་ལུ་རྗེ་བཙུན་མི་ལ་རས་པ་ལྟ་བུ་ཅིག་འབད་ས་ཅིག་རུང་ཧེ་མ་རྫོགས་ཆེན་སྒོམ་ནུག་ཏེ། ཏེ་རྫོགས་ཆེན་སྒོམ་སྟེ་གི་སྦེ་ཏེ་ཁོ་ལུ་ཕན་མ་ཐོགས་པར་དེ་ལས་ད་ཏེ་ཆོས་དམ་ཆོས་རྫོགས་པ་ཆེན་པོ་འདི་དང་ཆོས་ལས་འཕྲོ་མིན་ནུག། ཏེ་ཁྱོད་ར་གི་ཚེ་སྔོན་མ་གི་ལས་འཕྲོ་ཡོད་མི་གི་ཏེ་བླ་མ་ཏེ་ད་སྔགས་གསར་མའི་གི་ལོ་ཙཱ་བ་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་ཟེར་མི་འདི་གི་ཞབས་སར་སོང་ཟེརཝ་ད་ལུ་ད་ཨ་ནཱ་ལས་བླ་མའི་གི་མཚན་ཐོས་པ་ཙམ་ཅིག་གིས་ཏེ་ད་ལུས་ལས་བ་སྤུ་ལྡང་མིག་ལས་མཆི་མ་ལྷུང་། སྔར་མེད་པའི་གི་དད་པ་ཅིག་སྐྱེས་ཏེ་གི་སྦེ་ཏེ་སྒྲ་སྒྱུར་མར་པ་ལོ་ཙཱ་གི་ཞབས་ས་ལུ་བྱོན། དེ་ལས་སྲོག་དང་བསྡོས་ཏེ་གི་དཀའ་བ་སྤྱད་དེ་གི་སྦེ་ཏེ་དམ་ཆོས་ཕྱག་རྒྱ་ཆེན་པོ་ཉམས་སུ་ལེན་ཏེ་གི་སྦེ་ཏེ་ད་ཚེ་གཅིག་ལུས་གཅིག་ལུ་ཟུང་འཇུག་རྡོ་རྗེ་འཆང་གི་སྐུ་གྲུབ་གྲུབཔ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ད་རེས་ནངས་པ་གི་མི་གི་ལྟ་ཚུལ་ལོ་རྒྱུས་ཀྱི་སླབ་ཐངས་ག་ཅི་གི་ཐད་ལས་འབད་ས་ཅིག་རུང་ཏེ་ཕྱག་ཆེན་ལས་འདི་རྫོགས་ཆེན་འདི་ཟབ་པས། ཏེ་ད་རྫོགས་ཆེན་འདི་སྒོམ་དོ་བ་ཅིན་ཏེ་ད་ཧ་ལམ་ཕྱག་ཆེན་འདི་ཏེ་མ་ཏེ་ཅིག་ཁ་ལས་ཕར་ཡོད་ཅི། ཏེ་ཉན་ཐོས་རང་རྒྱལ་གྱི་ལྟ་བ་དང་ཧ་ལམ་འདྲ་སུ་ཚ་སུ་ཅིག་སྦེ་ཏེ་དེ་སྦེ་བཤད་འབད་མི་འདི་ཚུ་ཏེ་ད་དེ་གི་གནད་ཀ་མ་ཤེསཔ་མེན་ན་ཟེར་མནོཝ་མས་ལགས། ཏེ་ག་དེ་སྦེ་ཨིན་རུང་རང་ལུ་ཏེ་ཉམས་མྱོང་ག་ནི་མེད། ཏེ་ད་རེས་ནངས་པ་གི་འགྲོ་སྟངས་ནང་ཨ་ནེམ་ཅིག་ཐོན་སོང་མནོ་སྟེ་གི་སྦེ་ཏེ་སེམས་ཀྱིས་མ་བཟོད་པར་ཏེ་ད་ཤུགས་ལས་ཏེ་ཐོན་ཏེ་ཡར་འགྱོཝ་མས་ཟེར་ཞུ་ནི། ཏེ་ཆོས་ག་ཅི་ར་ཉམས་སུ་ལེན་ཏེ་འབད་ས་ཅིག་རུང་ར་དཔེར་ན་ལུ་སངས་རྒྱས་བཅོམ་ལྡན་འདས་ཀྱིས་ཇི་ལྟར་ནད་པ་ནད་པ་ལ། སྨན་པས་སྨན་ནི་གཏོང་བ་དང་། དེ་བཞིན་སངས་རྒྱས་སེམས་ཅན་ལ། ཇི་ཙམ་བཟོད་པའི་ཆོས་བསྟན་ཟེར། རང་གི་ནད་གཞི་དང་འཁྲིལ་འཁྲིལ་བའི་སྨན་འདི་ཟ་བ་ཅིན་ནད་འདི་ལུ་ཕན་འོང་མས་ཏེ་སྨོ། ཏེ་ལ་ལུ་ཅིག་རང་ཏེ་ད་རུང་མདོ་མཚན་ཉིད་ཐེག་པའི་གི་ཉམས་ལེན་གྱི་ཆོས་སྐལ་ཡོད་མི་ཡོད་རུང་དབུ་མ་ཆེན་པོ་སྒོམ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་སྒོམ་སྟེ་གི་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ར་སྒོམ་ད་པ་ཅིན་དེ་ལས་ལྷག་པའི་གི་ཏེ་ཕྱག་ཆེན་རྫོགས་ཆེན་མིན་ནུག་ཟེར་མནོཝ་མས། ཏེ་ད་རྒྱལ་སྲས་ཞི་བ་ལྷ་ཡི་གི་ཏེ་ང་བཅས་ར་ཡན་ལག་འདི་དག་ཐམས་ཅད་ནི། ཐུབ་པས་ཤེས་རབ་དོན་དུ་གསུངས། དེ་ཡི་ཕྱིར་ན་སྡུག་བསྔལ་དག། ཞི་བ་འདོད་པས་ཤེས་རབ་ཀྱིས་ཟེར། ད་གཙོ་བོ་འདི་ཏེ་སྡུག་བསྔལ་ཐམས་ཅད་ཏེ་ཞི་བ་འདོད་ནི་གི་ཆེད་དུ་ལུ་ཏེ་ང་བཅས་ར་ཆོས་ག་ཅི་ར་འབད་རུང་སྡུག་བསྔལ་ཞི་ནི་གི་ཆེད་དུ་ལུ་ཨིན། སྡུག་བསྔལ་གྱི་རྩ་བ་ཏེ་ཀུན་འབྱུང་ཉོན་མོངས་པ་དེ་དག་ཐམས་ཅད་སྤང་ནི་གི་ཆེད་དུ་ཨིན། ཏེ་ད་དེའི་ཕྱིར་ན་སྡུག་བསྔལ་དག་ཞི་བར་འདོད་པས་ཟེར། ཏེ་ད་སྡུག་བསྔལ་ཐམས་ཅད་ཞི་བར་འདོད་དགོ་པ་ཅིན་རྒྱུ་ཀུན་འབྱུང་ལས་དང་ཉོན་མོངས་པ་སྤོང་དགོ་པས། ཀུན་འབྱུང་ལས་དང་ཉོན་མོངས་པ་ཟེར་རུང་བདག་ཏུ་འཛིན་པའི་བློ་འདི་མེན། བདག་ཏུ་འཛིན་པའི་བློ་ཡི་གི་གཉེན་པོ་འདི་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ལས་ལོགས་སུ་གྱུར་པ་ཅིག་མེན་ཟེར། སངས་རྒྱས་བཅོམ་ལྡན་འདས་ཁོ་ར་གིས་ང་བཅས་ལུ་ཏེ་ད་གང་ཟག་གི་དབང་པོ་རབ་འབྲིང་དང་འཁྲིལ་བའི་གི་བྱང་ཆུབ་རྣམ་པ་གསུམ་འདུག། ཉན་ཐོས་ཀྱི་བྱང་ཆུབ། རང་རྒྱལ་གྱི་བྱང་ཆུབ། ཐེག་ཆེན་བྱང་ཆུབ་སེམས་དཔའི་གི་ཏེ་ཐེག་པ་ཆེན་པོའི་གི་བྱང་ཆུབ། བྱང་ཆུབ་རྣམ་པ་གསུམ་པོ་དེ་ཏེ་ད་ང་བཅས་ར་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ལུ་མ་བརྟེན་པ་ཅིན་མི་ཐོབ་ཟེར་གསུངས་འདུག། ཉན་ཐོས་ཀྱི་གང་ཉན་ཐོས་ཀྱི་བྱང་ཆུབ་ཐོབ་པར་འདོད་པས་ཀྱང་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ལ་བསླབ་པར་བྱའོ། གང་རང་རྒྱལ་གྱི་བྱང་ཆུབ་ཐོབ་པར་འདོད་པས་ཀྱང་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ལ་བསླབ་པར་བྱའོ། གང་དེ་ལས་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ཐོབ་པར་འདོད་པས་ཀྱང་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་འདི་ཉིད་ལ་བསླབ་པར་བྱའོ་ཟེར་གསུངམ་ད་ལུ་ཏེ་ད་མདོ་མཚན་ཉིད་ཐེག་པ་ལུ་འབད་བ་ཅིན་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་མེན། ད་ང་བཅས་ར་ནཱ་སྔགས་ནང་ལུ་འབདཝ་ད་ལུ་ཧེ་མ་རྙིང་མ་གི་སྐབས་སུ་ལུ་འབད་བ་ཅིན་ཏེ་རྫོགས་པ་ཆེན་པོ་ཟེར་ཏེ་དེ་སྦེ་བཤདཔ་ཨིན་པས། ཏེ་གསར་མ་གི་སྐབས་ལུ་འབད་བ་ཅིན་ཕྱག་རྒྱ་ཆེན་པོ་ཟེར་མ་ཧཱ་མུ་དྲ་ཟེར། ཕྱ་ནི་གཉིས་མེད་ཡེ་ཤེས་ངོ་བོས་སྟོང་། རྒྱ་ནི་འཁོར་བའི་མདུད་པ་གྲོལ་བ་སྟེ། ཆེན་པོ་ཟུང་འཇུག་སྒྲོན་མེའི་དམ་པ་ལས། གཞན་གྱིས་མ་ཡིན་རང་གྲོལ་ཆོས་སྐུ་ལའོ་ཟེར། ཏེ་ད་ཕྱག་ཆེན་རྡོ་རྗེ་གི་ཚིག་རྐང་ནང་ལུ་གསུངས་དོ་བཟུམ་སྦེ་ད་དུས་སུ་གི་དོན་དག་ལུ་བལྟ་བ་ཅིན་ཏེ་ཕྱག་རྒྱ་ཆེན་པོ་གི་དོན་ཟེར་མི་འདི་དམན་པ་ཅིག་དང་རྫོགས་ཆེན་གྱི་དོན་ཟེར་མི་ཅིག་དེ་ལས་མཆོག་ཏུ་གྱུར་པ་ཅིག་ཏེ་གནམ་མེད་ས་མེད་ཅིག་ག་ནི་ཡང་མིན་ནུག་པ་ཏེ་སྨོ། ཨིན་རུང་ར་དེ་ནང་གང་ཟག་གི་ལག་ལེན་བསྟར་མི་འདི་ཚུ་གིས་ཏེ་ང་གིས་ཟ་མི་བཞེས་སྒོ་འདི་ར་ཞིམ་ཟེར། ང་གིས་གྱོན་མི་གོ་ལ་འདི་ར་ལེགས་ཟེར་སླབ་དོ་བཟུམ་སྦེ་རང་གིས་བཏང་མི་ག་རི་འདི་ར་གོང་སྦོམ་ཟེར་སླབ་དོ་བཟུམ་ཅིག་མེན་པ། ཏེ་དེ་གཙོ་བོ་འདི་ཏེ་ཕར་ལག་ལེན་བསྟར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 ་བའི་སྒང་ལས་ཏེ་ང་བཅས་ར་ནད་དང་འཁྲིལ་འཁྲིལ་བའི་གི་སྨན། རང་གི་ནད་འདི་བད་ཀན་ཨིན་པ་ཅིན་བད་ཀན་གྱི་སྨན་འདི་ར་བཏང་དགོ་འོང་སྟེ། རང་གི་ནད་འདི་གྲང་བ་ཨིན་པ་ཅིན་གྲང་བ་འདི་ར་བཏང་དགོ་འོང་། རང་གི་ནད་འདི་མཁྲིས་པ་ཨིན་པ་ཅིན་མཁྲིས་པའི་སྨན་བཏང་དགོ་འོང་། ཨ་ནི་བཟུམ་སྦེ་ཏེ་རང་གི་རྒྱུད་ཚོད་དང་བསྟུན་པ་རང་གི་ཚེ་སྔོན་གྱི་བག་ཆགས་ག་ཅི་ར་ཡོདཔ་ཨིན་ན་དེ་དང་བསྟུན་པའི་གི་ཉམས་ལེན་འབད་དེ་འགྱོ་བ་ཅིན་ཕྱག་ཆེན་སྒོམ་རུང་རྫོགས་ཆེན་སྒོམ་རུང་དབུ་མ་སྒོམ་རུང་ག་ཅི་སྒོམ་རུང་མཐར་ཐུག་ལུ་ཏེ་ཆ་མཉམ་ར་གྲོལ་ནི་མས་སྨོ། ཏེ་འཁོར་བ་ལས་གྲོལ་ནི་མས། ད་ག་དེ་ཟེར་སླབ་ས་ཅི་རུང་ད་ག་ཡང་ར་ང་བཅས་ར་ནང་པ་སངས་རྒྱས་པའི་ཆོས་འདི་ག་ཅི་ལུ་གཙོ་བོ་སྟོནམ་སྨོ། འཁོར་བ་ལས་གྲོལ་ནི་ལུ་གཙོ་བོ་སྟོནམ་ཨིན་མས། སྲིད་པའི་རྩ་བ་རྣམ་ཤེས་ཏེ། ཡུལ་རྣམས་དེ་ཡི་སྤྱོད་ཡུལ་ལོ། ཡུལ་ལ་བདག་མེད་མཐོང་ན་ནི། སྲིད་པའི་ས་བོན་འགག་པར་འགྱུར་ཟེར་ཨིན་མས། དེ་བཟུམ་སྦེ་ཏེ་ད་ང་བཅས་ར་བདག་གཞན་ཆ་ལས་འཛིན་ལྟ་དང་ལོ། ཏེ་ད་དེ་ཚུ་ལེ་ཤ་མེད། ད་བཞག་ད་ལགས། ད་ག་དེ་སྦེ་ཨིན་ས་ཅི་རུང་ད་དེ་ལུ་དཔའ་བར་འགྱུར་ལ་རྡོ་རྗེ་ཤུགས་ལྡན་པ་ཟེར་ཨིན་མས། ཏེ་ད་རྩེ་གཅིག་སྤྲོས་བྲལ་ད་རོ་གཅིག་མས་སྨོ། ད་རོ་གཅིག་གི་རྣལ་འབྱོར་འདི་སྣང་བ་དང་སེམས། ད་ཨ་ནཱ་ལུ་དཔའ་བར་འགྱུར་ལ་རྡོ་རྗེ་ཤུགས་ལྡན་པ་ཟེར་མི་འདི་གིས་ཏེ་རོ་གཅིག་གི་རྣལ་འབྱོར་དང་དེ་ལས་སྒོམ་མེད་ཀྱི་རྣལ་འབྱོར་གཉིས་གཅིག་ཁར་སྦེ་ཏེ་ཤུགས་ལས་སྦེ་གོ་དགོཔ་བཟུམ་ཅིག་སྦེ་འདུག་ལགས། ད་ཕར་ཚིག་ཟིན་དངོས་ལུ་ཏེ་ད་ནཱ་ལུ་རྩེ་གཅིག་འདི་རྐྱངམ་གཅིག་ཚིག་ཟིན་དངོས་ལུ་འདུག། ཏེ་ནཱ་ལས་མར་སྤྲོས་བྲལ་རོ་གཅིག་སྒོམ་མེད་འདི་ཤུགས་ཀྱིས་སྦེ་གོ་འགྱོ་དགོཔ་ད་ལུ་དཔའ་བར་འགྱུར་ལ་རྡོ་རྗེ་ཤུགས་ལྡན་པ་ཟེར། དཔའ་བར་འགྱུར་ལ་ཟེར་མི་འདི་གིས་ཏེ་ང་བཅས་ར་ཏིང་ངེ་འཛིན་ལུ་རྣམ་པ་གསུམ་འདུག་སྨོ། ཏེ་ད་གསུམ་ཡོད་པའི་གི་ནང་ལས་ཏེ་ད་སྒྱུ་མ་ལྟ་བུའི་ཏིང་འཛིན་དང་དཔའ་བར་འགྲོ་བའི་ཏིང་འཛིན་དང་རྡོ་རྗེ་ལྟ་བུའི་ཏིང་འཛིན་གྱིས་བསམ་གཏན་ཕ་རོལ་ཕྱིན་རྫོགས་ཤོག་ཟེར་རྒྱལ་བ་བྱམས་པའི་གི་སྨོན་ལམ་ནང་ལུ་གསུངས་དོ་བཟུམ་སྦེ་ད་སྒྱུ་མ་ལྟ་བུའི་ཏིང་འཛིན་འདི་རྩེ་གཅིག་དང་སྤྲོས་བྲལ་འདི་གུ་བཞག། དེ་ལས་དཔའ་བར་འགྲོ་བའི་ཏིང་འཛིན་ཟེར་མི་འདི་གིས་དེ་ལས་རོ་གཅིག་གི་རྩེ་གཅིག་སྤྲོས་བྲལ་རོ་གཅིག་གི་རྣལ་འབྱོར་འདི་སྟོནམ་མས། དཔའ་བར་འགྱུར་ལ་ཟེར། དཔའ་བར་འགྱུར་ལ་ཟེར་མི་འདི་དཔེར་ན་ལུ་གཡག་ད་ད་ལྟོ་ནཱ་གཡག་དང་སྦྱར་ཏེ་གཡག་དཀརཔོ་དང་ཏེ་ཕྱི་རྟེན་ཏེ་གཡག་དཀརཔོ་འདི་དང་སྦྱར་ཏེ་བཤད་པའི་སྐབས་ལུ་གཡག་དཀརཔོ་གཡག་ཞོ་ལུ་འདི་ཏེ་ད་ཡར་བྱག་རྡོ་རོ་རྟ་དང་དེ་ཚུ་མ་ཐལ་ས་ལས་སྦེ་ཁོ་ཐལ་བ་ཏེ་ཁོ་གིས་མ་ཐལ་ནི་ག་ཏེ་ཡོདཔ་ཏེ་སྨོ། ཨ་ནི་སྦེ་ཁོ་འགྱོ་བའི་གནས་སྐབས་ནང་ཁོ་གི་གདོང་ཁ་ལས་སྲོག་ཆགས་ཏེ་ག་ཅི་འོང་སྟེ་འབད་ས་ཅི་རུང་ཁོ་ལུ་གླགས་མི་ཁེལ་བ་ཏེ་ཁོ་གིས་བརྡུང་དང་པེག་དང་བོ་ཏོ་རི་བཏང་ནི་མ་གཏོགས་ཅིག་ཨ་ནི་བཟུམ་སྦེ་ད་ལྟོ་རོ་གཅིག་གི་རྣལ་འབྱོར་འདི་སྒོམ་པ་ཅིན་ཏེ་ད་དཔའ་བར་འགྲོ་བའི་ཏིང་ངེ་འཛིན་ཐོབ་ཨིན་ཟེར་ཨིན་མས། ད་དཔའ་བར་འགྲོ་བའི་ཏིང་ངེ་འཛིན་ཐོབ་དགོཔ་ལས་ད་ཧ་ལམ་ཡར་ཏེ་གཅིག་ཁར་ལྷོད་པའི་གི་ལོ་རྒྱུས་མེན་མེན་ན་སྨོ། མར་ཏེ་གཅིག་ཁར་ཨིན་མི་ལོ་རྒྱུས་མིན་ནུག། ཏེ་དཔའ་བར་འགྲོ་བའི་ཏིང་འཛིན་ཟེར་ལས་ཨིན་མས། སྒྱུ་མ་ལྟ་བུའི་ཏིང་འཛིན། དཔའ་ བར་འགྲོ་བའི་ཏིང་འཛིན་ཟེར། དེ་ལས་ཏེ་རྡོ་རྗེ་ལྟ་བུའི་ཏིང་འཛིན་འདི་ཏེ་ད་ས་བཅུ་ཀུན་གྱི་ཐ་མ་གཉེན་པོ་རྡོ་རྗེ་ལྟ་བུའི་ཏིང་ངེ་འཛིན་ཟེར། རྡོ་རྗེ་ལྟ་བུའི་ཏིང་ངེ་འཛིན་རྒྱུད་ལུ་སྐྱེས་པའི་སྒང་ལས་འདི་ཏེ་རང་གི་རྒྱུད་ལུ་ཡོད་པའི་གི་གཉིས་སྣང་གི་བག་ཆགས་ཕྲ་ཞིང་ཕྲ་བ་འདི་ཏེ་ད་བག་ཆགས་ཐམས་ཅད་ཀྱི་ནང་ལས་སྤང་མི་གི་ནང་ལས་སྤང་བྱ་ཁ་ཤོར་འདི་ཏེ་གཉིས་སྣང་གི་བག་ཆགས་ཕྲ་ཞིང་ཕྲ་བ་འདི་ཨིན་ཟེར་མས་པ། ད་ཨ་ནི་གི་གཉེན་པོ་འདི་ལུ་ཏེ་ཏིང་ངེ་འཛིན་གཞན་དང་མ་འདྲ་གི་ཏིང་ངེ་འཛིན་གཉེན་པོ་མཆོག་ཏུ་གྱུར་པ་ཅིག་དེའི་གི་གོང་ན་གཞན་མེད་མི་ཅིག་སྐྱེ་དགོཔ་ད་ལུ་རྡོ་རྗེ་ལྟ་བུའི་གི་ཏིང་ངེ་འཛིན་ཟེར། ད་ཨ་ནི་འབདཝ་ད་ལུ་ང་བཅས་ར་རྣལ་འབྱོར་བཞི་དང་སྦྱར་ཏེ་འོང་མི་གནས་སྐབས་ནང་ལུ་དེ་ལས་ཏེ་རོ་གཅིག་འདི་གིས་ཏེ་དཔའ་བར་འགྲོ་བའི་ཏིང་ངེ་འཛིན་སྦེ་བཞག་སྨོ་ཤིག། ད་ཨ་ནི་གཡག་འདི་ཏེ་ཁོ་ར་ག་ཏེ་ར་འགྱོ་དོ་འབད་ས་ཅི་རུང་ག་ལུ་ཡང་ཉམ་ང་བག་ཚ་མེད་པར་ཏེ་འགྱོ་དོ་བཟུམ་སྦེ་ཏེ་རོ་གཅིག་འདི་གིས་དཔའ་བར་ག་ཅི་ལོ་དཔའ་བར་འཇུག་ལགས་ཟེར། ཏེ་རྡོ་རྗེ་ཤུགས་ལྡན་པ་ཟེར་རྡོ་རྗེ་ཤུགས་དང་ལྡན་པ་ཟེར་རྡོ་རྗེ་ལྟ་བུའི་གི་ཏིང་ངེ་འཛིན་དེ་ལས་རྩེ་གཅིག་སྤྲོས་བྲལ་རོ་གཅིག་མས། ད་རོ་གཅིག་གི་ནང་ལྷོད་པའི་སྒང་ལས་འདི་རྩེ་གཅིག་སྤྲོས་བྲལ་རོ་གཅིག་མས། སྒོམ་མེད། སྒོམ་མེད་ནང་ལྷོད་པའི་སྒང་ལས་ཏེ་དེ་སྒང་ལས་ཏེ་ཆོས་ཟད་བློ་ཟད་ཏེ་ད་མཐར་ཐུག་ལུ་ཏེ་མཐར་ཐུག་གི་འབྲས་བུ་ཏེ་ད་ཏིང་ངེ་འཛིན་ལུ་འབད་བ་ཅིན་རྡོ་རྗེ་ལྟ་བུའི་གི་ཏིང་ངེ་འཛིན་ནང་ལྷོདཔ་ཨིན་པས། ད་ཨ་ནི་འབདཝ་ད་ལུ་ཏེ་ད་ཆོས་ཟད་བློ་ཟད་ཟེར་ཏེ་ཆ་མཉམ་ཏེ་ཚེ་ན་ཏེ་གཙོ་བོ་འདི་རེ་དོགས་ཀྱི་མདུད་པ་གྲོལ་ཞིནམ་ལས་ཏེ་རང་གཞན་གྱི་དོན་གཉིས་འབད་པ་མེད་པར་ལྷུན་གྱིས་གྲུབ། ད་ཨ་ནཱ་ལུ་ཏེ་མཉམ་རྗེས་བག་ལ་དགེ་བ་ཟེར་བ་ལས་ཏེ་སྒོམ་མེད་ཀྱི་རྣལ་འབྱོར་ཏེ་མཉམ་བཞག་དང་རྗེས་ཐོབ་ཟེར་མེད་པ། ཏེ་ད་ང་བཅས་ར་ཀུན་མཁྱེན་ག་ཅི་ལོ་ང་བཅས་ཀྱི་གྲུབ་ཐོབ་གླིང་ཆེན་རས་པ་གིས་ཏེ་ད་བླམ་མཆོད་པའི་ནང་ལུ་བླ་མཆོད་ཡོན་ཏན་ཀུན་འབྱུང་ནང་ལུ་གསུངས་ཏེ་འདུག་མེན་ན། རྒྱུན་ཆད་མེད་པར་འབབ་པའི་ཆུ་བོ་ལྟར། བརྟན་པའི་སེམས་ལ་མཉམ་བཞག་རྗེས་ཐོབ་མེད་ཟེར། ད་ཨ་ནི་མས། ད་ཨ་ནཱ་ལྷོད་པའི་སྒང་ལས་ཏེ་དེ་ལས་ང་བཅས་ར་མཉམ་རྗེས་བག་ལ་དགེ་བ་དེ་ལས་སྒོམ་མེད་ཀྱི་རྣལ་འབྱོར་ཚད་དུ་ཕྱིན། ཏིང་ངེ་འཛིན་གྱི་ནང་ལས་འབད་བ་ཅིན་རྡོ་རྗེ་ལྟ་བུའི་གི་ཏིང་ངེ་འཛིན། ད་ཨ་ནི་རྡོ་རྗེ་ལྟ་བུའི་གི་ཏིང་ངེ་འཛིན་འདི་གིས་ད་གསང་སྔགས་ནང་ལས་འབད་བ་ཅིན་འཕོ་བའི་གི་བག་ཆགས། རྡོ་རྗེ་མཚན་ཉིད་ཐེག་པའི་གི་ལམ་ལས་འབད་བ་ཅིན་ཤེས་བྱའི་སྒྲིབ་པའི་གི་གཉིས་སྣང་གི་བག་ཆགས་ཕྲ་ཞིང་ཕྲ་བ་དེ་ཏེ་ད་རྡོ་རྗེ་ལྟ་བུའི་གི་ཏིང་ངེ་འཛིན་འདི་གིས་བཅོམ་སྟེ་འབད་བ་ལས་དེ་ལས་ཡང་མཐར་ཐུག་ཏེ་སངས་རྒྱས་ཀྱི་གོ་འཕང་ལུ་འགྱོ་ནི་མས། ཏེ་ང་བཅས་སྔགས་ནང་ལས་འབད་བ་ཅིན་ཟུང་འཇུག་རྡོ་རྗེ་འཆང་གི་སྐུ་ཟེར་ཏེ་གྲུབ་སྟེ་འགྱོ་ནི་མས་སྨོ། ད་ཨ་ནི་མས། དཔའ་བར་འགྱུར་ལ་རྡོ་རྗེ་ཤུགས་ལྡན་པ་ཟེར། སྤྲིན་གཏུམ་ཆེ་འདྲ་ཏིང་འཛིན་གཡག་གི་སྡེ་ཟེར་བ་ལས་ཏེ་ཏིང་འཛིན་ཟེརཝ་ད་ད་ལྟོ་མ་ལས་སྒྱུ་མ་ལྟ་བུའི་ཏིང་འཛིན་རྩེ་གཅིག་དང་དེ་ལས་སྤྲོས་བྲལ། དེ་ལས་དཔའ་བར་འགྲོ་བའི་ཏིང་འཛིན་རོ་གཅིག། དེ་ལས་ག་ཅི་ལོ་རྡོ་རྗེ་ལྟ་བུའི་གི་ཏིང་ངེ་འཛིན་ད་ག་ཅི་ལོ་སྒོམ་མེད་ཀྱི་རྣལ་འབྱོར་དང་སྦྱར་ཏེ་གི་བཤད་འོངམ་ད་ལུ་ཏེ་སྤྲིན་གཏུམ་ཆེ་འདྲ་ཟེར་ཏེ་དཔེ་སྦེ་བཞག་བཞགཔ་མས། དཔེར་ན་ལུ་གཡག་དཀརཔོ་འདི་ཚུ་ཏེ་ཕར་ཐག་རིང་ས་ལས་བལྟཝ་ད་ལུ་ཏེ་དཀརཔོ་སྦེ་སྦོམ་སྦེ་མཐོངམ་ད་ལུ་ཏེ་ནམ་མཁའ་ལུ་ཨ་ནི་སྤྲིན་དཀརཔོ་མཐོང་དོ་བཟུམ་སྦེ་ཨིན་ཟེར། སྤྲིན་གཏུམ་ཆེ་འདྲ། ཏིང་འཛིན་གཡག་གི་སྡེ་ཟེར་ཨ་ནི་ཏིང་ངེ་འཛིན་འདི་ཏེ་ད་ཏིང་ངེ་འཛིན་དང་སྦྱར་བ་ཅིན་སྒྱུ་མ་ལྟ་བུའི་ཏིང་འཛིན། དཔའ་བར་འགྲོ་བའི་ཏིང་འཛིན། རྡོ་རྗེ་ལྟ་བུའི་ཏིང་འཛིན། ང་བཅས་ར་རྣལ་འབྱོར་བཞི་དང་སྦྱར་བ་ཅིན་རྩེ་གཅིག་སྤྲོས་བྲལ་རོ་གཅིག་སྒོམ་མེད། ད་ཏེ་རྩེ་གཅིག་དང་སྤྲོས་བྲལ་འདི་གིས་སྒྱུ་མ་ལྟ་བུའི་ཏིང་ངེ་འཛིན། དེ་ལས་རོ་གཅིག་འདི་གིས་དཔའ་བར་འགྲོ་བའི་ཏིང་ངེ་འཛིན། དེ་ལས་སྒོམ་མེད་འདི་གིས་རྡོ་རྗེ་ལྟ་བུའི་གི་ཏིང་ངེ་འཛིན་འབད་བ་ལས་ད་ཨ་ནི་དང་སྦྱར་ཏེ་གི་བཞག་བཞགཔ་ཨིན་མས་ཟེར་ཞུ་ནི་ལགས། དཔའ་བར་འགྱུར་ལ་རྡོ་རྗེ་ཤུགས་ལྡན་པ། སྤྲིན་གཏུམ་ཆེ་འདྲ་ཏིང་འཛིན་གཡག་གི་སྡེ་ཟེར། གཡག་གི་སྡེ་ཟེར་བ་ཅིན་ལེ་ཤ་སྦེ་ཏེ་གཡག་དཀར་པོའི་གི་ཁྱུ་ཚོགས་སྦེ་ཏེ་ཡར་སྨན་བཙུན་རྡོ་རྗེ་གཡུ་སྒྲོན་མ་ལུ་ཏེ་གཡག་གི་སྡེ་ཡི་གི་ད་ང་བཅས་ར་རྟེན་གཟུགས་ཟེར་བཙུགས་ནི་ཡོདཔ་སྨོ། ད་ཨ་ནི་སྦེ་ཕུལ་ཡི་གི་ཚུལ་ཨིན་པས་ཟེར་ཞུ་ནི། ད་ཨ་ནཱ་ལུ་ཏེ་ད་ང་ར་གི་རྣལ་འབྱོར་བཞི་གི་སྐོར་ལས་གནམ་མེད་ས་མེད་ཅིག་ཏེ་ཛ་དྲག་ཅིག་ཏེ་ག་ནི་ཡང་མི་ཤེས་པས་ལགས། ཏེ་མ་ཤེས་ཏེ་འབད་ས་ཅིག་རུང་ད་ཧ་ལམ་ཅིག་ཏེ་ད་ཡུདཔ་ཅིག་སྤོབས་པའི་གི་ཞྭམོ་བཙུགས་བཙུགསཔ་ཅིག་སྦེ་ཏེ་ཡུདཔ་ཅིག་ཧ་ལམ་ཅིག་ཏེ་རྣལ་འབྱོར་བཞི་གི་རྟོགས་པ་ཡང་ཏེ་ཚད་དུ་ཕྱིན་དཔ་བཟུམ་སྦེ་ཨིན་མས། ཏེ་ཨ་ནི་སྦེ་བཤད་དེ་གིས་ཡར་སོང་ནུག། ཏེ་དགོངསམ་མ་ཁྲེལ་ཟེར་ཞུ་ནི། ད་དེ་ནང་ལུ་རོགས་ཁྱད་མེད་ཅིག་གིས་ཏེ་ཚུ་མ་ཆོག་ཨ་ཏེ་ཁོ་ར་ར་རྣལ་འབྱོར་བཞི་གི་གོང་ར་ནས་ཅིག་ཟེར་མི་ནུག་པ། ད་ད་ལྟོ་དེ་ནང་ལུ་རྣལ་འབྱོར་བཞི་གི་སྐོར་ལས་ད་ཧ་ལམ་ཅིག་བཤད་དོ་ནི་མནོ་སྟེ་གིས་སྦེ་བཞུགས། ད་དེ་ཚུ་ཏེ་ད་ག་དེམ་ཅིག་སྦེ་ཏེ་ནོར་ནོར་ལུ་འཛོལ་འཛོལ་ཡོད་པ་ཅིན་ཏེ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་ལགས། ད་གཙོ་བོ་འདི་ད་ང་བཅས་ར་ད་ལྟོ་འདི་ཏེ་དེ་ནང་ལུ་ཏེ་ད་ག་ཅི་ལོ་ཀུན་མཁྱེན་པདྨ་དཀར་པོ་གིས་ད་ང་བཅས་ར་ཏེ་རྒྱས་ཤིང་རྒྱས་པ་སྦེ་ར་ལེགས་ཤོམ་སྦེ་མཁྱེན་དགོ་པ་ཅིན་ཏེ་རྣལ་འབྱོར་བཞི་གི་སྐོར་ལས་ཏེ་ཕྱག་ཆེན་ལྷན་ཅིག་སྐྱེས་སྦྱོར་ཏེ་ཆོས་རྗེ་དྭགས་པོ་རིན་པོ་ཆེ་གི་ཕྱག་ཆེན་ལྷན་ཅིག་སྐྱེས་སྦྱོར་སྨོ་ལགས། ཏེ་དེ་དང་བཟུམ་སྦེ་ཏེ་ཕྱག་ཆེན་ཟླ་བའི་འོད་ཟེར་ལོ། དེ་བཟུམ་སྦེ་ད་ཕྱག་ཆེན་གྱི་སྐོར་ལས་ལེ་ཤ་ཡོད་ལགས། ཏེ་ལྷག་པར་དུ་རྣལ་འབྱོར་བཞི་ཁོ་ར་ཐད་ཀར་དུ་ཐག་ཐག་ཐག་ས་ཧ་གོ་དགོ་པ་ཅིན་ཏེ་ཀུན་མཁྱེན་གྱི་བཀའ་འབུམ་ནང་ལུ་རྣལ་འབྱོར་བཞིའི་བཤད་པ་དོན་དམ་མཛུབ་ཚུགས་མ་ཟེར་མི་ཅིག་ཡོད། ཏེ་ང་གིས་ཚར་གཅིག་གཉིས་ཅིག་མཇལ་ཡི། ཏེ་གནམ་མེད་ས་མེད་གོ་བ་གོ་ནི་འདི་མི་གོ་ཡ་མ་གོ་རུང་གནམ་མེད་ས་མེད་ཕན་མས་ཟེར་ཞུ་དོ་ལགས། ཏེ་ད་ལྟོ་ནཱ་ཏེ་ད་ཨ་ནཱ་ལུ་ཏེ་ད་གཙོ་བོ་ང་བཅས་ར་ག་ཅི་ལོ་གྲུབ་དབང་རིན་པོ་ཆེ་གྲུབ་དབང་ཀུན་དགའ་མི་འགྱུར་རྡོ་རྗེ་གིས་རྣལ་འབྱོར་བཞི་གི་བཤད་པ་འདི་ལུ་ཨ་ཙི་ཙི་རྒྱས་སུ་ཅིག་སྦེ་ཏེ་གསུངས་བཞག་མི་འདི་གཙོ་བོ་འདི་ཏེ་ཕར་ཀུན་མཁྱེན་རིན་པོ་ཆེ་གི་ཡིག་ཆ་ཏེ་རྣལ་འབྱོར་བཞིའི་བཤད་པ་དོན་དམ་མཛུབ་ཚུགས་མ་དང་ཏེ་དེ་ལས་ཕྱག་ཆེན་ལྷན་ཅིག་སྐྱེས་སྦྱོར་གྱི་ཏེ་ད་ཡིག་ཆ་འདི་ཚུ་ནང་ལས་ཚུར་བཏོན་ཏེ་གིས་སྦེ་ཏེ་དེ་སྦེ་བཤད་བཞགཔ་བཟུམ་ཅིག་འདུག་ཟེར། ཏེ་ང་ར་གི་ཚོར་སྣང་ལུ་ཏེ་དེ་སྦེ་བྱུང་ཡི་ཟེར་ཞུ་ནི། ད་ཨ་ནི་གི་ད་ལམ་གྱི་བགྲོད་པ་ཏེ་མཐར་ཕྱིན་ཏེ་གིས་སྦེ་ཏེ་འགྱོ་བ་ལས་ཏེ་ཤོ་ལོ་ཀ་19པ་འདི་འབད་བ་ཅིན་ཏེ་ང་བཅས་ར་ག་ཅི་ལོ་རྟ་མཆོག་ ཏེ་ག་ཅི་ལོ་རྟེན་ཕྱི་རྟེན་འབད་བ་ཅིན་རྟ་མཆོག་ཏེ་རིན་པོ་ཆེ་ཕུལ་ཚུལ་སྦེ་མས། ནང་རྟེན་འབད་བ་ཅིན་ཏེ་ད་མཐར་ཐུག་ཟུང་འཇུག་གི་འབྲས་བུ་འདི་དང་གཅིག་ཁར་སྦྱར་ཏེ་གི་སྦེ་ཏེ་མར་ལས་ལམ་ཆ་མཉམ་བཤད་ཚར་བ་ཏེ་སྨོ། དཔའ་བར་གྱུར་ལ་རྡོ་རྗེའི་ཤུགས་བསྣན་པའི། སྤྲིན་དུམ་ཆེ་འདྲ་ཏིང་འཛིན་གཡའ་གི་སྡེ་ཟེར། ད་དེ་ལས་ད་ཨ་ནི་ལམ་མཐར་ཕྱིན་མི་ག་ལས་ག་ཅི་སྨོ། ཏེ་ལམ་མཐར་ཕྱིན་མི་ག་ལས་ཏེ་འབྲས་བུ་ཟེར་མི་འདི་ཐོབ་ནི། ད་ཨ་ནི་འབྲས་བུ་འདི་ནང་ལུ་འབདཝ་ད་ལུ་ཟུང་འཇུག་ལུས་སྤྲིན་གཞན་དོན་སྔོ་མ་ནི། དཀྲུགས་ཀྱང་མི་གཡོ་ནམ་མཁའི་མདངས་གང་ལ། སྙེམས་པའི་བདུད་མེད་ཅང་ཤེས་ཕྱུགས་ཀྱི་ཁྱུ། མྱང་འདས་ནོར་འཛིན་གཞི་ལ་འཁྱམས་རྣམས་དང་ཟེར། ད་ཨ་ནི་ཡང་མཐར་ཐུག་གི་འབྲས་བུ་ཟུང་འཇུག། ཏེ་ད་ང་བཅས་ར་ཟུང་འཇུག་ཏེ་ད་འབྲས་བུ་འབད་བ་ཅིན་འབྲས་བུ་ཕྱག་རྒྱ་ཆེན་པོ། ཏེ་སྐུ་ནང་ལུ་འབད་བ་ཅིན་ཏེ་ང་བཅས་ར་ཟུང་འཇུག་ཟེར་སླབ་དགོ་མི་འདི་ཟུང་འཇུག་འདི་ལུ་གོ་བ་ལེ་ཤ་ཡོད་ལགས། ཏེ་མར་མདོ་མཚན་ཉིད་ཐེག་པའི་སྐབས་ལས་ད་དགེ་ལུགས་ཀྱི་འབད་བ་ཅིན་ཟུང་འཇུག་ཟེར་མི་འདི་མདོ་མཚན་ཉིད་ཐེག་པའི་གི་ལོ་རྒྱུས་མེན་ཟེར། ཟུང་འཇུག་ཟེར་མི་འདི་ཡང་སྔགས་ཀྱི་ཆོས་སྐད་ཨིན་ཟེར། ལྷག་པར་དུ་གསང་སྔགས་བླ་མེད་ཀྱི་ལུགས་ལས་ཟུང་འཇུག་ཟེར་བ་ལས་རླུང་སེམས་གཉིས་པོ་འདི་དབུ་མའི་གི་ལམ་ལས་ཡང་ཏེ་ད་ཚུད་མི་འདི་ལུ་ཟུང་འཇུག་ཟེར་གོ་བ་དེ་སྦེ་ལེན་དགོ་ཟེར། ཏེ་ད་ཁོང་དགེ་ལུགས་ཀྱི་དགེ་བཤེས་འདི་ཚུ་གིས་དེ་སྦེ་བཤད་ས་ང་ཚར་ལེ་ཤ་ཅིག་ར་གོ་ཡི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་ཏེ་ད་མདོ་མཚན་ཉིད་ཐེག་པ་ལས་ཟུང་འཇུག་ཟེར་མི་འདི་མ་པ་ལས་ར་མེན་ཟེར། ཟུང་འཇུག་ཟེར་མི་འདི་སྔགས་ཀྱི་ཆོས་སྐད་དང་ལྷག་པར་དུ་ཏེ་སྔགས་བླ་མེད་ཀྱི་ཆོས་སྐད་ཨིན་ཟེར་བཤད་པའི་གི་ལུགས་སྲོལ་ཅིག་འདུག། ཏེ་ང་བཅས་ནང་ལས་འབད་བ་ཅིན་མདོ་ནང་ལས་འབད་བ་ཅིན་ཏེ་སྣང་སྟོང་ཟུང་འཇུག་བདེན་གཉིས་ཟུང་འཇུག་ཟེར་ཨིན་མས། ཏེ་རྗེ་བཙུན་མི་ལ་རས་པ་གིས་ཏེ་ད་དབུ་མ་ཡང་དག་བརྗོད་པ་ནང་ལུ་ཏེ་མཐར་ཐུག་གི་ཉམས་ལེན་འདི་ཐབས་ཤེས་དབྱེར་མེད་གམ་བདེན་གཉིས་ཟུང་འཇུག་ཏུ་བསྐྱང་འཚལ་ལོ་ཟེར་གསུངམ་ད་ལུ་ཏེ་བདེན་གཉིས་ཟུང་འཇུག་ཟེར་མི་ཅིག་འདི་ཏེ་ཡོད་བཟུམ་ཅིག་འདུག་སྨོ། ཏེ་ད་གཙོ་བོ་འདི་ཏེ་གསང་སྔགས་ནང་ལས་འབད་བ་ཅིན་ཐབས་དང་ཤེས་རབ་ཀྱི་ཆ་སྦེ་ཏེ་བཤད། ང་བཅས་ར་མར་ཏེ་མདོ་མཚན་ཉིད་ཐེག་པ་ནང་ལས་འབདཝ་ད་ལུ་ཏེ་བདེན་པ་གཉིས་ཟེར་ཀུན་རྫོབ་ཀྱི་བདེན་པ་དང་དོན་དམ་གྱི་བདེན་པ་ཟེར་ཏེ་དེ་གཉིས་ལུ་གཞི་བཞག་སྟེ་གི་སྦེ་བཤད། ད་སེམས་ཙམ་པའི་གི་སྐབས་སུ་འབད་བ་ཅིན་ང་བཅས་ར་ཏེ་ད་ཀུན་བཏགས་གཞན་དབང་ཡོངས་གྲུབ་ཟེར་ཕྱེ་བཞག་པའི་ཤུལ་ལས་ད་དེ་ལས་ཡོངས་གྲུབ་འདི་ནང་ལུ་ཏེ་ད་ང་བཅས་ར་རྣམ་པ་གཉིས་སྦེ་ཏེ་འགྱུར་མེད་ཡོངས་གྲུབ་དང་ཏེ་ག་ཅི་ལོ། ག་ཅི་ཡོངས་གྲུབ་ན་ད་སེམས་ཁར་མིན་འདུག་ལགས། ད་ག་དེ་སྦེ་ར་ཨིན་ཏེ་འབད་ས་ཅིག་རུང་ད་ད་ལྟོ་ནཱ་ལས་མར་ཏེ་ད་ཟུང་འཇུག་ལུས་སྤྲིན་གཞན་དོན་སྔོ་མ་ནི་ཟེར། ཟུང་འཇུག་ལུས་སྤྲིན་ཟེར་བ་ཅིན་རྟ་མཆོག་རྟ་མཆོག་འདི་ཚུ་ད་ཕར་གཟུགས་གནམ་མེད་ས་མེད་ཀྱི་སྒྲིང་སྒྲིང་སྦེ་ད་ད་རིས་ང་བལྟ་བ་ཅིན་དེ་ཅིག་སྦེ་བཞག་དགོཔ་མེན་ན་མ་ཤེས། ཏེ་མར་མཇུག་བསྡུ་ས་འདྲཝ་ཅིག་མིན་འདུག་ལགས། ད་ད་རིས་ཨ་ཙི་ཙི་མར་ཡང་མང་སུ་ཅིག་ཡར་སོ་ཡི། ད་ཨ་ནི་ཟུང་འཇུག་ལུས་སྤྲིན་འདི་ནངས་པ་ལས་ཏེ་བཤད་དེ་ཕུལ་ད་གེ་ཟེར་ཞུ་དོ་ལགས། ད་ད་རིས་དུས་ཚོད་གནམ་མེད་ས་མེད་མིན་ནུག། ཡ་ལགས་སོ། ད་འབདན་ད་གཡུ་འབྲུག་མའི་གི་བསྐང་གསོ་འདི་ད་མཇུག་བསྡུ་ནི་མིན་ནུག་མནོ་སྟེ་ག་ར་ཏེ་ཐུགས་བདེན་པའི་བཞུགས་ལགས། ད་དུས་ཚོད་ཅིག་ལེགས་ཤོམ་སྦེ་ཐོབ་མ་ཚུགས་པས་པས། ད་མ་པ་ལྷག་མཇུག་ཤོ་ལོ་ཀ་གསུམ་བརྒལ་མེད་ཟེར་ཞུ་ནི་ལགས། ད་ཨ་ནི་ད་རིས་མཇུག་བསྡུ་བཏང་ད་ནི་ད་དེ་སྲིད་ཏེ་རྣལ་འབྱོར་བཞི་ཡི་གི་བཤད་པ་འདི་གི་ལམ་གྱི་ཏེ་བགྲོད་པ་ཆ་མཉམ་བཤད་ཚར་བས། ཏེ་ད་ལམ་མཐར་ཕྱིནམ་ད་ལུ་ཏེ་ཐོབ་བྱ་འདི་འབྲས་བུ་ཨིན། ད་འབྲས་བུ་འདི་ཏེ་རྟ་མཆོག་གི་གཟུགས་སུ་བཀོད་དེ་གི་སྦེ་ཏེ་ད་རྟེན་རྫས་ཏེ་ཡར་རྟ་མཆོག་ཕུལ་གྱི་ཚུལ་དུ་སྦེ་ཏེ་དེ་སྦེ་བཀོད་དེ་བཞག་ནུག་ཟེར་ཞུ་ནི་ལགས། ཏེ་རྩ་བ་ནང་འབད་བ་ཅིན་ཏེ་ཤོ་ལོ་ཀ་འབད་བ་ཅིན་19པ་འདི་ཨིན་པས། ཟུང་འཇུག་ལུས་སྤྲིན་གཞན་དོན་སྔོ་མ་ནི། དཀྲུགས་ཀྱང་མི་གཡོ་ནམ་མཁའི་མདངས་གང་ལ་ཟེར། སྙེམས་པའི་བདུད་མེད་ཅང་ཤེས་ཕྱུགས་ཀྱི་ཁྱུ། མྱང་འདས་ནོར་འཛིན་གཞི་ལ་འཁྱམས་རྣམས་དང་ཟེར། ད་ནི་ད་ཕྱི་རྟེན་རྟ་རྫས་ཕུལ་རྟ་མཆོག་ཕུལ་ཡི་གི་དབང་དུ་བཏང་སྟེ་གི་སྦེ་ད་དང་པ་ར་དཔེ་འདི་རྟ་མཆོག་འདི་བཤད་པ་ཅིན་ལགས། དཔེ་རྟ་མཆོག་འདི་ཟུང་འཇུག་ལུས་སྤྲིན་ཟེར། ཏེ་རྟ་མཆོག་འདི་གནམ་མེད་ས་མེད་ཀྱི་གཟུགས་སྟོབས་ཆེ་དྲགས་ཏེ་མཛེས་རི་རི་སྦེ་ཏེ་ཡོད་མི་འདི་ལུས་སྤྲིན། ཏེ་ད་ཨ་ནི་གི་རང་དོན་རྟོགས་པ་ཆོས་སྐུ་མངོན་དུ་གྱུར་པ་སྟོན། གཞན་དོན་སྔོ་མ་ནི་ཟེར་རྟ་མཆོག་གི་མཇུག་མ་འདི་ཕར་དང་ཚུར་གནམ་མེད་ས་མེད་ཀྱི་གཡོཝ་མས་ཏེ། ཨ་ནི་གི་གཞན་དོན་ཕྲིན་ལས་གཟུགས་སྐུ་གི་སྒོ་ནས་ཕྲིན་ལས་མཛད་པ་འདི་བསྟན། དཀྲུགས་ཀྱང་མི་གཡོ་ནམ་མཁའི་མདངས་གང་ལ་ཟེར་བ་ལས་ཏེ་རྟ་ཡི་མཇུག་མ་འདི་ག་དེམ་ཅིག་ར་གཡོ་ཚར་ཅི་རུང་ངོ་བོ་བར་སྣང་ནམ་མཁའ་འདི་ལུ་ཏེ་ད་རྟ་ཡི་མཇུག་མ་འདི་གིས་ཏེ་རྡུལ་ལ་སོགས་པ་གིས་ཏེ་ནམ་མཁའ་འདི་ལུ་གོས་མི་ཚུགས་པས་སྨོ། ཨ་ནི་གི་གཟུགས་སྐུ་གི་རོལ་པའི་གི་སྒོ་ནས་སེམས་ཅན་གྱི་ངོ་ནང་ལུ་ཏེ་ང་བཅས་ར་སངས་རྒྱས་ཀྱི་མཛད་པ་གང་ལ་གང་འདུལ་ཏེ་ད་ཇི་ལྟར་ག་ཅི་ལོ། ཏེ་སངས་རྒྱས་ཀྱིས་ང་མེད་བཞིན་དུ་ང་དང་ང་ཡོད་པར་སྟོན་པ་སྨོ། དེ་བཞིན་དུ་སྐྱེ་འཆི་མི་མངའ་བཞིན་དུ་ཏེ་རྩྭ་མཆོག་གྲོང་དུ་དགོངས་པ་མྱ་ངན་ལས་འདས་པ་སྟོན་པ་ལ་སོགས་པ་ག་དེ་སྦེ་མཛད་རུང་ཆོས་ཀྱི་སྐུ་ཡི་གི་ངོ་བོ་ལུ་སྐྱེ་འཆི་གི་སྤྲོས་པ་དང་བྲལ་བ། ཏེ་ད་ཨ་ནི་ནམ་མཁའི་མདངས་གང་ལ་སྙེམས་པའི་བདུད་མེད་ཟེར། ད་ཨ་ནི་ཅང་ཤེས་ཕྱུགས་ཀྱི་ཁྱུ་ཟེར་བ་ལས་ཏེ་རྟ་ཅང་ཤེས་ཟེར་བ་ཅིན་རྟ་ཡི་ནང་ནས་མཆོག་ཏུ་གྱུར་པ། ཏེ་ད་དེ་ཡང་རྟ་ཕལ་དུ་ཅིས་མ་ཡིན་པ་རྟ་མཆོག་ཏུ་གྱུར་པ་ཁྱུ་སྡེ་ཚན་སྦེ་ཏེ་གཡུ་འབྲུག་མ་ལུ་ཕྱི་རྟེན་ལྷ་རྫས་སྦེ་ཏེ་ཕུལ་ཡི་ལོ་རྒྱུས་མས་ཟེར་ཞུ་ནི། ད་དེའི་གི་དོན་ངོ་མ་འདི་ཟུང་འཇུག་ཟེར་བ་ལས་ད་མཐར་ཐུག་གི་འབྲས་བུ་སྐུ་གཉིས་ཟུང་འཇུག་ཐབས་ཤེས་ཟུང་འཇུག། ད་ཨ་ནི་སྐུ་གཉིས་ཟུང་དུ་འཇུག་པའི་གི་དེ་ལས་འབྲས་བུ་འདི་ལུས་སྤྲིན་ཟེར་སྐབས་དེ་ལུ་དེ་ལྟ་བུའི་གི་འབྲས་བུ་འདི་འབྲས་བུ་གི་མཐར་ཐུག་པ་ཨིན། ད་དེ་ལས་ལོགས་སུ་གྱུར་པ་ ཏེ་གསང་སྔགས་བླ་མེད་ཀྱི་ལུགས་ལུ་ཏེ་རྒྱལ་བ་ཁྱབ་བདག་རྡོ་རྗེ་འཆང་ཆེན་པོའི་གི་གོ་འཕང་འདི་ཐོབ་ཚར་ཞིནམ་ལས་ཏེ་རང་དོན་ཟུང་འཇུག་གི་སྐུ་འདི་ཡར་བརྙེས་ཞིནམ་ལས་དེ་ལས་གཞན་དོན་ཏེ་སེམས་ཅན་གྱི་འགྲོ་དོན་གང་ལ་གང་འདུལ་གྱི་སྐུ་རུ་མཛད་པའི་གི་སྐབས་འདི་ལུ་དེ་ལས་ཏེ་དང་པ་ར་ཏེ་རང་དོན་དུ་ཆོས་ཀྱི་སྐུ་ལུ་སངས་རྒྱས། དེ་ལས་ལོངས་སྤྱོད་རྫོགས་པའི་གི་སྐུ་ལུ་བཞེངས་མི་ག་ལས་ཏེ་ད་ཞི་སྐུ་དཔག་བསམ་ཤིང་དང་གསེར་འབྱུང་ཤིང་། ཡིད་བཞིན་ནོར་བུ་ཇི་བཞིན་རྣམ་མེད་དུ། འགྲོ་སྒྲོལ་བར་དུ་འཇིག་རྟེན་འཇོག་ལས་ལྟ། དེ་ནི་སྤྲོས་དང་བྲལ་ལ་སྣང་བར་འགྱུར་ཟེར་ཡང་དག་པ་ས་གསུམ་གྱི་བྱང་ཆུབ་སེམས་དཔའ་དེ་ཚུ་གི་ངོ་ལུ་འབད་བ་ཅིན་ཏེ་མཚན་དཔེ་ལྔ་དང་ལྡན་པའི་གི་ག་ཅི་ལོ། མཚན་དཔེ་ག་ཅི་ལོ་ངེས་པ་ལྔ་དང་ལྡན་པའི་གི་མཚན་དཔེ་ཡོངས་སུ་རྫོགས་པའི་གི་ལོངས་སྤྱོད་རྫོགས་པའི་གི་སྐུ་མཚན་ཉིད་མ་མཚན་ཉིད་པ། ད་དེ་ལས་མར་མ་དག་ས་བདུན་གྱི་བྱང་ཆུབ་སེམས་དཔའ་དེ་ཚུ་ལུ་འབད་བ་ཅིན་དེ་ལས་རྒྱུ་མཐུན་ལོངས་སྤྱོད་རྫོགས་པའི་གི་སྐུ་ཟེར། ད་ཨ་ནི་ཡང་ལོངས་སྤྱོད་རྫོགས་པའི་སྐུ་མཚན་ཉིད་པ་དེ་མེན་པར་ཞིནམ་ད་ཏེ་ང་བཅས་ར་ནམ་མཁའི་གི་ཟླ་བ་དེ་གི་གཟུགས་བརྙན་དེ་མར་ཆུ་ནང་ལུ་ཤར་དོ་བཟུམ་སྦེ་ཏེ་ད་ཆུ་ནང་གི་ཟླ་བ་དེ་བཟུམ་སྦེ་ཏེ་མ་དག་ས་བདུན་གྱི་བྱང་ཆུབ་སེམས་དཔའ་དེ་ཚུ་གིས་ལོངས་སྤྱོད་རྫོགས་པའི་གི་སྐུ་མཚན་ཉིད་པ་མཇལ་མི་ཚུགས་ཟེར་མས་པ། ད་ཨ་ནི་རྒྱུ་མཐུན་ལོངས་སྤྱོད་རྫོགས་པའི་སྐུ། ད་དེ་ལས་མར་ང་བཅས་ཀྱི་སྦྱོར་ལམ་ཏེ་ད་ཆོས་མཆོག་ལ་ཡང་གནས་པའི་གི་སྐབས་སུ་འབད་བ་ཅིན་ཏེ་མཆོག་གི་སྤྲུལ་པའི་སྐུ་ཡི་གདུལ་བྱ་ཨིན་ཟེར། ད་ཨ་ནི་སྦེ་བཤད་དེ་གི་འོངམ་ད་ལུ་ད་ཨ་ནི་ཟུང་འཇུག་ལུས་སྒྲོན་གཞན་དོན་དངོས་མ་ནི་ཟེར། གཞན་དོན་འདི་ཏེ་ད་ལྟ་ཡི་གི་དངོས་མ་གི་གཟུགས་སུ་བཀོད། ད་སྤྲུལ་ཀྱང་མི་གཡོ་ནམ་མཁའི་མདངས་གང་ལ་སོགས་ལས་ད་སངས་རྒྱས་དེ་ཚུ་གིས་ཏེ་སེམས་ཅན་གྱི་ངོ་ན་མཛད་པ་ག་དེ་སྦེ་སྟོན་ཏེ་འབད་ས་ཅི་རུང་ར་ངོ་བོ་ཁོ་ར་ཡང་ཆོས་ཀྱི་སྐུ་ལས་མ་གཡོ་བ། ཏེ་ད་ཨ་ནི་སྦེ་འབད་ནི་དེ་གིས་ཆོས་ཀྱི་སྐུ་ལས་མ་གཡོས་བཞིན། སྤྲུལ་པའི་རང་བཞིན་སྣ་ཚོགས་ཀྱིས་ཟེར། ཏེ་ད་སྐྱེ་བ་མངོན་པར་སྐྱེ་བ་དང་། དགའ་ལྡན་གནས་ནས་འཕོ་བ་དང་། ལྷུམས་སུ་འཇུག་དང་བརྟན་པ་དང་ཟེར། ད་སངས་རྒྱས་ཀྱི་མཛད་པ་12་འདི་ཚུ་སྟོན་ཚུལ་དེ་ཨ་ནི་སྦེ་ཡོད་སྨོ། ད་ཨ་ནི་སྦེ་བཟུམ་སྦེ་ཏེ་ང་བཅས་ར་ཏེ་ད་སངས་རྒྱས་ཀྱིས་མར་སེམས་ཅན་གྱི་འགྲོ་དོན་ཏེ་གང་ལ་གང་འདུལ་མཛད་མི་དེ་ཏེ་སངས་རྒྱས་ལུ་བློ་ཡི་གཡོ་བ་མངོན་དུ་བཏང་སྟེ་གི་སྦེ་ང་བཅས་ཀྱིས་བྱ་བ་བྱེད་དོ་བཟུམ་སྦེ་མེན་པར་ཞིནམ་ད་ཏེ་ད་ག་ཅི་ལོ། སྔོན་གྱི་བྱང་ཆུབ་སེམས་དཔའི་གི་གནས་སྐབས་ནང་གི་ཏེ་ཐུགས་བསྐྱེད་པའི་གི་སྟོབས། དེ་བཟུམ་སྦེ་དེ་གི་སྨོན་ལམ། ཏེ་རྫོགས་སྨིན་སྦྱངས་གསུམ་མཐར་ཕྱིན་པའི་གི་འབྲས་བུ། དེ་བཟུམ་སྦེ་ང་བཅས་ར་གདུལ་བྱ་སེམས་ཅན་གྱི་བསོད་ནམས་ལ་བརྟེན་ཏེ་གི་སྦེ་ཏེ་ད་སངས་རྒྱས་ཀྱི་ཏེ་ད་སྐུ་ཡི་གི་མཛད་པ་གསུང་གི་མཛད་པ་ད་ཨ་ནི་འདི་ཚུ་ང་བཅས་ཀྱིས་མཇལ་ནི་ཡོད་མི་འདི་སངས་རྒྱས་ལུ་རྣམ་རྟོག་ཡོད་དེ་གི་སྦེ་མེན་ཟེར་སྨོ། རྣམ་པར་རྟོག་པ་མེད་བཞིན་དུ་ཏེ་སེམས་ཅན་གང་ལ་གང་འདུལ་གྱི་འགྲོ་དོན་མཛད་པ། ཏེ་ད་ཡིད་བཞིན་ནོར་བུ་དཔག་བསམ་ཤིང་། ཇི་ལྟར་རེ་བ་ཡོངས་སྐོང་བ། དེ་བཞིན་གདུལ་བྱ་སྨོན་ལམ་གྱི། དབང་གིས་རྒྱལ་བའི་སྐུ་རྣམས་ངོ་ཟེར་ཏེ་གསུངས་དོ་བཟུམ་སྦེ་དཔེར་ན་ལུ་ཡིད་བཞིན་གྱི་ནོར་བུ་དང་དཔག་བསམ་གྱི་ཤིང་འདི་གིས་སེམས་ཅན་གྱི་རེ་བ་སྐོང་མི་འདི་ཡིད་བཞིན་གྱི་ནོར་བུ་དང་དཔག་བསམ་གྱི་ཤིང་ཟེར་མི་འདི་བེམ་པོ་ཨིན་མས་ཏེ། ཏེ་ཁོང་གི་བློ་ཡི་གཡོ་བ་མངོན་དུ་བཏང་སྟེ་གི་སྦེ་སེམས་ཅན་གྱི་རེ་བ་སྐོང་མི་ན་ཟེར་བ་ཅིན་མེན་ཟེར། ཨིན་རུང་སེམས་ཅན་གྱི་རེ་བ་སྐོང་མི་འདི་ཏེ་ད་ཨ་ནི་ག་ཅི་ལོ་ང་བཅས་ཀྱི་སེམས་ཅན་གྱི་ད་བསོད་ནམས་ལས་བརྟེན་ཏེ་གི་སྦེ་ད་ཡིད་བཞིན་གྱི་ནོར་བུ་འདི་ཚུ་ང་བཅས་ལུ་ཐོབ། དེ་ལས་བརྟེན་ཏེ་ཏེ་ང་བཅས་ཀྱི་ཡིད་ཀྱི་རེ་བ་འདི་ཚུ་སྐོང་དོ་བཟུམ་སྦེ་ར་སངས་རྒྱས་ཀྱིས་སེམས་ཅན་གྱི་འགྲོ་བའི་དོན་གང་ལ་གང་འདུལ་མཛད་མི་དེ་སངས་རྒྱས་ལུ་བློ་ཡི་གཡོ་བ་མངོན་དུ་བཏང་སྟེ་དེ་བཟུམ་མའི་གི་རྣམ་རྟོག་ཡོད་དེ་གི་མེན་ཟེར། ད་དེ་ཚུ་སྤྱོད་འཇུག་ཤེས་རབ་ལེའུ་དེ་བཟུམ་སྦེ་ང་བཅས་ར་དབུ་མ་འཇུག་པ་ནང་ལུ་ཏེ་ཡང་ནས་ཡང་དུ་ཏེ་དེ་སྦེ་གསུངས་ཏེ་ཡོད་ཟེར་ཞུ་ནི་ལགས། ཏེ་ད་ཨ་ནི་འབདཝ་ད་ལུ་ཏེ་སྤྲུལ་ཀྱང་མི་གཡོ་ཟེར། སྤྲུལ་ཀྱང་མི་གཡོ་ནམ་མཁའི་མདངས་གང་ལ་ཟེརཝ་ད་ལུ་ད་ཨ་ནི་ལྟ་ཡི་གི་སྒྱུ་མ་འདི་ག་དེམ་ཅིག་ར་གཡོ་སྟེ་འབད་ས་ཅི་རུང་དེ་ལས་ནམ་མཁའི་གི་ངོ་བོ་འདི་ལུ་འཁྱུད་པ། ལྟ་ཡི་སྒྱུ་མ་གཡོ་ས་འདི་བར་སྣང་ལུ་འབད་དེ་འབདཝ་ད་བར་སྣང་ཁམས་ལུ་གཡོ་དགོ་པ་སྨོ། ཏེ་ནམ་མཁའི་གི་ངོ་བོ་འདི་ལུ་ཏེ་ད་ལྟ་ཡི་སྒྱུ་མ་གཡོ་བའི་གི་རྡུལ་ལ་སོགས་པའི་གི་གཉེན་པོའི་རྡུལ་མེད་ཟེར། ཏེ་རྡུལ་མ་གིས་ཏེ་ནམ་མཁའི་ངོ་བོ་འདི་ལུ་མ་འཁྱུད་བཟུམ་སྦེ་ད་ཨ་ནི་ཅང་ཤེས་ཆོས་ཀྱི་ཆུ་ཟེརཝ་ད་ལུ་ཏེ་ད་གཙོ་བོ་ངོ་མ་འདི་ཏེ་རང་དོན་དུ་རྟོགས་པ་མཐར་ཕྱིན་པའི་གི་ཆོས་སྐུ་གཉིས། གཞན་དོན་དུ་ཕྲིན་ལས་རྣམ་པ་བཞི། གཟུགས་སྐུ་རྣམ་པ་གཉིས་ཀྱི་སྒོ་ནས་གང་ལ་གང་འདུལ་གྱི་སེམས་ཅན་འགྲོ་དོན་མཛད་མི་འདི་ཏེ་ད་ཕྱི་རྟེན་རྟ་མཆོག་གི་གཟུགས་སུ་བཀོད་དེ་གི་སྦེ་གཡུ་སྒྲོན་མ་ལུ་ཕུལ་ལོ་རྒྱུས་མས་ལགས། མྱང་འདས་ནོར་འཛིན་གཞི་ལ་འཁྱམས་རྣམས་དང་ཟེརཝ་ལས་མྱང་འདས་ནོར་འཛིན་གྱི་གཞི་ཟེར་བ་ཅིན་རྟ་མཆོག་འདི་འཁྱམས་ས་འདི་ཏེ་ས་སྤང་དགའ་ཏོག་ཏོ་འདི་ཚུ་ནང་ལུ་འཁྱམས་དགོ། ཏེ་ཨ་ནི་བཟུམ་སྦེ་ར་ཏེ་ང་བཅས་ཀྱིས་ཏེ་ད་དེ་ལྟ་བུའི་གི་རང་དོན་དུ་རྟོགས་པ་ཆོས་ཀྱི་སྐུ་དང་གཞན་དོན་དུ་གཟུགས་སྐུ་གི་ཏེ་འགྲོ་དོན་མཛད་སའི་གི་ཏེ་ད་དེ་བྱུང་ས་གི་གཞི་དེ་མྱང་འདས་ནོར་འཛིན་གྱི་གཞི། ཏེ་སྲིད་པ་དང་ཞི་བའི་མཐའ་གཉིས་ལས་འདས་པའི་གི་མྱ་ངན་ལས་འདས་པ། དེ་ཡང་ལྷག་པར་དུ་ང་བཅས་ར་གསང་སྔགས་བླ་མེད་ཀྱི་ལམ་ལུ་བརྟེན་མི་ག་ལས་ཏེ་མར་མདོ་མཚན་ཉིད་ཐེག་པའི་གི་ལམ་ལས་འབད་བ་ཅིན་ཏེ་རིགས་ལམ་མཚན་ཉིད་ཐེག་པ་ཟེར། ཏེ་ད་ང་བཅས་ར་སྔགས་ལུ་འབད་བ་ཅིན་མྱུར་ལམ་རྡོ་རྗེ་ཐེག་པ་ཟེར་སླབ་ཨིན་པས། ཏེ་སྔགས་ཀྱི་ནང་ཚན་ལས་ཏེ་ད་བྱ་བ་སྤྱོད་པ་དེ་ལས་རྣལ་འབྱོར་རྣལ་འབྱོར་བླ་མེད་ཀྱི་རྒྱུད་འབདཝ་ད་ལུ་བྱ་རྒྱུད་ཀྱི་ཉམས་ལེན་འབད་བ་ཅིན་སྐྱེ་བ་16་གི་བར་དུ་ལུ་དེ་ལས་ཏེ་ལམ་ལུ་གནས་དགོ་དགོ་ཟེར། ད་དེ་ལས་སྤྱོད་རྒྱུད་ལུ་ཉམས་ལེན་འབད་བ་ཅིན་སྐྱེ་བ་བདུན། དེ་ལས་རྣལ་འབྱོར་གྱི་རྒྱུད་ལུ་ཉམས་ལེན་འབད་དེ་གི་སྦེ་འབད་བ་ཅིན་སྐྱེ་བ་གསུམ། ད་རྣལ་འབྱོར་བླ་མེད་ཀྱི་རྒྱུད་དེ་ལས་ཏེ་ཕ་རྒྱུད་མ་རྒྱུད་གཉིས་མེད་ཀྱི་རྒྱུད། ད་ཨ་ནི་རྣལ་འབྱོར་བླ་མེད་ཀྱི་རྒྱུད་རྣལ་འབྱོར་བླ་ན་མེད་པའི་རྒྱུད་དེ་ལུ་ང་བཅས་ར་གིས་ཉམས་ལེན་འབད་བ་ཅིན་ཏེ་ད་ཚེ་གཅིག་ལུས་གཅིག་ལུ་ཏེ་ཟུང་འཇུག་རྡོ་རྗེ་འཆང་གི་ཏེ་གོ་འཕང་ཐོབ་འབད་ནི་འདི་གིས་ད་ཨ་ནི་ཏེ་རྣལ་འབྱོར་བླ་མེད་ཀྱི་ལུགས་ལྟར་དུ་སྦེ་ཚེ་གཅིག་ལུས་གཅིག་ལུ་ཏེ་ཟུང་འཇུག་རྡོ་རྗེ་འཆང་གི་གོ་འཕང་ཐོབ་པའི་གི་ཏེ་དེ་དང་གཅིག་ཁར་ཏེ་སྦྱར་བྱུང་ཨིན་པས་ཟེར་ཞུ་ནི་ལགས། ད་དེ་ལས་ཤོ་ལོ་ཀ་20པ་ཨིན་མས། ད་ཨ་ནི་བསྐང་གསོ་གི་ཚིག་མཇུག་འདི་ད་ཨ་ནི་ད་མར་ལས་ཡར་ཕ་མའི་གི་གསལ་བྱེད་ཅིག་འདུག། ཏེ་ད་ཕུང་ཁམས་སྐྱེ་མཆེད་ཅི་དགའི་སྟོབས་མང་གིས། རྣམ་པར་འགྱུར་ཡང་མཁའ་ཁྱབ་མཁའ་ཡི་རོ་ཡི། ངོ་བོ་མི་གཏོང་གཅིག་ཏུ་སྡོམ་བྱེད་པ། བདུད་རྩིའི་ཉིང་ཁུས་ཐུགས་དམ་བསྐང་གྱུར་ཅིག་ཟེར་མི་གཅིག་འདི་གསལ་བྱེད་ཀྱི་ཚིག་ཨིན་མས་སྨོ། ད་ཨ་ནི་འབདཝ་ད་ལུ་དེ་གིས་ཏེ་ད་ད་ལྟོ་བསྐང་གསོ་གི་ཚིག་འདི་མཇུག་བསྡུ་ཡི་གི་ལོ་རྒྱུས་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་ལྟོ་དེ་ནང་ལུ་ད་གཏོར་མ་ཕུལཝ་མས། ད་ལང་མཇུག་ལང་མཇུག་འདི་གཏོར་མ། ཏེ་ཕྱི་རྟེན་འབད་བ་ཅིན་གཏོར་མ། ནང་རྟེན་འབད་བ་ཅིན་ང་བཅས་ར་ཕུང་པོ་ཁམས་སྐྱེ་མཆེད་དེ་དག་ཐམས་ཅད་གཏོར་མའི་གི་གཟུགས་སུ་བཀོད་དེ་གི་སྦེ་ཏེ་གང་ལྟར་ཡང་ཏེ་ད་བསྐྱེད་པའི་གི་རིམ་པ་ཐབས་བསྐྱེད་པའི་གི་རིམ་པ་ཟབ་གསལ་གཉིས་སུ་མེད་པའི་གི་ལྷ་ཡི་རྣལ་འབྱོར་འདི་ཏེ་ད་ཕྱིའི་རྫས་གཏོར་མའི་གི་གཟུགས་སུ་བཀོད། ཏེ་དེ་དག་ཐམས་ཅད་ཀྱང་དོན་དུ་ལུ་ཏེ་རྫོགས་རིམ་གྱི་རྩིས་ཟིན་པའི་གི་སྒོ་ནས་ལས་ཏེ་སྣང་ཚུལ་བསྐྱེད་པའི་གི་རིམ་པ་ག་དེ་སྦེ་གནང་སྟེ་འབད་ས་ཅི་རུང་གཙོ་བོ་རྫོགས་རིམ་གྱི་ཏེ་རྒྱ་ལས་མི་འདའ་བར་ཟུང་འཇུག་ལྷ་ཡི་རྣལ་འབྱོར་གྱི་ཏེ་སྒོ་ནས་སྦེ་ཏེ་ད་ཉམས་ལེན་གྱི་ཚུལ་དུ་སྦྱར་ཏེ་གི་སྦེ་དེ་གི་ཉམས་ལེན་དང་སྦྱར་ཏེ་གི་སྦེ་ཏེ་གཏོར་མ་གི་གཟུགས་སུ་བཀོད་དེ་ཕུལ་ཕུལཝ་ཨིན་པས་ཟེར་ཞུ་ནི་ལགས། ད་དེ་ཡང་ཏེ་ད་གཏོར་མ་འདི་ང་བཅས་ར་སྤྱིར་བཏང་གི་མར་ལས་ཡར་ཏེ་ད་ག་ཅི་ལོ་རིམ་པ་བཞིན་དུ་སྦེ་གཏོརམ་བཞེངས། མར་ལས་ཡར་བང་རིམ་དེ་གུ་ལུ་ཏེ་ད་ཉི་ཟླ་གི་ཏོག་རལ་གྲི་ཏེ་ད་དཀར་རྒྱན་འདི་ཚུ་རྐྱབ་སྟེ་གི་སྦེ་ད་གཏོརམ་འདི་ལུ་ཏེ་ད་ང་བཅས་ར་ལེ་ཤ་འདུག་སྨོ། ད་ཕྱིའི་གཏོར་མ་ནང་གི་གཏོར་མ་གསང་བའི་གཏོར་མ་སྦེ་ཏེ་ཕྱེ་ནི་འདུག། དེ་བཟུམ་སྦེ་ང་བཅས་ར་ཏེ་རྒྱུན་གཏོར་ལོ་མཆོད་གཏོར་ལོ་འཕང་གཏོར་ལོ་ཟེར་ཏེ་ལེ་ཤ་ཅིག་ར་ཕྱེ་ནི་འདུག། ཏེ་ད་ལྟོ་དེ་ནང་གི་འདི་མཆོད་གཏོར་གྱི་ཏེ་དབང་དུ་བཏང་སྟེ་གི་སྦེ་ཏེ་ད་ཨ་ནི་སྦེ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཕུང་ཁམས་སྐྱེ་མཆེད་ཅི་དགའི་གཏོར་མང་གིས་ཟེརཝ་ལས་ད་གཏོར་མ་གཅིག་མེན་པར་ཞིནམ་ད་གཏོར་མ་ལེ་ཤ་སྦེ། དེ་ཡང་ཏེ་ད་ཕུང་པོ་ལྔ་ཡོད། ཁམས་18ཡོད། སྐྱེ་མཆེད་12ཡོད། ད་ང་བཅས་ཀྱི་ད་ཨ་ནི་ཕུང་པོ་ཁམས་སྐྱེ་མཆེད་ཀྱི་དེ་དག་ཐམས་ཅད་གཏོར་མའི་གི་གཟུགས་སུ་བཀོད་དེ་ཅི་དགའི་གཏོར་མང་གིས་ཟེར། རྣམ་པར་འགྱུར་ཡང་ཟེར་ད་ཕར་བསྐྱེད་རིམ་ཟབ་གསལ་གཉིས་མེད་ཀྱི་སྒོ་ལས་དེ་ལས་ཏེ་དེ་ལྟ་བུ་ད་བསྐྱེད་རིམ་གྱི་གནས་སྐབས་ནང་ལུ་ཕར་མཐའ་གྲངས་ལས་འདས་པ་ཅིག་ཏེ་སྤྲུལ་ཏེ་གི་སྦེ་དེ་སྦེ་འབད་དེ་འབད་ས་ཅི་རུང་ཏེ་རྣམ་པར་འགྱུར་ཡང་ཟེར། མཁའ་ཁྱབ་མཁའ་ཡི་རོ་ཡི་ངོ་བོ་མི་གཏོང་གཅིག་ཏུ་སྡོམ་བྱེད་པས་ཟེར། མཁའ་ཁྱབ་མཁའ་ཡི་རོ་ཟེར་བ་ཅིན་ཏེ་རྫོགས་རིམ་གྱི་མས། ད་ཨ་ནི་མཁའ་ཁྱབ་མཁའ་ཡི་རོ་ཏེ་ད་ཇི་ལྟ་བའི་གི་ཇི་སྙེད་པའི་གི་སྒོ་ལས་ག་དེམ་ཅིག་ར་ཕར་སྤྲུལ་ཏེ་འབད་ས་ཅི་རུང་ཇི་ལྟ་བའི་ཆོས་ཉིད་འདི་གིས་རྩིས་ཟིན་པའི་གི་སྒོ་ལས་ད་ཕར་རྫོགས་རིམ་གྱི་རྒྱ་ལས་མ་འདའ་བར་སྦེ་དགོ་ཟེར། དཔེར་ན་ལུ་ང་བཅས་ར་ཏེ་བསྐྱེད་རིམ་སྦེ་སྒོམ་ས་ཅི་རུང་བསྐྱེད་རིམ་འདི་ལུ་རྫོགས་རིམ་གྱི་རྩིས་མ་ཟིན་པ་ཅིན་བསྐྱེད་རིམ་རྐྱང་པ་ཅིག་གིས་ཏེ་འདོད་གཟུགས་ཀྱི་ལྷ་ལ་སོགས་པའི་གི་སྐྱེ་བ་ང་བཅས་ར་ལྷ་ཞི་བ་ཏེ་རང་མཚན་པ་སྒོམ་པ་ཅིན་དེ་ལས་ག་ཅི་ལོ་གྱ་ནོམ་གྱི་ཏེ་འབྲས་བུ་ཡང་གཟུགས་ཀྱི་ཏེ་གཟུགས་ཁམས་ཀྱི་གནས་སུ་ལུ་སྐྱེ་ནི་ཅིག་དང་། དེ་ལས་ག་ཅི་ལོ་ལྷ་ཏེ་ཁྲོ་བོ་རང་མཚན་པ་སྒོམ་པ་ཅིན་ཚེ་ཕྱི་མ་ལུ་བདུད་དང་རུ་དྲ་གཤིན་རྗེ་འཇིགས་སུ་རུང་བ་ལ་སོགས་པ་སྐྱེ་ཟེར་མི་འདི་ངོ་བོ་འདི་ར་ཏེ་ཨ་ནི་རྫོགས་རིམ་གྱི་རྩིས་མ་ཟིན་པ་ཅིན་རྫོགས་རིམ་གྱི་ལྟ་བ་གི་རྩིས་མ་ཟིན་འདྲ་བ་ཅིན་བསྐྱེད་རིམ་རྐྱང་པ་ཡན་གར་བ་ཅིག་གིས་ད་དབང་དུ་བཏང་ད་ལུ་གཙོ་བོ་འདི་ཐབས་དང་ཤེས་རབ་ཨིན་ལགས། བསྐྱེད་རིམ་འདི་ཐབས་རྫོགས་རིམ་འདི་ཤེས་རབ་འབདཝ་ད་ལུ་ཐབས་དང་ཤེས་རབ་གཉིས་པོ་འདི་ཡ་མ་བྲལ་བ་སྦེ་དགོ་ཟེར། ཐབས་དང་བྲལ་བའི་ཤེས་རབ་དང་། ཤེས་རབ་བྲལ་བའི་ཐབས་དག་ཀྱང་། གང་ཕྱིར་འཆིང་བ་ཞེས་གསུངས་པས། དེ་གཉིས་ཀ་སྤང་མི་བྱ་ཟེར། ཨ་ནི་འབདཝ་ད་ལུ་ཐབས་བསྐྱེད་པའི་རིམ་པ་དང་ཤེས་རབ་རྫོགས་པའི་གི་རིམ་པ་རྣམ་པ་གཉིས་པོ་འདི་ཡ་མ་བྲལ་བ་སྦེ་ཏེ་དགོ་པའི་གི་ལོ་རྒྱུས་མས། ཏེ་ད་རྗེ་བཙུན་མི་ལ་རས་པ་གིས་ཏེ་བདག་གིས་ཡི་དམ་གྱི་བསྐྱེད་རིམ་བསྒོམ་ཙ་ན། ལུས་སྣང་སྟོང་བར་སྣང་གི་འཇའ་ཚོན་འདྲ། དེ་ལ་ངོས་བཟུང་མེད་པས་སྲེད་པ་ཟད་ཟེར། ད་ཨ་ནི་ཕར་ཕྱིའི་གི་སྣང་བ་ཏེ་བསྐྱེད་པའི་གི་རིམ་པ་འདི་གསལ་བའི་སྐབས་སུ་ལྷ་ཡི་གི་སྤྱན་གྱིས་བཀང་ན་ཚུན་ཆད་ལས་འགོ་བཙུགས་ཏེ་གི་སྦེ་ཏེ་མ་འདྲེས་པ་སྦེ་གསལ་དགོ་ཟེར། ཨིན་རུང་སྟོང་ཆ་ནས་བཤད་པའི་སྐབས་སུ་དེ་དག་ཐམས་ཅད་བར་སྣང་གི་འཇའ་ཚོན་བཟུམ་སྦེ་སྣང་ལ་སྣང་ལ་སྣང་ནི་སྣང་ལ་ཏེ་རང་བཞིན་མ་གྲུབ་པ་སྦེ་ཏེ་དགོ་ནི་འདི་གིས་ཏེ་ད་རྣམ་པར་འགྱུར་ཡང་མཁའ་ཁྱབ་མཁའ་ཡི་རོ་ཡི་ངོ་བོ་མི་གཏོང་ཟེར། ད་ཨ་ནི་ངོ་བོ་གི་སྒོ་ནས་ངོ་བོ་མི་གཏོང་ཟེར་མི་མི་གཏོང་འདི་ཏེ་ད་ག་ཅི་ལོ་ས་ཏ་བཏགས་སྟ་ན་རོ་སྟོང་སྦེ་ཏེ་དེ་སྦེ་བྲིས་ནུག་ཟེར། དེ་ནང་ལུ་ཏེ་ད་གྲུབ་དབང་རིན་པོ་ཆེ་གིས་འབད་བ་ཅིན་ངོ་བོ་མི་གཏོང་ཟེར་མི་འདི་ག་འོ་བཏགས་ན་རོ་གཏོང་བ་ང་གཏོང་ངོ་བོའི་སྒོ་ནས་རྫོགས་རིམ་གྱི་སྒོ་ནས་མི་གཏོང་ཟེར། ད་ཕར་མཁའ་ཁྱབ་མཁའ་ཡི་རོ་ཡི་གི་སྒོ་ནས་ཏེ་རྫོགས་རིམ་གྱི་རྒྱས་གདབ་དགོ་ཟེར་ལོ་རྒྱུས་ཨིན་ཟེར། དེ་བཟུམ་སྦེ་མཁའ་ཁྱབ་མཁའ་ཡི་རོ་ཡི་ཟེར་ཡི་ད་ལུ་རོ་ཡི་གི་མཐའ་མ་ལུ་ཏེ་ང་བཅས་ར་འབྲེལ་སྒྲ་ཅིག་འདུག་ལགས། ཡི་གུ་ཚིག་གི་རྐང་པ་ཁ་སྐོང་ཅིག་དེ་ཏེ་ད་ལ་ལུ་ཅིག་གིས་མཁའ་ཁྱབ་མཁའ་ཡི་རོས་ཟེར་ཏེ་ད་ཕར་བྱེད་སྒྲ་རྐྱབ་སྟེ་གི་སྦེ་རྣམ་དབྱེ་གསུམ་པ་སྦྱར་ཏེ་གི་དེ་སྦེ་འདུག། དེ་དེ་སྦེ་མེན། རྣམ་དབྱེ་དྲུག་པ་འབྲེལ་སྒྲ་ཐོབ་པའི་ཨིན་ཟེར་ཏེ་དེ་སྦེ་གསུངས་ཏེ་འདུག་ལགས། རྣམ་པར་འགྱུར་ཡང་མཁའ་ཁྱབ་མཁའ་ཡི་རོ་ཡི། ངོ་བོ་མི་གཏོང་གཅིག་ཏུ་སྡོམ་བྱེད་པས། ད་ཨ་ནི་ངོ་བོ་མི་གཏོང་བ་གཅིག་ཏུ་སྡོམ་པ་ཅིན་ཏེ་ད་བསྐྱེད་རྫོགས་ཟུང་དུ་འཇུག་པ་འདི་མེན། ཏེ་དེ་ལས་ལོགས་སུ་གྱུར་པའི་གི་བདུད་རྩི་ཏེ་མཆོག་ཏུ་གྱུར་པ་ཅིག་བདུད་རྩི་གི་ཉིང་ཁུ་ཟེར་བ་ཅིན་ཏེ་བདུད་རྩི་གི་ནང་ནས་བཅུད་མཆོག་ཏུ་གྱུར་པ། བདུད་རྩི་ཉིང་ཁུས་ཐུགས་དམ་བསྐང་གྱུར་ཅིག་ཟེར་གཏོར་མ་གི་ནང་ནས་གཏོར་མ་མཆོག་ཏུ་གྱུར་པ་ཏེ་བསྐྱེད་རིམ་དང་རྫོགས་རིམ་ཟུང་དུ་འཇུག་པའི་གི་རྣལ་འབྱོར་འདི་ཨིན་ཟེར་མས། དེ་ལས་ལོགས་སུ་གྱུར་པའི་གི་གཏོར་མ་ཏེ་ད་གནམ་མེད་ས་མེད་ད་ང་བཅས་ར་རྗེ་བཙུན་མི་ལ་རས་པ་ལྟ་བུ་མེན་སྨོ། ད་ཕྱིའི་གི་གཏོར་མ་འདི་མ་པ་ང་བཅས་ར་ཏེ་ཐ་མལ་མ་དག་པའི་ངང་ན་ལུ་དེ་ཁག་ཆེ་དྲགས་ཨིན་པས་གསུངས་ཏེ་འདུག་ལགས། རྣལ་འབྱོར་གཏོར་མ་མ་བརྩོན་ན། སྒྲུབ་པའི་བར་ཆད་སུ་ཡིས་སེལ་ཟེར། ང་བཅས་ར་གཏོར་མ་འདི་ཚུ་རྒྱུན་དུ་རྒྱུན་དུ་ལུ་བཏང་མ་བཏངམ་འདྲཝ་ཅིག་འབད་བ་ཅིན་དེ་ལས་ མཁའ་ལ་རྒྱུ་བའི་ཡི་དྭགས་མི་མ་ཡིན་འདི་ཚུ་གིས་ཏེ་ཐོ་འཚམས་ཏེ་རྣལ་འབྱོར་པ་འདི་ལུ་ཕྲག་དོག་འདི་གིས་སྦེ་ཏེ་དེ་སྦེ་འབད་ཡི། ད་དེ་ཚུ་གི་སེམས་གསོ་ནི་གི་ཆེད་དུ་དང་ལྷག་པར་དུ་ཏེ་ང་བཅས་ར་སྦྱིན་པ་ཏེ་ད་ཐམས་ཅད་ཀྱི་ནང་ནས་མཆོག་ཏུ་གྱུར་པ་འདི་ཏེ་མཁའ་ལ་རྒྱུ་བའི་གི་ཡི་དྭགས་འདི་ཚུ་ལུ་བཏང་ཚུགས་པ་ཅིན་ཏེ་གནམ་མེད་ས་མེད་ཕན་ཡོན་བསམ་གྱིས་མི་ཁྱབ་པ་ཡོད་ཟེར། ཏེ་སྔོན་བྱོན་རྒྱལ་བ་གོང་མ་འདི་ཚུ་གི་ཕྱག་ལེན་ལུ་ཏེ་ད་རྣལ་འབྱོར་པ་འདི་ཚུ་གིས་གཏོར་མ་འདི་ད་གཏོར་མ་ལུ་བརྩོན་དགོ་མི་གི་ལོ་རྒྱུས་འདི་ཨ་ནི་མས། ཏེ་དེ་མ་ཡིན་པར་ང་བཅས་ར་ད་སྤྲོས་བཅས་ཀྱི་རྣལ་འབྱོར་དང་སྤྲོས་མེད་ཀྱི་རྣལ་འབྱོར་ཟེརཝ་ད་ལུ་ད་སྤྲོས་མེད་ཀྱི་རྣལ་འབྱོར་རྗེ་བཙུན་མི་ལ་རས་པ་ལྟ་བུ་ཅིག་སྦེ་ར་ལྟ་བུ་ཅིག་ར་འབད་དེ་འབད་ས་ཅིག་རུང་ཁོ་ག་ཏེ་ར་ཏེ་བཞུགས་ཏེ་འབད་ས་ཅིག་རུང་གཏོར་མ་ཟེར་བཏང་ནི་མེད། གསེར་སྐྱེམས་ཟེར་གནང་ནི་མེད། འབདཝ་ད་ལུ་ཏེ་དེ་ནང་ལུ་མི་མ་ཡིན་འདི་ཚུ་གིས་ཐོ་འཚམས་མི་གི་ལོ་རྒྱུས་ཏེ་ཡར་ལིངམ་པ་བྲག་ལིངམ་པའི་གི་བྲག་ལུ་བཞུགས་པའི་སྐབས་སུ་ལུ་ལིངམ་པ་བྲག་སྲིན་མོ་གིས་ཏེ་ཐོ་འཚམས་མི་འདི་ཏེ་ད་ཁོ་གཏོར་མ་ལ་སོགས་པ་མ་བཏངམ་ལས་བརྟེན་ཏེ་གིས་ཨིནམ་འོང་ནི་མས་ཟེར་ཏེ་རྗེ་བཙུན་གྱི་ལོ་རྒྱུས་དེ་སྦེ་གསུངས་ཏེ་ཡོདཔ་སྨོ། ད་ཨ་ནི་སྦེ་འབདཝ་ད་ལུ་ད་འདི་ཚུ་གི་ཉིང་ཁུ་ཐུགས་དམ་སྐོང་གྱུར་ཅིག་ཟེར་ཏེ་རྗེ་བཙུན་རྡོ་རྗེ་གཡུ་ཡི་སྒྲོན་མེ་གི་ཐུགས་དམ་ངོ་མ་འདི་གཏོར་མ་ངོ་མ་འདི་ཏེ་མ་པ་ཕྱི་གི་གཏོར་མ་འདི་ཁག་ཆེ་དྲགས་ཨིན་ཏེ་སྨོ་ལགས། ཏེ་ད་ང་བཅས་ར་ལྕགས་ཀྱུ་ལྔ་དང་བདུད་རྩི་ལྔ་ཟེརཝ་ད་ལུ་ཏེ་ད་ལྕགས་ཀྱུ་ལྔ་ཟེར་བ་ཅིན་ཤ་ལྔ་ཨིན་མས། བདུད་རྩི་ལྔ་ཟེར་བ་ཅིན་བཏུང་བ་ལྔ་ཨིན་མས། ཨ་ནི་ལྕགས་ཀྱུ་ལྔ་དང་བདུད་རྩི་ལྔ་འདི་དེ་ལས་ཏེ་རྣལ་འབྱོར་བླ་ན་མེད་པའི་གི་དམ་ཚིག་གི་རྫས་ཏེ་བླ་ན་མེད་པ་ཏེ་དེ་དང་མ་འབྲལ་བ་ཅིག་རྣལ་འབྱོར་བླ་མེད་ཀྱི་ཏེ་ཉམས་ལེན་འབད་མི་འབད་བ་ཅིན་དེ་དང་འབྲལ་མི་རུང་ཟེར། ཏེ་ད་ལྕགས་ཀྱུ་ལྔ་དང་བདུད་རྩི་ལྔ། དངོས་གྲུབ་ཀུན་གྱི་བདག་ཉིད་མཆོག། དཀྱིལ་འཁོར་མཆོད་པ་དགེ་བ་ཚེ། དགེ་བའི་ཡེ་ཤེས་ལྔ་ཐོབ་སོགས་ཟེར། ད་རྒྱུ་དེ་ལས་བརྟེན་ཏེ་གིས་སྦེ་ཡེ་ཤེས་ལྔ་ཡི་རྒྱུ་ཡང་ཏེ་ལྕགས་ཀྱུ་ལྔ་དང་བདུད་རྩི་ལྔ་འདི་ཏེ་ཤ་ལྔ་དང་ཏེ་ད་ག་ཅི་ལོ་བདུད་རྩི་ལྔ་འདི་སྦེ་བརྩིཝ་མས། ཏེ་ཤ་ལྔ་བདུད་རྩི་ལྔ་འདི་ཏེ་ད་ཕར་ཕྱི་གི་ཤ་ལྔ་བདུད་རྩི་ལྔ་འབད་བ་ཅིན་ཏེ་ད་ཨ་ནི་དང་ཨ་ནི་ཨིན་ཟེར། ཏེ་དྲི་ཆེན་དྲི་ཆུང་མཁྲིས་པ་ཏེ་ཞག་འདི་ཚུ་འབད་བ་ཅིན་ཏེ་ཕྱི་གི་བདུད་རྩི་ལྔ། དེ་བཟུམ་སྦེ་ནང་གི་བདུད་རྩི་ལྔ་ཟེར་ད་རྩི་ནི་ལེ་ཤ་འདུག་པ་སྨོ། ད་དེ་ཚུ་ཕར་མཁས་དབང་སངས་རྒྱས་རྡོ་རྗེ་གིས་མཛད་པའི་གི་ཏེ་ད་དམ་ཚིག་གི་རྫས་ལུ་ཉེ་བར་མཁོ་བའི་བཤད་པ་འདི་ཚུ་ནང་ལུ་ཏེ་ད་ཡོདཔ་བཟུམ་ཅིག་འདུག་ལགས། ད་ང་གིས་ཚར་གཅིག་མཇལ་ཡི་པ་ད་དཔྱད་རེ་མིན་ནུག་སྨོ་ཤིག་ལགས། ཏེ་རིག་པ་གླེགས་བམ་ནང་དུ་ཞུགས། དགོས་པའི་དུས་སུ་བསླུ་བ་མང་ཟེར་ང་བཅས་ར་གི་རྩ་བའི་བླ་མ་ཞིང་གཤེགས་ཀྱིས་གསུངས་ནི་ཡོདཔ་ད་ཨ་ནི་མས། ད་ཨ་ནེམ་ཅིག་ཁར་ཡོད་ཚུལ་ཅིག་ཡོད་ཟེར་མ་གཏོགས་ཅིག་ཏེ་བསྡུས་རེ་རེ་སྦེ་ཏེ་ག་ནི་ཡང་མིན་ནུག་པ་སྨོ་ཤིག། ད་ཨ་ནི་བདུད་རྩི་ཉིང་ཁུ་ཐུགས་དམ་སྐོང་གྱུར་ཅིག་ཟེར་ཨ་ནི་ཨིན་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་སྨན་བཙུན་རྡོ་རྗེ་གཡུ་ཡི་སྒྲོན་མ་ཟེར་མི་འདི་བོད་ཀྱི་ཏེ་བོད་ཀྱི་ལྷན་ཅིག་སྐྱེས་མ་ཟེར་ཆོས་ལུགས་ཐམས་ཅད་ཀྱི་ནང་ལུ་ཡོད་ལགས། ཆོས་ལུགས་ཐམས་ཅད་ཀྱི་ནང་ལུ་ཡོད་པའི་གི་སྐབས་སུ་ལུ་ཏེ་ད་ཆོས་སྐྱོང་གི་གོ་རིམ་བཞག་པའི་སྐབས་སུ་ཡང་ཨ་ཙི་ཙི་མི་འདྲ། ང་བཅས་ར་འབྲུག་པ་བཀའ་བརྒྱུད་ནང་ལུ་འབད་བ་ཅིན་དང་པ་ར་ཏེ་ད་མ་མགོན་ལྕམ་དྲལ་གསུམ་འདི་ཏེ་ད་གཙོ་བོ་ཡེ་ཤེས་ཀྱི་མགོན་པོ་ཕྱག་བཞི་པ། དེ་གི་འོག་ལས་ལས་མགོན་བྱ་རོག་གདོང་ཅན་མགོན་པོ་ཕྱག་གཉིས་པ། དེ་ཡང་མགོན་པོ་དངོས་གྲུབ་འབྱུང་བའི་རྒྱུད་ནང་ལུ་ཏེ་ཕྱག་བཞི་པ་དང་ཕྱག་གཉིས་པ་ནག་པོ་དུ་མའི་གཙོ་བོ་ཨིན་ཟེར། གཙོ་བོ་ཨིན་ཟེར་གསུངས་དོ་བཟུམ་སྦེ་ཏེ་ཡེ་ཤེས་མགོན་པོ་ད་ལེ་ཤ་ཐུགས་གསུང་སྐུ་ཡི་གི་ད་མགོན་པོ་ལེ་ཤ་ཅིག་འདུག། ཏེ་ཕྱི་ཡི་གི་མགོན་པོ་སྡེ་བརྒྱད་ལ་སོགས་པ་ལེ་ཤ་ཅིག་འདུག། ཏེ་ད་ཐམས་ཅད་ཀྱི་ཏེ་ད་འཁོར་ལོས་སྒྱུར་བ་ཆེན་པོ་ཏེ་ད་རྒྱལ་པོ་ཐམས་ཅད་ཀྱི་ནང་ནས་ཏེ་འཁོར་ལོས་སྒྱུར་བའི་རྒྱལ་པོ་དེ་རྒྱལ་ཕྲན་གཞན་ཆ་མཉམ་གྱི་ཏེ་ད་གཙུག་གི་ནོར་བུ་ཨིན་དོ་བཟུམ་སྦེ་ཏེ་མགོན་ལེ་ཤ་ཡོདཔ་ཏེ་སྨོ། ང་བཅས་ནང་ལུ་ཏེ་མགོན་མ་འདྲཝ་ཏེ་ད་ང་བཅས་ཕར་མགོན་པོ་ལྷ་མང་ནང་བལྟ་བ་ཅིན་ཏེ་ད་དང་པ་ར་མར་ལས་ཐུགས་ཀྱི་དེ་ལས་གསུང་གི་སྐུ་གི་འདི་ཚུ་གསལ་བཏབ་ད་ལུ་ཏེ་ད་མགོན་གྱི་རིགས་མ་འདྲཝ་ག་དེ་ཅིག་འདུག། ད་ཨ་ནི་འདི་ཚུ་ག་དེ་སྦེ་བཤད་དེ་འབད་ས་ཅིག་རུང་ད་ཆ་མཉམ་ར་ད་གཙོ་བོ་ཡེ་ཤེས་མགོན་པོ་ཁོ་ར་གཅིག་གི་སྐུ་གསུང་ཐུགས་ཀྱི་རྣམ་སྤྲུལ་ཏེ་ཨིན་ཟེར། སྐུ་ཡེ་ཤེས་མགོན་པོ་གི་རོལ་པ་ལས་ཏེ་ད་སྤྲུལ་བཞག་བཞགཔ་ཙང་ཙང་མ་གཏོགས་གཅིག་པོ་དེ་སོ་སོ་ག་ནི་ཡང་མེད་པས། ང་བཅས་ར་གསང་དཔལ་བཀྲ་ཤིས་རི་སྐོར་ནང་ལུ་ཏེ་དེ་སྦེ་བཤད་དེ་གི་ཡོད། ཏེ་དེ་ལྟར་ཆོས་སྐྱོང་ཆེན་པོ་ཁྱོད། སྤྲུལ་པ་ཡང་སྤྲུལ་ལས་མཁན་བཅས། རྡོ་རྗེ་གདན་དུ་རྟག་པར་གནས། བསིལ་བའི་ཚལ་དུ་ཕོ་བྲང་ཐོབ། དུར་ཁྲོད་ཆེན་པོ་བརྒྱད་ན་རོལ། 24་ཞིང་ན་རྒྱུ། ནང་པ་རྣམས་ཀྱི་དགྲ་ལྷ་སྟེ། ཕྱི་པ་རྣམས་ཀྱི་ཤན་པ་ཡིན། དམ་པའི་གཙུག་ལག་མ་ལུས་སྐྱོང་ཟེར་སྐབས་སུ་ད་ཨ་ནཱ་ལུ་ཏེ་ཆ་མཉམ་ར་ཡེ་ཤེས་མགོན་པོ་གི་སྤྲུལ་པ་མེན་མས། ང་བཅས་ར་མིང་གི་རྣམ་གྲངས་ག་དེ་སྦེ་ཏེ་སླབ་སྟེ་འབད་ས་ཅིག་རུང་ཏེ་ད་ཨ་ནི་ད་ཡི་གུ་གི་ཚིག་མ་དག་པ་ལས་བརྟེན་ཏེ་ལ་ལུ་གིས་ད་ལྟ་ཡི་ཆོས་སྐྱོང་ཆེན་པོ་ཁྱོད་ཟེར། ཏེ་ད་ལྟ་ཡི་ཆོས་སྐྱོང་ཆེན་པོ་ཁྱོད་ཟེར་བ་ཅིན་ཧེ་མ་ཆོས་སྐྱོང་མེནམ་བཟུམ་སྦེ་བཞག་དགོ་པས་ཏེ་སྨོ། ད་ཨ་ནི་འབདཝ་ད་དེ་ལྟ་ཡི་ཟེར་མི་དེ་སྒྲ་འདི་གིས་ཡང་གཙོ་བོ་ཏེ་སྤྲུལ་གཞི་ཡེ་ཤེས་མགོན་པོ་ཁོ་ར་ལུ་ཡང་མགུ་ལས་མར་ཏེ་ཡེ་ཤེས་མགོན་པོ་གིས་ད་བཤད་པ་རྐྱབ་སྟེ་གི་འོངམ་ད་ལུ་ཡེ་ཤེས་མགོན་པོ་གི་སྐུ་གསུང་ཐུགས་ཀྱི་རྣམ་རོལ་སྤྲུལ་པ་ག་དེ་སྦེ་སྟོན་མི་ནང་གི་བཤད་པ་རྐྱབ་འོངམ་ད་ལུ་མར་ལས་ཏེ་སྤྱི་སྡོམ་འདི་སྟོན་མི་གནས་སྐབས་ནང་ལུ་དེ་ལྟ་ཡི་ཆོས་སྐྱོང་ཆེན་པོ་ཁྱོད་ཟེར། སྤྲུལ་པ་ཡང་སྤྲུལ་ལས་མཁན་བཅས་ཟེར་བ་ལས་ཏེ་ཆ་མཉམ་ར་ཏེ་ད་ང་བཅས་ར་ཁྲིད་རིགས་སྐབས་སུ་འཇིག་རྟེན་པའི་གི་ཏེ་ལྷ་ཡི་ཚུལ། འཇིག་རྟེན་ལས་འདས་པའི་གི་ལྷ་ཡི་ཚུལ། དེ་ལས་སྐུ་ཡི་མགོན་པོ། གསུང་གི་མགོན་པོ། ཐུགས་ཀྱི་མགོན་པོ། ཡོན་ཏན་གྱི་མགོན་པོ། ཕྲིན་ལས་ཀྱི་མགོན་པོ་ལ་སོགས་པ་དེ་དག་ཐམས་ཅད་ག་དེ་སྦེ་ར་ཕར་སྤྲུལ་ཏེ་འགྱོ་ས་ཅིག་རུང་ཏེ་གཙོ་བོ་ཡེ་ཤེས་ཀྱི་མགོན་པོ་གཅིག་གི་རོལ་པ་ཨིན་ཟེར། ད་བཤད་དོ་བཟུམ་སྦེ་ར་ང་བཅས་ར་ཏེ་མོ་རྒྱུད་ཀྱི་སྲུང་མ་ཐམས་ཅད་ཀྱི་ཏེ་གཙོ་བོ་ད་ལྟོ་ད་གཡུ་སྒྲོན་ བཤད་པའི་སྐབས་སུ་འབད་བ་ཅིན་ད་ཨ་ནེམ་ཅིག་བཞག་དགོ་ནི་མས། ཡ་ལགས་སོ། ད་ད་ཅི་ནམ་བྱེད་མེད་པའི་གི་བཤད་པ་ལེ་ཤ་ཅིག་ར་ཏེ་ཞུ་དོ་ནུག། ད་ཨ་ནི་གིས་ད་འདི་ཚུ་ཉིད་ཀྱི་ཐུགས་དམ་བསྐང་གྱུར་ཅིག་ཟེར། ཏེ་བསྐང་བ་འདི་ཨ་ནི་གིས་མཇུག་བསྡུ་ཡི་ལགས། ད་བསྐང་བ་འདི་ཨ་ནི་གིས་མཇུག་བསྡུ་འབད་ཞིནམ་ལས་ད་དེ་ལས་འདོད་པའི་གི་དོན་ལ་གསོལ་བ་བཏབ་པ་འདི་ཤོ་ལོ་ཀ་གཅིག་བརྒལ་མེད། ད་དོན་དུ་ཚུར་མདོར་བསྡུ་བ་ཅིན་ཤོ་ལོ་ཀ་21་ར་མ་པ་ཏེ་ཨིན་མས། ད་ཨ་ནི་འབདཝ་ད་ལུ་ད་རྩ་བའི་ས་བཅད་ད་ཐམས་ཅད་ཀྱི་ནང་ལས་ད་མཇུག་འདི་ཏེ་ད་དང་པ་ར་ཏེ་ཡར་ལས་མར་བསྟོད། དེ་ལས་ཏེ་ཐུགས་དམ་བསྐང་། ཏེ་ཐུགས་དམ་བསྐང་ཡི་གི་ཏེ་རྗེས་སུ་ལུ་ཏེ་འདོད་པའི་གི་དོན་ལུ་གསོལ་བ་བཏབ་དགོ་པས་སྨོ། ད་ཨ་ནི་མས། ཏེ་འདོད་པའི་དོན་ལུ་གསོལ་བ་བཏབ་པ་འདི་བསྐང་ནས་འཁོར་བ་ཀླུ་ཡི་བ་ལ་ཤ། དུག་གསུམ་ཟེར་མི་འདི་དུས་གསུམ་ཟེར། དུག་གསུམ་གཡུལ་ངོ་བཅས་ལས་རྒྱལ་བའི་སར། ཚེ་འདིར་ཕོ་ཉ་ལྟ་བུ་སྒྲུབ་པའི་རྟེན། གཞན་ན་མ་མཆིས་ཁྱོད་ཉིད་ཁོ་ན་ར། ཟེར་བ་ལས་ད་གཡུ་འབྲུག་མོ་ལུ་འདོད་པའི་གི་དོན་ལུ་གསོལ་བ་བཏབ་པ་ཨིན་མས། ད་ཨ་ནི་སྦེ་ཏེ་གསོལ་བ་བཏབ་པའི་དེ་ད་ང་བཅས་ར་གཙོ་བོ་རྣལ་འབྱོར་སྔགས་བླ་མེད་ཀྱི་ཏེ་ཉམས་ལེན་དང་གཅིག་ཁར་ཏེ་སྦྱར་ཏེ་འོངམ་ལས་བརྟེན་ཏེ་གིས་བསྐང་ནས་ཟེར། ཏེ་ད་དེ་ནང་ལུ་ཏེ་ད་ག་ཅི་ཡ་གཡུ་འབྲུག་མོ་གི་ཐུགས་དམ་བསྐང་ཞིནམ་ཏེ་ག་ཅི་འབད་ནི་སྨོ་ཟེར་བ་ཅིན་ཏེ་དེ་ལས་བརྟེན་ཏེ་གིས་ང་བཅས་ར་གནས་སྐབས་ཀྱི་ཏེ་ཚེ་རིང་བཅུག་ལོ་དཔལ་སྐྱེ་བཅུག་ལོ་ཟེར་བའི་གི་ལོ་རྒྱུས་སྦེ་མེན་པར་ཏེ་རྣལ་འབྱོར་པ་ཉམས་ལེན་འབད་མི་ཅིག་གི་དབང་དུ་བཏང་བ་ཅིན་ཏེ་ད་མཆོག་གི་དངོས་གྲུབ་འདི་དོན་དུ་གཉེར་དགོ་ཟེར་ཨིན་མས། མཆོག་སྒྲུབ་པ་ཅིན་ཐུན་མོང་ཞར་ལས་བྱུང་མི་ཟེར་མས་པ། ང་བཅས་ར་ཐུན་མོང་སྒྲུབ་པ་ཅིན་མཆོག་ཞར་ལས་མི་ཐོབ་ཟེར་མས་པ། མཆོག་གི་དངོས་གྲུབ་ཐོབ་པ་ཅིན་ཐུན་མོང་འདི་ཞར་ལས་ཐོབ་པས་ཟེརཝ་ད་ལུ་ད་གཙོ་བོ་བཀའ་བརྒྱུད་གོང་མ་འདི་ཚུ་གིས་ཏེ་མཆོག་གི་དངོས་གྲུབ་འདི་ར་དོན་དུ་གཉེར་ཏེ་གིས་སྦེ་ཏེ་འདོད་པའི་དོན་ལུ་དེ་སྦེ་གསོལ་བ་བཏབ་མས། ཏེ་ང་བཅས་ར་ཡང་ཏེ་ད་ད་རེས་ནངས་པ་ར་འབད་དེ་འབད་ས་ཅིག་རུང་དོན་དུ་གཉེར་བྱ་གི་གཙོ་བོ་འདི་མཆོག་གི་དངོས་གྲུབ་འདི་ར་གཉེར་དགོ་ཟེར་མས། མཆོག་གི་དངོས་གྲུབ་འདི་ར་ཐོབ་པ་ཅིན་ཏེ་ཐུན་མོང་འདི་ཞར་ལས་ཐོབ་ཟེར་གསུངས་དོ་བཟུམ་སྦེ་བསྐང་ནས་ཟེར། འཁོར་བ་ཀླུ་ཡི་བ་ལ་ཤ་ཟེརཝ་ད་ལུ་ད་འཁོར་བ་ཟེར་མི་འདི་ང་བཅས་ར་བསླུ་བ་ཨིན། ཏེ་ད་བསླུ་བ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་འཁོར་བ་ཟེར་མི་འདི་བསླུ་ཟེར་མི་འདི་རྫུན་པ། ཏེ་དེ་གི་ངང་དུ་མགུ་འཁོར་ཏེ་གིས་སྦེ་ཏེ་ད་ཀླུ་ཡི་བ་ལ་ཤ་ཟེར་གནས་སྐབས་ཅིག་དེ་གི་གནས་ཚུལ་མ་ཤེས་པར་ཏེ་ད་ནང་ན་སྦེ་མགུ་ཡུ་འཁོར་ཏེ་གིས་སྦེ་ཏེ་གནས་ཚུལ་ངོ་མ་འདི་མ་ཤེས་པར་བ་ལ་ཤ་སྟེ་གིས་འགྱོཝ་ད་ལུ་ད་ཨ་ནི་གི་རང་བཞིན་ཤེས་པའི་གི་ཚེ་ན་ལུ་ཏེ་ད་འདི་ན་ཇི་ལྟར་གསལ་བཞིན་ཇི་སྲིད་དུ། མ་གསལ་དེ་སྲིད་དེ་ལ་གསུམ་པོ་ཡོད། གསལ་བར་གྱུར་ན་གསུམ་ཆར་ཡོད་མིན་དང་། གཏི་མུག་གཉིད་སད་ལས་དེ་དེ་བཞིན་ནོ་ཟེར་དབུ་མ་འཇུག་པ་ནང་གསུངས་སོ། ད་ལྟོ་ང་བཅས་འཁོར་བ་འདི་འཁྲུལ་པའི་གནས་སྐབས་འདི་གཉིད་ལོག་སྟེ་གིས་རྨི་ལམ་མཐོང་དོ་བཟུམ་ཅིག་མས་པ། ཨིན་མས། རྨི་ལམ་མཐོང་མི་གི་གནས་སྐབས་ནང་ལུ་རྨི་ལམ་ཁོ་རའི་གི་ངོ་ན་ལུ་ཏེ་ད་མ་གསལ་དེ་སྲིད་དེ་ལ་གསུམ་པོ་ཡོད་ཟེར། གཉིད་མ་སད་པའི་གནས་སྐབས་ནང་ལུ་རྨི་ལམ་གྱི་ཏེ་ད་ཡུལ་ཡུལ་ཅན་དེ་དག་ཐམས་ཅད་ཁོ་རའི་གི་ངོ་ན་ལུ་ཏེ་སྣང་སྟེ་ར་ཡོད་པ་དེ་སྨོ། ཨིན་རུང་ནམ་ཅིག་གི་ཚེ་གཉིད་སད་པའི་གི་ཚེ་ན་ལུ་ཏེ་ཝའི་ད་ཅི་ང་གིས་མཐོང་མི་གི་རྨི་ལམ་འདི་རྫུན་མ་ཨིན་མས་ཟེར་མི་འདི་ག་གིས་ཤེས་པ་དེ། ཨ་ནི་བཟུམ་སྦེ་ད་ལྟོ་ང་བཅས་ར་ཏེ་ད་སེམས་ཀྱི་གནས་ལུགས་མ་རྟོགས་ཆོས་ཉིད་ཀྱི་དོན་མ་རྟོགས་པའི་གི་གནས་སྐབས་ནང་ལུ་འཁོར་བ་ཟེར་མི་འདི་སྡོད་པའི་གནས་སྐབས་ནང་ལུ་ཆ་མཉམ་ར་ང་བཅས་ལུ་ཡོད་པ་སྦེ་ཏེ་མཐོང་སྟེ་སྡོདཔ་མས་པ་ཏེ། ཏེ་ད་ང་བཅས་ལུ་སྣང་བ་ཏེ་ཚུར་སྣང་སྟེ་འོང་མི་གོ་ལས་དེའི་གི་གནས་ཚུལ་དེ་མ་ཤེསཔ་ད་ལུ་ཆ་མཉམ་ར་ཏེ་ཡོདཔ་འདྲས་མནོ། ཏེ་དེའི་དོན་དུ་གཉེར་བའི་བློ་དེ་གིས་དེ་ལས་ལས་ངན་པ་ལ་སོགས་པ་བསགས། ཏེ་ལས་ངན་པ་བསགས་པ་ལས་བརྟེན་ཏེ་གིས་འཁོར་བ་དེ་ཡང་ནས་ཡང་དུ་འཁོར་ཏེ་ཏེ་ད་ང་བཅས་ར་གཙོ་བོ་དེ་ཏེ་བདག་འཛིན་གྱི་བློ་དེ་མས་སྨོ། ཏེ་ད་ག་ཅི་ལོ་བདག་གཞན་ཆ་ལས་འཛིན་ལྟ་དང་། དེ་དག་བདག་ནི་ཡོངས་འབྲེལ་ལས་ཟེར་བའི་སྐབས་དེ་ལུ་ཏེ་དང་པ་ར་བདག་ཏུ་འདུ་ཤེས། བདག་ཏུ་འདུ་ཤེས་པ་ལས་བརྟེན་ཏེ་གིས་སྦེ་ཏེ་རང་ལས་ཕར་ཨ་ཙི་ཙི་ཏེ་ད་ཕར་ཐ་དད་སྦེ་ཡོད་མི་དེ་ལུ་གཞན་དུ་ཕྱོགས་ཤིང་གཞན་དུ་འཛིན། གཞན་དུ་འཛིན་པའི་གི་བློ་ལས་བརྟེན་ཏེ་གིས་སྦེ་ད་བདག་འཛིན་རྣམ་པ་གཉིས་བྱུང་། བདག་འཛིན་རྣམ་པ་གཉིས་པོ་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ལས་བསགས། ལས་བསགས་པ་ལས་བརྟེན་ཏེ་གིས་ལས་ཀྱི་འབྲས་བུ་རྣམ་སྨིན་དེ་གིས་ཏེ་འཁོར་བ་ནང་ལུ་སྡུག་བསྔལ་མྱོང་དགོ་པས་ཟེར། ཏེ་དེ་གཙོ་བོ་ང་བཅས་ཀྱི་ཏེ་ད་གཞི་མེད་རྩ་མེད་རང་བཞིན་གྱིས་མ་གྲུབ་བདེན་པས་མ་གྲུབ་པའི་གི་ཕུང་པོ་ལྔ་པོ་དེ་ལུ་ཏེ་གཞི་མེད་བཞིན་དུ་གཞི་ཡོད་པ། ཏེ་ད་བདག་ཏུ་མ་གྲུབ་བཞིན་དུ་བདག་ཏུ་གྲུབ་པ་འཛིན་ཏེ་གིས་སྦེ་ཏེ་འགྱོཝ་ད་ལུ་དེ་ལས་བརྟེན་ཏེ་གིས་འཁོར་བ་ཟེར་མི་དེ་དེ་སྦེ་འོང་མི་ཨིན་ཟེར། ཏེ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཏེ་ད་དམ་བཅའ་རིན་ཆེན་ཕྲེང་བ་ནང་ལུ་ཏེ་ད་ཇི་སྲིད་ཕུང་པོ་འཛིན་ཡོད་པ། དེ་སྲིད་དེ་ལ་ངར་འཛིན་ཡོད། ངར་འཛིན་ཡོད་ན་ཡང་ལས་ཏེ། དེ་ལས་ཡང་ནི་འཁོར་བ་ཡིན་ཟེརཝ་ད་ལུ་ཏེ་ད་ཇི་སྲིད་ང་བཅས་ར་ཏེ་ཕུང་པོ་གི་འཛིན་པ་དེ་ཕུང་པོ་དེ་ལུ་བདག་ཏུ་འཛིན་པ་དང་ང་ཟེར། ཏེ་ད་ང་མེད་བཞིན་དུ་ང་ཡོད་པ་བདག་ཏུ་བལྟ། ང་ང་ཟེར་མི་བློ་དེ་ལྷང་ལྷང་ཟེར། ཏེ་ང་བཅས་ར་ལུ་འོང་མི་དེ་ཏེ་ག་ཅི་སྨོ་ཟེར་བ་ཅིན་ཕུང་པོ་འཇིག་པའི་ཚོགས་ལ་བདག་ཏུ་ལྟ་བའི་བློ་དེ་འོང་སྨོ། ཏེ་ད་ཕུང་པོ་འཇིག་པའི་ཚོགས་ལུ་བདག་ཏུ་ལྟ་བའི་བློ་དེ་ཕུང་པོ་འཇིག་པའི་ཚོགས་ཟེར་བ་ཅིན་ཕུང་པོ་ཟེར་མི་དེ་རང་བཞིན་གྱིས་མ་གྲུབ་པ་དང་བདེན་པས་མ་གྲུབ་པ་ཅིག་ཨིན། ཨིན་དེ་འབད་ས་ཅིག་རུང་ང་བཅས་ར་གིས་དེ་ལུ་ཏེ་བདག་ཏུ་གྲུབ་པ་བདེན་པས་གྲུབ་པ་ཏེ་འཛིན་ཏེ་གིས་ཏེ་འགྱོཝ་ད་ལུ་ཏེ་ཕུང་པོ་འཇིག་པའི་ཚོགས་ལ་བདག་ཏུ་ལྟ་བ། ཏེ་ད་ཨ་ནི་ཕུང་པོ་འཇིག་པའི་ཚོགས་ལུ་བདག་ཏུ་ལྟ་བ་དེ་བྱུང་མི་ག་ལས་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འདོད་ཆགས་ཞེ་སྡང་གཏི་མུག་ལ་སོགས་པའི་གི་ཉོན་མོངས་པ་དེ་གིས་རྐྱེན་བྱས་ཏེ་གིས་སྦེ་ཏེ་ལས་ཏེ་ཁྲིད་སྐབས་སུ་ལས་ཏེ་ད་དཀར་པོ་བསགས། ཁྲིད་སྐབས་སུ་ལས་ནག་པོ་བསགས། ལས་དཀར་པོ་ཟག་བཅས་ཀྱི་དགེ་བ་དཀར་པོ་བསགས་པའི་སྐབས་དེ་ལུ་ཏེ་ད་ཡར་འདོད་གཟུགས་ལ་སོགས་པའི་གི་ད་ཡར་མཐོ་རིས་ཀྱི་བདེ་བ་མྱོང་། དེ་ལས་ལས་ནག་པོ་མི་དགེ་བ་ ཏེ་ཤུགས་ཆེ་བའི་སྐབས་སུ་ལུ་མར་ངན་སོང་གསུམ་གྱི་སྡུག་བསྔལ་མྱོང་། གཙོ་བོ་དེ་གང་ལྟར་ཡང་ཏེ་ད་སྲིད་པ་ཁམས་གསུམ་འཁོར་བ་འདི་ཏེ་ཟོ་ཆུན་འཕྱན་ལྟར་རང་དབང་མེད་པ་ཡིས་ཟེར། ཏེ་ཆུ་ཡར་བཏོན་ནི་གི་ད་ཟོ་ཆུན་གྱི་ཁྱུད་མོ་དང་འདྲ་བ། དེ་བཟུམ་སྦེ་ཏེ་ལམ་གསུམ་ཐོག་མཐའ་དབུས་མེད་པ། འཁོར་བའི་དཀྱིལ་འཁོར་མགལ་མེ་ཡིན། མགལ་མེ་ལྟ་བུ་ཕུན་སུམ་གྱི། རྒྱུ་ཅན་དེ་ནི་འཁོར་བར་འགྱུར་ཟེར། ད་ཨ་ནི་སྦེ་འཁོར་ཏེ་འགྱོཝ་ད་ལུ་ཏེ་ད་འཁོར་བ་ཟེར་མི་འདི་ཨ་ནི་སྦེ་ལགས། འཁོར་འཁོར་ཟེར་མི་འདི་རྒྱུན་ཆད་མེད་པར་ཨ་ནི་སྦེ་ཏེ་འཁོར་སྡོད་མི་ཅིག་ལུ་ཏེ་འཁོར་བ་ཟེར། ད་དེ་གཙོ་བོ་རྒྱུ་འདི་ཏེ་ད་ཕུང་པོ་ལུ་འཛིན་པའི་གི་འཛིན་པ་དེ་ལས་བརྟེན་བྱུང་། ཕུང་པོ་ལུ་བདག་ཏུ་འཛིན་པའི་གི་བློ་དེ་ལས། བདག་འཛིན་དེ་ལས་བརྟེན་ཏེ་གི་ལས་བསགས། ལས་དེ་ལས་བརྟེན་ཏེ་གི་སྦེ་ཏེ་སྡུག་བསྔལ་མྱོང་སྟེ་འགྱོཝ་ད་ལུ་ད་ཨ་ནི་ལུ་འཁོར་བ་ཟེར། ད་དེ་ལྟ་བུའི་གི་འཁོར་བ་དེ་ལས་གྲོལ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་འཁོར་བའི་སྲིད་པའི་གི་རྩ་བ་ཁྲིད་སྐབས་སུ་བདག་འཛིན་སྦེ་བཤད་དོ་ཡོད། ཁྲིད་སྐབས་སུ་རྣམ་ཤེས་ཨིན་ཟེར་བཤད་དོ་ཡོད། རྣམ་ཤེས་དང་བདག་འཛིན་ཟེར་རུང་ཧ་ལམ་ཏེ་ད་དོན་གཅིག་མིང་གི་རྣམ་གྲངས་ས་སུ་ཅིག་སྦེ་བཤདཔ་ཨིན་ལགས། ད་གཙོ་བོ་འདི་ཏེ་ཕར་མངོན་པ་ནང་ལས་བཤད་པའི་སྐབས་སུ་ལུ་ཏེ་ལྟ་བ་ལྔ་དང་ལྟ་མིན་ལྔ་ཟེར་འབདཝ་ད་ལུ་ད་དེ་ལྟ་བ་ལྔ་པོ་འདི་རྣམ་ཤེས་ཨིན་ན་ཟེར་བ་ཅིན་ཏེ་རྣམ་ཤེས་ཟེར་མི་འདི་ར་ཁོ་ར་ཡང་ག་ཅི་ལོ་ང་བཅས་ར་གི་རྣམ་པར་ཤེས་པའི་གི་ཚོགས་དྲུག་ཟེར་ཏེ་བཤད་པའི་གི་ནང་གསེས་ལུ་གཙོ་སེམས་སྦེ་བཤད་དེ་འོང་། ལྟ་བ་ཟེར་མི་འདི་ཚུ་ཏེ་ད་ཉོན་མོངས་པ་ཟེར་མི་འདི་ཚུ་སེམས་བྱུང་གི་གྲལ་ཁར་འབདཝ་ད་ལུ་དེ་ཁྱད་པར་ཕྱེ་བ་ཅིན་སོ་སོ་ཨིན་རུང་ཕར་སྤྱི་ཡོངས་ཀྱི་ཏེ་ཆ་ནས་སྦེ་ཏེ་བཤད་དེ་འོང་མི་སྐབས་སུ་ལུ་ཏེ་རྣམ་རྟོག་ལོ་བདག་འཛིན་ལོ་ཟེར་མི་འདི་ཚུ་ཆ་མཉམ་ར་ཏེ་སེམས་ཀྱི་བྱེ་བྲག་ཨིན་མས་པ། ཏེ་གཙོ་སེམས་ཨིན་རུང་སེམས་བྱུང་ཨིན་རུང་སྨོ། ད་ཨ་ནི་སྦེ་འབདཝ་ད་ལུ་ཏེ་དེ་ལས་བརྟེན་ཏེ་གི་སྦེ་ང་བཅས་ར་ཏེ་ད་དབུ་མ་བཞི་བརྒྱ་པ་ནང་ལུ་ཏེ་སྲིད་པའི་རྩ་བ་རྣམ་ཤེས་ཏེ་ཟེར། ཡུལ་རྣམས་དེ་ཡི་སྤྱོད་ཡུལ་ལོ། ཡུལ་ལ་བདག་མེད་མཐོང་ན་ནི། སྲིད་པའི་ས་བོན་འགག་པར་འགྱུར་ཟེར་ཏེ་གསུང་དགོ་མི་གི་རྒྱུ་མཚན་འདི་དེ་ལས་བརྟེན་ཏེ་ཨིན་ཟེར། ད་གང་ལྟར་ཡང་ད་འཁོར་བ་ཟེར་མི་འདི་ར་ང་བཅས་ར་གིས་ཧ་གོ་དགོ། ང་བཅས་ར་གི་ཁ་ལས་འཁོར་བ་ད་སྲིད་པ་ཁམས་གསུམ་འཁོར་བ་ཟེར་ད་རེས་ནངས་པ་ཏེ་ད་ཞབས་ཁྲ་ཅིག་ནང་ལུ་ཡང་ཏེ་འཁོར་བ་འདི་སྲིད་པ་ཁམས་གསུམ་འཁོར་བ་འདི་སྡུག་བསྔལ་གྱི་རང་བཞིན་ཨིན་ཟེར་ཞབས་ཁྲ་ཡང་དེ་སྦེ་ཐོན་ནི་འདུག། ད་དོན་དག་ངོ་མ་འདི་ར་ཝ་ཏེ་འཁོར་བ་ཟེར་མི་འདི་ར་ཏེ་ག་དེམ་ཅིག་ལས་སླབ་སྨོ་ཟེར་བ་ཅིན་འཁོར་བ་ཟེར་མི་འདི་ཕར་ཕྱི་ཁ་ལུ་ག་ཏེ་ཡོདཔ་ཏེ་སྨོ། འཁོར་བ་ཟེར་མི་འདི་ར་ནང་རང་གི་རྒྱུད་ལུ་ཡོད་པའི་གི་བདག་འཛིན་གྱི་བློ་འདི་མས་པ་ཏེ། བདག་འཛིན་གྱི་བློ་འདི་སྡོད་ནི་མེད་པར་ཡང་ནས་ཡང་དུ་ཏེ་འཁོར་སྡོདཔ་ད་ལུ་དེ་ལུ་འཁོར་བ་ཟེར། ད་ཨ་ནི་ནམ་ཅིག་གི་ཚེ་ཏེ་བདག་ཏུ་འཛིན་པའི་གི་བློ་ཁོ་ར་ར་ཏེ་རྩ་བ་ཉིད་ནས་མ་གྲུབ་པ། བདག་ཏུ་འཛིན་པའི་གི་བློ་འདི་བྱུང་ས་གི་གཞི་འདི་ག་ཏེ་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ཏེ་ད་ཕུང་པོ་འཇིག་པའི་གི་ཚོར་བ་འདི་ལུ་ཏེ་ད་བདག་ཏུ་ལྟ་བ་ལས་བརྟེན་ཏེ་གི་དེ་སྦེ་བྱུངམ་ཨིན་པས་ཟེར། ཏེ་ཕུང་པོ་འཇིག་པའི་ཚོར་བ་འདི་ལུ་བདག་ཏུ་ལྟ་བ་ལས་བརྟེན་ཏེ་བྱུངམ་ད་ལུ་འོ་ན་ཕུང་པོ་ཟེར་མི་འདི་ར་ག་དེམ་ཅིག་འདུག་གོ་ཟེར། ཏེ་འབད་སྒོ་ལུ་དབུ་མ་ནང་ལུ་ཏེ་ཤིང་རྟ་རྣམ་བདུན་གྱི་རིགས་པ་གི་སྒོ་ནས་གཏན་ལ་ཕབ་པའི་སྒོ་ལས་ཕུང་པོ་ཟེར་མི་འདི་ཏེ་ཤིང་རྟ་དང་འདྲ་ཡི་ཟེར་ཨིན་མས། ཏེ་ད་སྤྱི་དང་ཐ་དད་དབྱིབས་དང་ཚོགས་པ་དེ་ཚུ་གི་སྒོ་ནས་དཔྱད་དེ་གི་འགྱོ་བ་ཅིན་ཕུང་པོ་ཟེར་མི་འདི་ཁོ་ར་ར་མིན་ནུག་ཟེར། ཕུང་པོ་ཟེར་མི་འདི་དུ་མ་སྤུངས་པ་ཅིག་ལུ་ཕུང་པོ་ཟེར་སླབ་མས། སྤུངས་མཐའ་དཀྱིལ་འཁོར་རིགས་ཀྱི་དོན་ཟེར་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་དུ་མ་སྤུངས་པ་དེ་ཡང་ཏེ་ཆ་ཤས་ལེ་ཤ་གཅིག་ཏུ་འདུས་པ་ཅིག་ལུ་དུ་མ་སྤུངས་དགོ་པས། ཆ་ཤས་རེ་རེ་དེ་ཕར་རེ་རེ་བཞིན་དུ་སྦེ་ཏེ་ཕྱེ་སྟེ་འགྱོ་སྒོ་ལས་དུ་མ་ཟེར་མི་འདི་མ་གྲུབ་པས་ཟེར། དུ་མ་ཟེར་མི་འདི་མ་གྲུབ་འདྲཝ་ཅིག་འབད་བ་ཅིན་དེ་ལུ་ཕུང་པོ་ཟེར་མི་འདི་མིན་འདུག་ཟེར། ཕུང་པོ་ཟེར་མི་འདི་ར་མེད་པ་ཅིན་ཏེ་དེ་ལུ་འཛིན་པའི་གི་བློ་འདི་འབྱུང་དགོཔ་མིན་འདུག་ཟེར། ཨ་ནི་སྦེ་ཏེ་དབུ་མ་གི་རིགས་པའི་གི་སྒོ་ནས་ཏེ་ཤིང་རྟ་རྣམ་བདུན་གྱི་རིགས་པའི་སྒོ་ནས་རིམ་པ་བཞིན་དུ་སྦེ་ཏེ་ད་ང་བཅས་ར་ཨ་ནི་སྦེ་གཏན་ལ་ཕབ་སྟེ་གི་འགྱོཝ་ད་ལུ་ཏེ་ད་ཕུང་པོ་འཇིག་པའི་ཚོགས་ལ་བདག་ཏུ་ལྟ་བའི་གི་རྩ་བ་རེ་ཡི་20། བདག་ཏུ་ལྟ་བའི་གི་ལྟ་བ་20པོ་དེ་དག་ཐམས་ཅད་ཏེ་བདག་མེད་རྟོགས་པའི་ཡེ་ཤེས་ཀྱི་རྡོ་རྗེ་འདི་གིས་བཅོམ་དགོ་ཟེར་ཨིན་མས། སྟ་རེ་བདག་མེད་རྟོགས་པའི་རྡོ་རྗེ་ཡིས། བཅོམ་དང་གང་དག་ལྷན་ཅིག་འཇིག་འགྱུར་བ། རྗེས་སུ་སྟ་རེ་ལྷུན་སྟུག་ལ་གནས་པ། རྩེ་མོ་མཐོ་བར་གྱུར་པ་དེ་དག་བསྐོར་ཟེར། ད་ཨ་ནཱ་ལས་ཏེ་ད་བདག་འཛིན་འདི་ལུ་ཕྱེ་སྟེ་འོང་མི་འོང་ལས་ཏེ་ལྷན་སྐྱེས་ཀྱི་བདག་དང་ཀུན་བརྟགས་ཀྱི་བདག་ཟེར་རྣམ་པ་གཉིས་འདི་ཕྱེ་འགྱོ། དེ་བཟུམ་སྦེ་ཏེ་ད་བདག་གིས་ཕྱེ་བ་ཅིན་ལྷན་སྐྱེས་ཀྱི་བདག་འཛིན་དང་ཀུན་བརྟགས་ཀྱི་བདག་འཛིན། དེ་བཟུམ་སྦེ་སྒྲིབ་པ་སྦེ་ཕྱེ་བ་ཅིན་ཉོན་མོངས་པའི་སྒྲིབ་པ་དང་ཤེས་བྱའི་སྒྲིབ་པ་ཟེར་སྨོ། ད་ཨ་ནི་སྦེ་ཕྱེ། དེའི་གཉེན་པོ་ལུ་ཏེ་ད་གང་ཟག་གི་བདག་མེད་དང་ཆོས་ཀྱི་བདག་མེད་ཟེར། དེ་བཟུམ་སྦེ་ང་བཅས་ར་གསང་སྔགས་ནང་འབད་བ་ཅིན་ཐབས་དང་ཤེས་རབ་ཟེར། ད་ཨ་ནི་སྦེ་ཕྱེ་སྟེ་འགྱོ་མི་འདི་ཚུ་ཆ་མཉམ་ར་ཏེ་ད་གཙོ་བོ་འདི་ཕར་གདུལ་བྱ་དང་འཁྲིལ་འཁྲིལ་བའི་གི་གདུལ་བྱ་ཟེར། སྨན་ནད་དང་འཁྲིལ་འཁྲིལ་བའི་གི་སྨན་ཟེར་ཏེ་སླབ་དོ་བཟུམ་སྦེ་ཨ་ནི་སྦེ་ཨིན་པས། ད་ཨ་ནི་སྦེ་ད་ཚུར་མདོར་བསྡུ་བ་ཅིན་ད་དེ་ཚུ་ཏེ་ད་བཀག་ནས་འཁོར་བ་ཟེར་བའི་གི་འཁོར་བ་འདི་ད་ཨ་ནི་ལུ་གོ་དགོ་ཟེར་སླབ་ནི། བསླུ་བའི་བག་ལ་ཞ་ཟེར། འཁོར་བ་ཟེར་མི་འདི་བསླུ་བ་དང་བཅས་པ་ཨིན། ང་བཅས་ར་ཁོ་རང་བཞིན་གྱིས་མ་གྲུབ་པ་སྨོ། ཏེ་ད་རིགས་པ་དྲུག་ཅུ་པ་ལས་གསུངས་དོ་བཟུམ་སྦེ་ཏེ་ག་ཅི་ལོ། རྫུན་པ་བསླུ་བའི་ཆོས་ཅན་ཟེར་སྨོ། ཏེ་ད་འདུས་བྱས་ཐམས་ཅད་བསླུ་བའི་ཆོས། དེས་ན་དེ་དག་རྫུན་པ་ཉིད་ཟེར་ཨིན་མས། དེ་ལས་བཟུམ་སྦེ་ཏེ་ག་ཅི་ལོ། ད་དེ་བཟུམ་མའི་ལུང་དྲང་དགོ་པ་ཅིན་ལེ་ཤ་འདུག། ད་ཨ་ནི་འབདཝ་ད་བསླུ་བ་ཟེར་མི་འདི་ར་རང་བཞིན་གྱིས་མ་གྲུབ་པ། དེ་བདེན་པས་མ་གྲུབ་པ། རང་བཞིན་གྱིས་མ་གྲུབ་བཞིན་དུ་ང་བཅས་ཀྱིས་གྲུབ་པ་མཐོང་། མི་བདེན་པ་མི་བདེན་བཞིན་དུ་བདེན་པ་འཛིན་ཏེ་གི་སྦེ་ཏེ་དེ་སྦེ་འགྱོཝ་ད་ལུ་དེ་བསླུ་བ་ཨིན་པས། ད་ཨ་ནི་བསླུ་བ་བསླུ་བའི་བག་ལ་ཞ། ཏེ་གཙོ་བོ་འདི་ཏེ་བག་ལ་ཞ་ཟེར་བ་ཅིན་ཏེ་མེད་པ། ཏེ་ད་ཅི་བག་ལ་ཞ་ཟེར་མི་འདི་ཏེ་གོ་བ་ཁག་གཉིས་སྦེ་འདུག་ལགས། ཏེ་ད་ལྟོ་ནཱ་ཏེ་ད་ག་ཅི་ལོ་གྲུབ་དབང་རིན་པོ་ཆེ་གི་འགྲེལ་པ་ནང་འབད་བ་ཅིན་གླུ་ཡི་བག་ལ་ཞ་ཟེར་མི་འདི་གནས་སྐབས་ཅིག་ཏེ་ང་བཅས་ར་ཀུན་གཞི་གི་ངང་དུ་ལུ་ཏེ་དེའི་གི་གནས་ཚུལ་ཧ་མ་གོ་བར་ཏེ་ཕར་འབྱམས་ཏེ་འགྱོ་མི་འདི་བཟུམ་ཅིག་སྦེ་བཤད་ནུག། ཨིན་རུང་ཏེ་ད་ཚིག་ཁོ་རའི་གི་བབ་དང་བསྟུན་པ་ཅིན་བཀག་ནས་འཁོར་བ་གླུ་ཡི་བག་ལ་ཞ་ཟེར་འཁོར་བ་འདི་མེད་པ་བཟོ་ནི། བག་ལ་ཞ་ཟེར་བ་ཅིན་མེད་པ་བཟོ་ནི་ཅིག་ལུ་གོ་དགོ་སྨོ། ད་དེ་མེད་པ་བཟོ་དགོ་པ་ཅིན་ཏེ་ག་དེ་སྦེ་བཟོ་དགོ། དུག་གསུམ་གཡུལ་ངོ་བཅད་ལས་རྒྱལ་བའི་ས་ཟེར་གཙོ་བོ་འདི་ཏེ་ཉོན་མོངས་པ་དུག་གསུམ། ད་ཉོན་མོངས་པ་དུག་གསུམ་པོ་འདི་ཏེ་ད་འདོད་ཆགས་ཞེ་སྡང་གཏི་མུག་གསུམ་དེ་དག་འཇིག་རྟེན་དུག་གསུམ་སྟེ་ཟེར་ཨིན་མས། ཏེ་དེ་གི་ལས་ནི་ད་མི་དགེ་བ་ལ་སོགས་པ་དེ་དག་ཐམས་ཅད་ཆ་མཉམ་ཏེ་ད་དུག་གསུམ་ལས་བརྟེན་ཏེ་བྱུང་དགོ་པས། ཨ་ནི་དམག་གི་ནང་ནས་ཏེ་གཡུལ་ངོ་གཡུལ་ངོ་གི་ནང་ལས་གནམ་མེད་ས་མེད་ཀྱི་ཏེ་ད་བཅོམ་ཁ་ཤོར་ཏེ་ར་ཏེ་དུག་གསུམ་འདི་ཨིན་མས་པ་ཏེ། ད་ཨ་ནི་དུག་གསུམ་གཡུལ་ངོ་དང་བཅས་པ་ཟེར་དམག་ལས་ཏེ་རྒྱལ་བའི་སར་ཟེར་ཡ་རྒྱལ་བ་རྫོགས་པའི་སངས་རྒྱས་ད་གསང་སྔགས་བླ་མེད་ཀྱི་ལུགས་ལས་འབད་བ་ཅིན་ཁྱབ་བདག་རྡོ་རྗེ་འཆང་གི་གོ་འཕང་ཨིན་མས། ད་ཨ་ནི་ལུ་ཏེ་ད་རྒྱལ་བའི་ས་ཚེ་འདིར་ཚེ་གཅིག་ལུས་གཅིག་ལུ་ཕོ་ཉ་ལྟ་བུ་ཟེར་བ་ཅིན་རྒྱལ་པོ་གི་ལྟ་བུ་གི་བཏང་མི་གི་ཕོ་ཉ་འདི་གིས་ཏེ་ད་བང་ཆེན་འདི་གིས་ཡ་རྒྱལཔོ་ཅིག་གིས་བཀའ་གནང་སྟེ་ཏེ་ནཱ་ཐིམ་ཕུག་ལས་ཝའི་ཁྱོད་ད་རིས་ར་ཕར་བུམ་ཐང་ལྷོད་པར་སོང་ཟེར་བ་ཅིན་དང་ཕུ་བོད་དུ་སོང་ཨ་ནི་སྦེ་འགྱོ་དགོ་ཟེར་མས་པ་ཏེ་ཨིན་མས། ཞག་ཡང་མ་ཉལ་བར། ད་ཨ་ནི་བཟུམ་སྦེ་ཏེ་ཕོ་ཉ་ལྟ་བུ་བགྲོད་པའི་རྟེན་ཟེར་ད་ང་བཅས་ར་གསང་སྔགས་བླ་མེད་ཀྱི་ལམ་དང་ལྷག་པར་དུ་ཏེ་ད་གཞོན་ནུ་ཕྱག་རྒྱ་ལུ་བརྟེན་ཏེ་གིས་སྦེ་ཏེ་ཚེ་གཅིག་ལུས་གཅིག་ལུ་སངས་རྒྱས་དགོ་འདྲཝ་ཅིག་འབད་བ་ཅིན་ཏེ་སྨན་བཙུན་ཆེན་མོ་རྡོ་རྗེ་གཡུ་སྒྲོན་མ་ལྟ་བུ་ལུ་བསྟེན་དགོ་གསུངས་མས། ཨ་ནི་འདི་ཚུ་ཏེ་ད་ཁོ་མོ་ལུ་བརྟེན་ཏེ་གིས་སྦེ་གཞན་ན་མ་མཆིས་ཁྱོད་ཉིད་ཁོ་ན་ར་ཟེར་ཁྱོད་ར་རྐྱངམ་ཅིག་ར་ཨིན་གསུངས་མས། ད་རྡོ་རྗེ་གཡུ་སྒྲོན་མ་ལུ་བརྟེན་ནས་ཁོ་གི་ཉམས་ལེན་གྱི་གྲོགས་འབད་དེ་གིས་སྦེ་ཏེ་ད་ཚེ་འདིར་ཕོ་ཉ་ལྟ་བུ་བགྲོད་པའི་གི་རྟེན་ལུ་བརྟེན་ཏེ་ཟུང་འཇུག་རྡོ་རྗེ་འཆང་གི་སྐུ་ཐོབ་མི་ལེ་ཤ་ཡོད་ཟེར་མས་པ། དེ་བཟུམ་སྦེ་ང་བཅས་ར་རྗེ་བཙུན་མི་ལ་རས་པ་བཟུམ་ཅིག་འབད་རུང་ཏེ་ད་ལས་ཀྱི་ཕྱག་རྒྱ་བཀྲ་ཤིས་ཚེ་རིང་མ་དང་བྲག་སྲིན་མོ་ལ་སོགས་པ་ལུ་བརྟེན་ཏེ་གིས་སྦེ་ཏེ་ད་ག་ཅི་ལོ་བདེ་ཆེན་གྱི་ཡེ་ཤེས་ཏེ་རྒྱུད་ལུ་སྐྱེ་ཡི་གི་ལོ་རྒྱུས་དེ་ཚུ་གསང་ཡི་གི་རྣམ་ཐར་ཨིན་མས་སྨོ། དེ་བཟུམ་སྦེ་ང་བཅས་ར་རྡོ་རྗེ་གཡུ་སྒྲོན་མ་ལུ་བརྟེན་ཏེ་འབད་མི་དེ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལོ། གྲུབ་ཐོབ་གཏེར་ཁུང་པ་ལོ། དེ་བཟུམ་སྦེ་སྔོན་གྱི་བཀའ་བརྒྱུད་གོང་མ་ད་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་ས་ཅིག་རུང་ཏེ་ད་མཁན་ཆེན་ཁྲི་རབས་དགུ་པ་ཏེ་རྒྱལ་བ་ཤཱཀྱ་རིན་ཆེན་ཏེ་ད་རྡོ་རྗེ་གཡུ་སྒྲོན་མ་གསང་ཡི་གཟུངས་མ་སྦེ་བསྟེན། མོ་ལུ་བརྟེན་ཏེ་གིས་སྦེ་ཏེ་ད་གཞོན་ནུ་ཕྱག་རྒྱ་ཏེ་ཁོང་ལུ་བརྟེན་ཏེ་གིས་སྦེ་ཚེ་གཅིག་ལུས་གཅིག་ལུ་ཏེ་ཟུང་འཇུག་རྡོ་རྗེ་འཆང་གི་སྐུ་བརྙེས་པའི་གི་ལོ་རྒྱུས་འདི་ཚུ་ཡོད་ལགས། ད་ཨ་ནི་སྦེ་འབད་ནི་འདི་གིས་ད་ཨ་ནི་ལུ་བརྟེན་ཚེ་གཅིག་ལུས་གཅིག་ལུ་སངས་རྒྱས་དགོ་པ་ཅིན་ད་དེ་མ་ཡིན་པར་ང་བཅས་ར་ད་རིགས་ལམ་མཚན་ཉིད་ཐེག་པའི་གི་སྒོ་ལས་འབད་བ་ཅིན་འདི་དེ་དག་ཐམས་ཅད་སྤང་བྱ་ཨིན། བུད་མེད་ཟེར་མི་འདི་ད་ང་བཅས་ར་མི་གཙང་བའི་གི་རང་བཞིན་ཨིན་པ། འཁོར་བའི་གི་རྒྱུ་ཨིན་པ། བུད་མེད་ལུ་བརྟེན་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སངས་རྒྱས་པའི་ཐབས་མེད་པ་སྦེ་ཏེ་ད་ཕར་རིགས་ལམ་མཚན་ཉིད་ཐེག་པའི་གི་སྒོ་ལས་དེ་སྦེ་བཤད་དེ་ཡོད། ད་ནཱ་མྱུར་ལམ་ལྔ་ནང་ལུ་འབད་ས་ཅིག་རུང་ཏེ་བྱ་བ་དང་སྤྱོད་པ་འདི་ཚུ་ནང་ལུ་ཏེ་ད་བུད་མེད་ཀྱི་ལོ་རྒྱུས་གནམ་མེད་ས་མེད་ཅིག་ར་མིན་ནུག། ཨིན་རུང་ལྷག་པར་དུ་ཡང་གསང་སྔགས་བླ་མེད་ཀྱི་ལུགས་ནང་ལུ་ཏེ་ད་ང་བཅས་ར་སྔགས་ཀྱི་དེ་ཚེ་སུ་དུ་ལུ་རང་ལུས་ཐབས་ལྡན་དང་གཞན་ལུས་ཕྱག་རྒྱ་ཟེར་བའི་སྐབས་འདི་ལུ་ལ་ལུ་ཅིག་ཏེ་རང་རང་སོ་སོ་གི་ལས་འཕྲོ་ལས་བརྟེན་ཏེ་རང་ལུས་ཐབས་ལྡན་གྱི་སྒོ་ནས་ཏེ་སྟེང་སྒོ་རྣམ་གྲོལ་གྱི་ལམ་ལུ་གྲོལ་ཏེ་འགྱོ་མི་འདུག། ལ་ལུ་ཅིག་གཞན་ལུས་ཏེ་ལས་ཀྱི་ཕྱག་རྒྱ་ལུ་བརྟེན་ཏེ་གིས་སྦེ་ཏེ་དེ་ལུ་ཏེ་འོག་སྒོ་བདེ་ཆེན་གྱི་ལམ་ལས་གྲོལ་ཏེ་ཏེ་འགྱོ་མི་ཡོདཔ་ད་ལུ་ཏེ་དེ་གཙོ་བོ་མཐར་ཐུག་ལུ་ཏེ་ད་བབས་ས་འདི་གཅིག་ར་ཨིན་མས། ཨིན་རུང་ཏེ་ད་རྣལ་འབྱོར་བླ་མེད་ཀྱི་ལུགས་ལས་འབདཝ་ད་ལུ་ཏེ་གཞན་ལུས་ཕྱག་རྒྱ་ལུ་བརྟེན་པ་ཅིན་ཏེ་ཕྱག་རྒྱ་མ་དེ་ཏེ་བུད་མེད་གང་ལ་གང་བྱུང་མི་བཏུབ་པས། ཏེ་བུད་མེད་ཀྱི་རིགས་འདི་ཚུ་བལྟ་དགོཔ་འདུག་པ་སྨོ། རང་གི་རིགས་དང་འཁྲིལ་ཏེ་གིས་སྦེ་ཏེ་ཡར་ལས་མར་བླ་མ་གིས་སྦེ་ཏེ་རང་ལུ་དེ་ལས་ཏེ་མཁའ་འགྲོ་མ་འདི་ཚུ་ཧེ་མ་ཏེ་ད་རུང་ཡང་གནམ་མེད་ས་མེད་གྲུབ་ཐོབ་ཏེ་ད་སྐྱེས་བུ་དབང་པོ་རབ་འདི་ཚུ་གི་ད་དབང་དུ་ཨིན་མས། ཏེ་ང་བཅས་བཟུམ་མེན་པར་ཞིནམ་ད་ད་ཨ་ནི་འདི་ཚུ་ལུ་ཏེ་མཛེས་མ་འདི་དག་ཕྱག་རྒྱ་ཆེ། མཐའ་ཡས་བདེ་བ་སྦྱིན་པ་མོ་ཟེར། ཁྱེར་ཅིག་ཁྱེར་ཅིག་སེམས་དཔའ་ཆེ། ཁྱེད་ལ་མཆོད་པ་རྟག་ཏུ་གྱིས་ཟེར། ད་ཨ་ནི་སྦེ་ཏེ་ད་རང་གི་རིགས་དང་འཁྲིལ་འཁྲིལ་བའི་གི་ཏེ་བུད་མེད་འདི་ཚུ་ཏེ་རང་ལུ་ངོ་སྤྲོད་དེ་གིས་སྦེ་ད་ཨ་ནི་སྦེ་ཏེ་དེ་ལུ་བརྟེན་ཞིནམ་སྦེ་ཏེ་ད་གཞན་ལུས་ལས་ཀྱི་ཕྱག་རྒྱ་གི་སྒོ་ལས་སྦེ་དེ་ལས་ཏེ་ཐབས་ལམ་འདི་ཚུ་ཉམས་སུ་ལེན། རྩ་རླུང་ཐིག་ལེ་གནད་དུ་བསྣུན་ཏེ་གིས་སྦེ་ཏེ་དགའ་བཞི་གི་སྒྲུབ་པ་མཐར་ཕྱིན། ཏེ་ད་མཁས་དབང་དགེ་འདུན་ཆོས་འཕེལ་གྱིས་གསུངས་དོ་བཟུམ་སྦེ་16་དགའ་བའི་རི་ཡི་རྩེ་མོ་ནས། ཆོས་ཉིད་དོན་གྱི་ནམ་མཁའ་མཐོང་བར་ཤོག་ཟེར། ད་གཙོ་བོ་ཆོས་ཉིད་ཀྱི་གནས་ལུགས་རྟོགས་ཏེ་འགྱོ་མི་ཡོད། ད་ཨ་ནི་འདི་ཚུ་གི་དབང་དུ་བཏང་སྟེ་གིས་འབད་བ་ཅིན་གཞན་ལུས་ཕྱག་རྒྱ་ལུ་བརྟེན་ཏེ་གིས་སྦེ་འཁོར་བ་ལས་གྲོལ། ཚེ་གཅིག་ལུས་གཅིག་ལུ་ཟུང་འཇུག་རྡོ་རྗེ་འཆང་གི་སྐུ་ཐོབ་དགོ་པ་ཅིན་ཏེ་གཡུ་སྒྲོན་མ་ལྟ་བུ་ལུ་མ་བརྟེན་པར་ཏེ་འགྲོ་ཐབས་མེད། དེའི་ནང་ནས་མཆོག་ཏུ་གྱུར་པ་གཡུ་སྒྲོན་མ་ཨིན་ཟེར་ལོ་རྒྱུས་མས་པ་སྨོ་ཤིག་ལགས། ཚེ་འདིར་ཕོ་ཉ་ལྟ་བུར་བགྲོད་པའི་རྟེན། གཞན་ན་མ་མཆིས་ཁྱོད་ཉིད་ཁོ་ན་ར་ཟེར། ད་ཨ་ནེམ་ཅིག་གིས་མཇུག་བསྡུཝ་མས་ལགས། ད་ཨ་ནི་འབདཝ་ད་ལུ་ད་དེ་ནང་ལུ་ཏེ་ལོང་བའི་ལོང་ཁྲིད་ཟེར་མི་འདི་མས་སྨོ། ད་ང་ར་བཟུམ་ཅིག་འབད་བ་ཅིན་ཏེ་ད་དེ་བཟུམ་མའི་གི་ཉམས་ལེན་ག་ནི་མེད་ལགས། ཏེ་ད་དྲོཔ་ཅིག་ར་ལུང་ཐུན་བཏང་བཏངམ་མེད་ཨིན་མས། ཏེ་དེ་ལས་དྲོཔ་ཅིག་ར་ཉམས་ལེན་འབད་འབདཝ་མེད། ཏེ་ད་ཡང་ན་ཏེ་ཐབས་ལམ་ལུ་ཏེ་མྱོང་བ་མེད། ཡང་ན་གྲོལ་ལམ་ལུ་མྱོང་བ་མེད་པའི་གི་མི་ཅིག་གིས་ད་ཨ་ནི་བཟུམ་རྣལ་འབྱོར་བླ་མེད་ཀྱི་རྒྱུད་དང་འབྲེལ་བའི་གི་ཏེ་བཤད་པ་འདི་ཚུ་རྐྱབ་ད་འདི་ཏེ་ང་ར་ཡང་ཚ་མས་ལགས། ཨིན་རུང་ ཏེ་ད་གཙོ་བོ་ད་ང་བཅས་ར་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཟེར་མི་འདི་ཏེ་གནམ་མེད་ས་མེད་དུས་གསུམ་ས་ལེར་གཟིགས་པའི་གི་པཎྜི་ཏ་ཏེ་ད་བོད་གངས་ཅན་གྱི་ལྗོངས་ནང་ལུ་ཏེ་ད་ཁོ་ར་གིས་ཏེ་བཅོམ་སྟོན་པ་བཅོམ་ལྡན་སྙིང་རྗེ་མ་ནང་ལུ་འཆད་ན་ལེགས་བཤད་ཀྱི་སྒོ་འབྱེད་ཅིང་། རྩོད་ན་ཕས་ཀྱི་རྒོལ་བ་མ་ལུས་འཇོམས། རྩོམ་ན་ཐུབ་པའི་དགོངས་པ་ཐོགས་མེད་ཀྱི། ཕྱོགས་ལས་རྣམ་པར་རྒྱལ་བ་དེར་ཕྱག་འཚལ་ཟེར་གསུངས་དོ་བཟུམ་སྦེ་སྨོ་ལགས། ད་ཁོ་བཟུམ་མའི་གི་ད་འཆད་རྩོད་རྩོམ་གསུམ་ལུ་འགྲན་ཟླ་དང་བྲལ་བ། དེ་བཟུམ་སྦེ་ཏེ་ད་རྣམ་པ་ལུ་ཏེ་ཀུན་མཁྱེན་པདྨ་དཀར་པོ་སྦེ་བྱོན་ཏེ་འབད་ས་ཅིག་རུང་ཏེ་ངོ་བོ་ལུ་འཕགས་པ་སྤྱན་རས་གཟིགས་མས། ཁོ་ར་གིས་ར་འཇིག་རྟེན་དབང་པོ་སྤྱན་རས་གཟིགས། དགེ་སློང་ཚུལ་བཟུང་པདྨ་དཀར། གངས་ཅན་འགྲོ་བའི་སྐྱབས་དམ་པ། སྙིང་ནས་གུས་པས་ཕྱག་འཚལ་ལོ་ཟེར་ཁོ་ར་གི་གསུང་ངོ་མ་ནང་ལུ་ཨ་ནི་སྦེ་ཡོད་ལགས། ད་ཨ་ནི་དང་འབྲེལ་ཏེ་གིས་སྦེ་ཏེ་ད་ནངས་པ་གནངས་ཚེ་ང་བཅས་ར་ཟླཝ་བདུན་པའི་གི་ཏེ་ཚེས་15་དེ་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་དགུང་ལོ་67་ནང་ཅིག་སྦེ་དགོངས་པ་རྫོགས་པའི་ཚུལ་ཅིག་ཡོད་སྨོ། ད་ཨ་ནི་སྦེ་ཏེ་དགོངས་པ་རྫོགས་པའི་གི་ད་དུས་ཆེན་ཁྱད་པར་ཅན། ད་ང་བཅས་ཀྱི་འབྲུག་པ་བཀའ་བརྒྱུད་འདི་ད་རེས་ནངས་པ་ཨ་ནེམ་ཅིག་རུབ་ཡོདཔ་ལུ་ཏེ་ག་ཅི་གི་ཐད་ལས་འབད་ས་ཅིག་རུང་མདོ་སྔགས་ག་ཅི་གི་ཐད་ལས་འབད་ས་ཅིག་རུང་ངོམ་ཆོག་ཆོག་སྦེ་ཏེ་ཡོད་མི་འདི་ཀུན་མཁྱེན་པདྨ་དཀར་པོ་སྐུ་ཉག་གཅིག་གི་སྐུ་དང་གྲིབ་མ་ཨིན་མས་ལགས། ད་ཀུན་མཁྱེན་པདྨ་དཀར་པོ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ལྗོངས་འདི་གི་ལྷ་སྐལ་སྦེ་ད་ང་བཅས་ཀྱི་མེ་ཏོག་གང་ལ་ཕོག་པའི་གི་ལྷ་སྐལ་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ། ཏེ་ཁོང་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་ཀུན་མཁྱེན་གྱི་གསུང་འདི་ཚུ་ཏེ་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་དར། ང་བཅས་ཀྱི་རྫོང་ནང་གི་འབུམ་སྡེ་འབད་རུང་རི་ཁྲོད་ཀྱི་ཉམས་ལེན་འབད་ས་ཅིག་རུང་ཐ་ན་སློབ་གྲྭ་ནང་ཕར་བཟོ་ནི་གི་དཔེ་ཆ་ཅིག་ལས་འགོ་བཙུགས་ཏེ་ཏེ་ཀུན་མཁྱེན་གྱི་ཡིག་ཆ་ལུ་བརྟེན་དགོ་པས། ད་ཨ་ནི་འབདཝ་ད་ཀུན་མཁྱེན་གྱི་ཡིག་ཆ་དེ་ང་བཅས་ར་ལྟ་བུ་ན་བུ་ལྷག་སྟེ་སྡོད་པའི་དེ་ལས་ཏེ་གནམ་མེད་ས་མེད་གོ་བ་གོ་མི་ག་ཡང་མེད་ལགས། ཧེ་མ་ང་བཅས་ཨ་ལུ་ཅིག་སྦེ་ཏེ་ཀུན་མཁྱེན་གྱི་གསུང་ཨ་ནི་བླ་མའི་སྐུ་བསྟོད་ཏེ་ད་ག་ཅི་ལོ། སྦྱང་རྟོགས་ཤཱཀ་རིའི་རྩེ་ལ་གུང་འཕགས་པའི། ཕན་བདེའི་པདྨོ་ཀུན་དགའ་བཞད་པའི་གཉེན་ཟེར་ཏེ་ག་ཅི་ལོ་སྙན་ངག་གི་གཟུགས་ཅན་གྱི་རྒྱན། དེ་ལས་ཏེ་ག་ཅི་ལོ་མི་ཕམ་བསྟན་པའི་ཉི་མའི་གི་བསྟོད་པ་ཀུན་མཁྱེན་གྱིས་བརྩམས་གནང་མི་འདི་ཚུ་ཏེ་ང་བཅས་ཀྱི་རྒས་ཤོས་འདི་ཚུ་གིས་ང་བཅས་ལུ་ཨ་ནི་སྟོནམ་ཅིག་མས་ལགས། སྦྱང་རྟོགས་ཤཱཀ་རིའི་རྩེ་ལས་མ་བལྟ་ཚེ། ཕན་བདེ་པདྨའི་ཁྱིམ་ན་མི་འཕུར་ཏེ་ཟེར། ཏེ་ཨ་ནི་བཟུམ་མའི་གི་ཏེ་གོ་བ་ལེན། ཏེ་ཨ་ནི་སྦེ་སྡོད། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཏེ་ད་འབྲུག་པ་བཀའ་བརྒྱུད་ཨིན་ཟེར། དེའི་ནང་ནས་ཀུན་མཁྱེན་པདྨ་དཀར་པོའི་གི་ཡིག་ཆ་ལུ་བརྟེན་མི་ཟེར། ད་ཡིག་ཆ་ཡང་དོན་དག་སྦོམ་ཚུ་ཚུ་ཕར་བཞག། ང་བཅས་ར་ནཱ་ཏེ་ད་ཆོས་སྐྱོང་གི་བསྐང་གསོ་འདྲཝ་བླ་མའི་གི་སྐུ་བསྟོད་འདྲཝ་ཅིག་གི་ཏེ་གོ་བ་ཡང་ཏེ་ང་བཅས་ཀྱིས་ལེན་མ་ཚུགས་པར་ཏེ་བཀའ་བརྒྱུད་ཨིན་ཟེར་ངོམ། འབྲུག་པ་བཀའ་བརྒྱུད་ཨིན་ཟེར་ངོམ་སྡོད་པ་ལུ་ངོམ་རུང་ཆོགཔ་ཅིག་ག་ནི་ཡང་མིན་ནུག་པ་ཏེ། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཏེ་ད་རུང་མཁས་པའི་དབང་པོ་སངས་རྒྱས་རྡོ་རྗེ། བོད་མཁས་པ་མི་ཕམ་དགེ་ལེགས་རྣམ་རྒྱལ། ལྷག་པར་དུ་གྲུབ་དབང་ཀུན་དགའ་མི་འགྱུར་རྡོ་རྗེ་གིས་ཏེ་ད་གནམ་མེད་ས་མེད་ཀྱི་བཀའ་དྲིན་ཅན། ད་ཁོང་གི་གསུང་འདི་ཚུ་ལུ་འགྲེལ་པ་བརྩམས་བཞག། ཏེ་ང་བཅས་ཀྱིས་མཇལཝ་ད་ལུ་ཏེ་དེ་ལས་བརྟེན་པའི་གི་གོ་བ་ཕྲན་བུ་རེ་གོ། དེའི་ནང་དེ་ཉིད་ལས་གཙོ་བོ་ཏེ་དྲིན་ཅན་རྩ་བའི་བླ་མ་བཀའ་དྲིན་ཅན་དགེ་འདུན་རིན་ཆེན་གྱི་ཞབས་ས་ལས་ཏེ་ཀུན་མཁྱེན་གྱི་གསུང་འདི་ཚུ་གི་ཏེ་ལོ་རྒྱུས་འདི་ཚུ་ཁྲིག་ཁྲི་ར་གོ། ཏེ་དེའི་གི་བཤད་པ་དམ་དུམ་རེ་ཐོབ་འབད་མི་འདི་ཚུ་ལས་བརྟེན་ཏེ་གིས་སྦེ་ད་ཨ་ཙི་རེ་ཏེ་ད་རེས་ནཱ་ཕུལ་ཚུགས་མི་འདི་ཏེ་ཨིན། ཏེ་དེ་ནང་ལུ་འཛོལ་འཛོལཝ་དང་ནོར་ནོར་འཁྲུལ་འཁྲུལ་འདི་ལེ་ཤ་འོང་། ང་ར་ཡང་གནམ་མེད་ས་མེད་དོགས་པ་ཡོད། ད་ཨ་ནི་སྦེ་ཡོད་པ་ཅིན་ཏེ་ཀུན་ལུ་བཟོད་པ་བཞེས་གནང་ཟེར། ད་སྐབས་སུ་བབ་པ་ཏེ་རེ་ཞིག་གཡུ་འབྲུག་མའི་བསྐང་གསོ་འདི་ང་ར་གིས་ག་ཤེས་གོ་ཤེས་ཀྱི་ཏེ་འགྲེལ་བཤད་ཅིག་དེ་སྦེ་རྐྱབ་ཕུལ་ས་ཡི་ཟེར་ཞུ་ནི་ལགས། བཀའ་དྲིན་ཆེ།